ས་གནས་ཐེམ་ཐད་ཀ་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་གནས་ཚུལ་ལྷག་མི་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་རྒྱང་མཐོང་གི་ལས་རིམ་ཕུལཝ་དང་གཅིག་ཁར་ལུ་དང་པ་ར་ད་ལྟོ་གི་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཀུན་གསལ་ཕོ་བྲང་ལུ་སྦེ་མི་མང་ལུ་ཚེ་དང་ཟུང་འབྲེལ་གྱི་དབང་གནང་ཡི། ཏེ་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འོང་ཡོདཔ་ད་མི་ཚུ་དྲོ་པ་ཆུ་ཚོད་3་དེ་ཅིག་ལས་འཛོམས་ནི་འགོ་བཙུགས་ནུག། ད་རུང་མི་མང་ལུ་ནང་རྟེན་རྩ་ཅན་ཚུ་མཇལ་ཁ་གནང་ཡོདཔ་ད་ནང་རྟེན་ཚུ་ཡང་ཐའི་ལེནཌ་གྱི་མི་དབང་རྒྱལཔོ་མཆོག་གིས་མི་དབང་མངའ་བདག་རིན་པོ་ཆེ་ལུ་ཕུལ་གནང་མི་སྟོན་པ་གི་རིང་བསྲེལ་ཚུ་ཨིན་མས། དེ་དང་གཅིག་ཁར་གཞུང་གྲྭ་ཚང་གི་ནང་རྟེན་བཞི་ཡང་མཇལ་ཁ་གནང་ཡི། ནང་རྟེན་ཚུ་ཡང་གཟའ་མིག་དམར་ཚུན་ཚོད་དྲོ་པ་གི་ཆུ་ཚོད་8་ལས་ཕྱི་རུ་གི་ཆུ་ཚོད་4་ཚུན་ཚོད་མི་མང་ལུ་མཇལ་ཁ་གནང་ནི་ཨིན་མས། ཨིན་རུང་ནང་རྟེན་མཇལ་བར་འོང་མི་ཚུ་སྐྱེལ་འདྲེན་འབད་ནི་གི་དོན་ལུ་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་མི་འོང་ནི་ཨིནམ་ད་སྒེར་གྱི་སྣུམ་འཁོར་ཚུ་འོང་ཆོག་ནི་ཨིན་མས། བཀྲ་ཤིས་སྒང་ཀླུ་མང་རྒེད་འོག་རི་སེར་པོ་གཙང་པོ་སྤྱི་འོག་གི་མི་སེར་ཚུའི་མི་སྡེ་ལྷ་ཁང་འདི་ཉམས་ཆག་ཤོར་ཡོདཔ་ཨིན་མས། ཐོག་གཉིས་འབད་མི་ལྷ་ཁང་འདི་སྤྱི་ལོ་2008་ལུ་ས་ཡོམ་གྱིས་གནོད་སྐྱོན་རྐྱབ་སྟེ་ཡོདཔ་ལས་ཉམས་གསོ་ཞུ་དགོཔ་སྦེ་ཡོདཔ་ཨིན་མས། ཨ་ནི་འདི་ཝམ་རོང་དྲུང་ཁག་ནང་རི་སེར་པོ་གཙང་པོ་སྤྱི་འོག་གི་མི་སེར་ཚུའི་དོན་ལུ་མི་སྡེའི་ལྷ་ཁང་གཅིག་ལས་བརྒལ་མེད་མི་སངས་མ་རི་ལྷ་ཁང་ཨིན། ཏེ་ལྷ་ཁང་གི་གྱང་ཚུ་གུ་སེར་ཁུ་ཐོན་ཡོདཔ་མ་ཚད་ཨེན་ཏ་ལ་ལུ་ཅིག་རུལ་ཏེ་ལྷ་ཁང་གི་ཆ་ཤས་ཚུ་གཡོགས་ཏེ་ཡོདཔ་ཨིན་མས། སྤྱི་ལོ་2008་ལུ་ས་ཡོམ་རྐྱབ་མི་དེ་གིས་ལྷ་ཁང་གུ་གནོད་སྐྱོན་རྐྱབ་ཡོདཔ་ད་དེ་གི་ཤུལ་ལས་ས་ཡོམ་གྱི་བྱེམ་ཚུ་ལུ་བརྟེན་ཏེ་ཧེ་མ་ལས་གནོད་སྐྱོན་རྐྱབ་ཡོད་མི་ཚུ་ཧེང་སྐལ་ར་མེདཔ་བཏང་ཡོདཔ་ཨིན་མས། ལོག་སྟེ་མི་སེར་འབའ་ཞིག་གནས་སྤོ་ཏིག་ཏང་ཐུར། མི་ཚུ་ལྷ་ཁང་མཇལ་བར་འོངམ་ད་འདྲོག་གཡང་ཟ་སྟེ་ནང་ན་འཛུལ་དགོ་པས། ང་ར་དཀོན་གཉེར་ཨིན་རུང་དྲོ་པ་ཨ་རྟག་ར་མཆོདཔ་ཕུལ་སྨོན་ལམ་བཏབ་པར་འཛུལཝ་ད་ཚ་གྱང་ལངམ་མས། ཏེ་རླུང་མ་ཤུགས་སྦེ་འཕུ་ཆརཔ་ཤུགས་སྦེ་རྐྱབ་པའི་སྐབས་ལྷ་ཁང་ནང་ན་ང་ར་རྐྱངམ་གཅིག་འཛུལ་མི་ཧུམ་མས། ནུ་ཕེ་བུ་རེ་བུ་མ་ལ་ན་ལ། ལ་ནི་ཐུར་ཀ་ཚེས་10། ཟླ་རིམ་བཞིན་དུ་ཚེས་10་ཐམ་དང་25་ལུ་ལྷ་ཁང་ནང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཨིན། ཏེ་ང་བཅས་ཀྱི་ལྷ་ཁང་འདི་གྱང་ཚུ་གུ་སེར་ཁུ་ཐོན་ཡོདཔ་ལས་ཆརཔ་ཤུགས་སྦེ་རྐྱབ་ད་ནང་ན་མི་དང་སྦྲགས་ཏེ་གྱལ་མི་འགྱོ་ག་མནོ་ཚ་གྱང་ལངམ་ལང་ས་ཡོད། མ་པ་ཏེ་ཏེ་སོང་པ་ནང་ཁ་འཛོམས་ནི་ཆོ་ལ། ཚ་གི་ཕྱི་ལུ་བང་མི་ཁྱི་བ་ཆོ་ཨོམ་བྲ་ཏེ་ཆོ་ནི་ཆོ་ཨ་ཝང་ཅ་འོན་འདི་ནི་བུ་དང་པ་ཐུར་སི། ནང་ལུ་མི་སྡེ་ལྷ་ཁང་གཞན་མེདཔ་ལས་ང་བཅས་གནམ་མེད་ས་མེད་ཚ་གྱང་ལངས་ཏེ་ཡོད། མི་སྡེ་ནང་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ས་ལྷ་ཁང་འདི་ར་ཨིན། ཏེ་ལས་རིམ་ཚུའི་སྐབས་མི་ཚུ་ནང་ན་མ་བཏང་པར་ཚིག་བཟོ་སྟེ་དག་པ་རེ་སྦེ་བཏང་དོ། མི་སྡེའི་འགོ་ཁྲིདཔ་ཚུ་གིས་གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ནང་ཞུ་བ་ཕུལ་ནུག། རྫོང་ཁག་ལས་འདི་ང་བཅས་ནང་ཉམས་བཅོས་ཞུ་མི་གི་ཏེ་པར་ཆས་དང་ཚུ་དེ་ལས་རྩིས་ཁྲ་ག་དེམ་ཅིག་འགྱོ་ནི་མས་ག་ཨ་ནི་ག་ར་ང་བཅས་ཡར་ལས་དྲག་ཤོས་རྫོང་བདག་གིས་སྦེ་གསུངས་སྦེ་དེ་ལས་ང་བཅས་ཡར་ཕུལ་ཡི་ཟེར་ཞུ་ནི་ལགས། ཏེ་ཨིནམ་ད་ལུ་དང་ཤེས་ཀྱི་རྫོང་ཁག་གི་འགྲེལ་བཤད་ནང་ལུ་འདི་ཏེ་བཏུབ་པས། ཧེ་མ་ར་ང་བཅས་ཀྱི་ས་བཀྲ་དང་ཏེ་པར་ཆས་ཏེ་ག་དེ་སྦེ་འགྱོ་ཡི་ག་དེ་ལས་རྩིས་ཁྲ་འདི་བི་ཨོ་ཀིའུ་ཟེར་མས་པ་ལགས། ཨ་ནི་རྩིས་ཁྲ་ག་དེམ་ཅིག་ཐོན་མི་ན་ཨ་ནི་ཚུ་ད་ལྟོ་འདི་ཐག་བཅད་ག་མ་བཅད་ག་འདི་ད་ལྟོ་ང་བཅས་ཀྱིས་ཡར་ཡི་གུ་འདི་ཡར་ཕུལ་བཞག་ཡི་ཟེར་ཞུ་ནི་ལགས། སངས་མ་རི་ལྷ་ཁང་འདི་ཧེ་མ་སྤྱི་ལོ་1974་ལུ་སྒེར་གྱི་མི་ངོམ་དག་པ་ཅིག་གིས་བཞེངས་ཡོདཔ་ད་ཤུལ་ལས་སྤྱི་ལོ་2000་ལོ་གྲངས་ལུ་ལོག་བཞེངས་ཡོདཔ་ཨིན་མས། ཏེ་རི་སེར་པོ་གཙང་པོ་སྤྱི་འོག་གི་ཁྱིམ་གུང་པ་180་དེ་ཅིག་གིས་ཟླ་རིམ་གྱི་ཆོས་ཕྱོགས་ལས་རིམ་དང་ལོ་ལྟར་གྱི་ཚེས་10་ཚུ་ལྷ་ཁང་དེ་ནང་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། སིང་ག་པོར་ལུ་སྦེ་སྤྱི་ཟླ་དྲུག་པའི་གི་ནང་ལུ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025་ལོའི་ཨེ་ཤི་ཡ་ཀབ་ཟེར་མི་ཕྱི་རྒྱལ་གྱི་མདའ་གཞུ་གི་མདའ་རྩེད་འགྲན་བསྡུར་གོ་རིམ་གཉིས་པའི་གི་ནང་ལུ་འབྲུག་ལས་མདའ་རྩེདཔ་བཞི་གིས་གྲལ་ཁར་གཏོགས་ནི་ཨིན་མས། མདའ་རྩེདཔ་ཚུ་ཡང་ཏེ་རྒྱལ་ས་ལུ་སྦེ་ཉིནམ་གཉིས་ཀྱི་རིང་དོ་འགྲན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་སྦེ་གདམ་ཁ་རྐྱབ་ནུག། མདའ་རྩེདཔ་གདམ་ཁའི་ལས་རིམ་འདི་ཁ་ཙ་མཇུག་བསྡུ་ཡོདཔ་ད་དེ་ནང་མདའ་རྩེདཔ་ཨམ་སྲུ་གཉིས་དང་ཕོ་སྐྱེས་དགུ་གིས་དོ་འགྲན་འབད་ནུག། ལས་རིམ་འདི་ནང་སྤ་རོ་ལས་སྐྱེས་ལོ་38་ལང་མི་རྟ་མགྲིན་རྡོ་རྗེ་གིས་སྐུགས་མཐོ་ཤོས་ཐོབ་ནུག། ཏེ་རྟ་མགྲིན་གྱིས་ཧེ་མ་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཡོདཔ་ད་ཁོ་གིས་བལ་པོ་ལུ་སྦེ་འགོ་འདྲེན་འཐབ་མི་སའུཐ་ཨེ་ཤི་ཡན་རྩེད་རིགས་ལས་རིམ་ནང་སྔོ་ལྗང་དང་སྡེ་ཚན་གྱི་དབྱེ་ཁག་གཉིས་ནང་དངུལ་གྱི་རྟགས་མ་ཐོབ་ཡོདཔ་སྦེ་བཤད་ཅི། ཧེ་མ་ཡང་རྐྱབ་མ་ཐོབ་ཅི་ལགས། ཏེ་ད་རེས་ཀྱི་ནང་འབད་བ་ཅིན་ཏེ་ང་བཅས་ཀོ་ཆི་པྲོ་ཕེ་ཤ་ནཱལ་མར་ཨིན་ཌི་ཡ་ལས་རོགས་ནཱ་ལྷོད་དེ་ཡོད། སོ་ང་བཅས་ཁ་ཐུག་ལས་འབད་རུང་ཧེ་མ་བ་དྲག་སྦེ་འབད་སོང་ཟེར་མནོ་སྟེ་ཡོད། རྟ་མགྲིན་དང་གཅིག་ཁར་གོ་སྐབས་ཐོབ་མི་མདའ་རྩེདཔ་ཅིག་བསམ་གྲུབ་ལྗོངས་མཁར་ལས་སྐྱེས་ལོ་37་ལང་མི་མཁས་གྲུབ་ཨིན་མས། ཏེ་ཁོ་གིས་ཡང་ཧེ་མ་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་དེ་སྡེ་ཚན་གྱི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ཡོདཔ་སྦེ་བཤད་ཅི། ད་རིས་བཙག་འཐུ་གྲུབ་སྦེ་ཏེ་ད་སེམས་དགའ་ནི་བ་ཧབ་སྦེ་ཏེ་ད་རུང་ད་ཚ་གྱང་ཅིག་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ནཱ་ལས་བཙག་འཐུ་གྲུབ་མི་འདི་ཏེ་ད་རུང་རྒྱལ་སྤྱི་གི་ཏེ་ད་རྩེད་འགྲན་པ་འདི་ཚུ་མཉམ་རྩེད་འགྲན་འབད་ནི་གི་དུང་ཁ་ཨིན་མས་ལགས། སོ་ཨ་ནི་འབདཝ་ད་ལུ་ད་ད་ལས་ཕར་ད་འདི་ཏེ་ད་སྦྱོང་བརྡར་ཨ་ཙི་ཅིག་ཐེབས་སྦེ་ར་ཏེ་རྩ་འགེངས་སྦེ་འབད་ཞིན་ན་རྒྱལ་ཁབ་ལུ་ཏེ་ད་ང་བཅས་ཀྱིས་རྟགས་མ་ཅིག་ད་བང་ཚུགས་ནི་གི་ཏེ་ད་རྩ་འགེངས་ནི་ཟེར་ཞུ་ནི་ཨིན་ལགས། དེ་ལས་མདའ་རྩེདཔ་ཅིག་མོང་སྒར་ལས་སྐྱེས་ལོ་37ལང་མི་སྐལ་བཟང་ནོར་བུ་ཨིནམ་ད་ཁོ་གིས་ད་རིས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་འདི་འགོ་དང་པ་འོང་ནི་ཨིན་མས། ཏེ་ཁོ་གིས་ཕྱི་རྒྱལ་གྱི་མདའ་གཞུ་གུ་མདའ་རྐྱབ་ནི་འདི་སྤྱི་ལོ་2022ལས་འགོ་བཙུགས་ཡོདཔ་ད་ན་ཧིང་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ད་ཕྱི་རྒྱལ་གྱི་མདའ་གཞུ་གི་ཐོག་ལས་འགོ་བཙུགས་ཏེ་དགའ་མི་མ་འགྱོ་ཟེར་ཞུ་ནི་ཨིན་ལགས། སྔོན་མ་ལས་གོ་སྐབས་མ་ཐོབ་ནི་དེ་གིས་ཏེ་སེམས་ཤུགས་སྦོམ་སྦེ་ར་བསྐྱེད་དེ་གིས་སྦེ་ཏེ་ད་རིས་བཙག་འཐུ་གྲུབ་ད་ལུ་གནམ་མེད་ས་མེད་སེམས་དཔའ་ཉམས་སྐྱེ་དགོཔ་བྱུང་ཡི་ཟེར་ཞུ་ནི་ཨིན་ལགས། ད་ལས་ཕར་ར་འབད་རུང་གནམ་མེད་ས་མེད་རྩ་འགེངས་ཏེ་སྟོབས་སྒྲིག་སྟེ་གིས་སྦེ་ར་འབད་ནི་གི་སེམས་ཤུགས་དང་ཏེ་སྟོབས་ཤུགས་བསྐྱེད་དེ་གིས་སྦེ་ར་འབད་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན། དེ་བཟུམ་སྦེ་མདའ་རྩེདཔ་ཅིག་ཧཱ་ལས་སྐྱེས་ལོ་34ལང་མི་ཚེ་དབང་རྡོ་རྗེ་ཨིནམ་ད་ཁོ་གིས་ཧེ་མ་སྤྱི་ལོ་2016གི་ལྷོ་ཨེ་ཤ་རྩེད་རིགས་ལས་རིམ་ནང་ལས་དངུལ་དང་ཟངས་ཀྱི་རྟགས་མ་རེ་རེ་ཐོབ་ནུག། ད་བཅའ་མར་གཏོགས་པའི་སྒང་ལུ་ཏེ་ཡར་ཚུད་ལགས། མི་བཞི་གི་ནང་ལུ། ཏེ་མི་བཞི་གི་ནང་ལུ་ཚུད་སྦེ་ད་ནཱ་ལས་ཕར་གྱི་མར་ཨེ་ཤ་ཀབ་དང་ད་ནཱ་ལས་ཕར་ཏེ་ཟླཝ་གཉིས་ཀྱི་རྒྱབ་ལས་ཨིན་པས་ལགས། ཨ་ནཱ་ལུ་ཏེ་གནམ་མེད་ས་མེད་རྩ་འགེངས་ཏེ་ད་ཧེ་མ་བ་དྲག་སྦེ་འབད་ཚུགས་པའི་གི་རེ་བ་གནམ་མེད་ས་མེད་ཡོད་ལགས། ཁོང་མདའ་རྩེདཔ་བཞི་ཆ་ར་གིས་རྒྱ་གར་ལུ་དམིགས་བསལ་གྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནི་ཨིན་མས། ཁོང་བཞི་དང་གཅིག་ཁར་འགྲན་བསྡུར་འདི་ནང་དོ་འགྲན་འབད་ཡོད་མི་མདའ་རྩེདཔ་ཨམ་སྲུ་གཉིས་དང་ཕོ་སྐྱེས་གཅིག་ཡང་འགྱོ་ནི་ཨིན་མས། ཏེ་མདའ་རྩེདཔ་ཨམ་སྲུ་ཚུ་གིས་དོ་འགྲན་ལེགས་ཤོམ་སྦེ་འབད་ཚུགས་པ་ཅིན་ཨམ་སྲུ་གཅིག་གིས་ཨེ་ཤ་ཡ་ཀབ་ཀྱི་འགྲན་བསྡུར་ནང་གོ་སྐབས་སྦོམ་ཡོདཔ་སྦེ་བཤད་ཅི། ཊོར་ན་མེནཊ་ཀྱི་ཅོག་ར་འཐདཔ་སྦེ་ར་ང་བཅས་ཊེ་ནིང་འདི་ཨ་ནི་སྦེ་ར་རྐྱབ་ནི་ལགས། དྲོ་པ་ཟེར་རུང་བ་ཛ་9ལས་12ཚུན་ཚོད་ལགས། དེ་ལས་2ལས་4ཚུན་ཚོད་ཊེ་ནིང་འདི་དེ་ལས་ཁོང་གཉིས་ཆ་ར་འགྱོ་དོ་བ་ལགས། ཏེ་ག་ཅི་སྦེ་ལེགས་ཤོམ་སྦེ་རྐྱབ་མཐོང་འབད་བ་ཅིན་ཁོང་གཉིས་ཡང་ཕར་ཨེ་ཤ་ཡ་ཀབ་ནང་བཅའ་མར་གཏོགས་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ཁོང་གིས་ད་ང་བཅས་ཕྱི་རྒྱལ་ཁབ་ཨ་ནི་ཊེ་ནིང་ཅིག་འཁྱིད་དེ་བ་ལགས། ཏེ་ཨ་ནཱ་འཁྱིད་སྦེ་ཏེ་ཨ་ནཱ་ལས་སི་ཀོར་ལེགས་ཤོམ་ཐོབ་པ་ཅིན་ཏེ་ང་བཅས་གཉིས་ནང་ལས་གཅིག་འདི་ཕར་སིང་ག་པུར་ད་ལྟོ་ཨེ་ཤི་ཡན་ཀབ་ཅིག་འདུག་པ་ལགས། ནངས་པ་གནངས་ཚེ་ཨ་ནཱ་འཁྱིད་ནི་གི་མས་པ་ལགས། ར་ང་བཅས་གཉིས་ཆ་ར་རྩ་འགེངས་སྦེ་ཐོབ་ནི་གི་ཨ་ནི་རྩ་འགེངས་ཏེ་སྦྱང་བ་འདི་ཚུ་འབད་ནི་ཟེར་ཞུ་ནི་ཨིན་ལགས། འགྲན་བསྡུར་ལས་རིམ་འདི་ནང་འབྲུག་པའི་རྩེད་འགྲན་པ་ཚུ་གིས་དོ་འགྲན་ལེགས་ཤོམ་སྦེ་འབད་ཚུགས་པ་ཅིན་ཤུལ་ལས་རྒྱལ་ཡོངས་ཀྱི་སྡེ་ཚན་ལུ་ཨེ་ཤི་ཡན་རྩེད་རིགས་དང་ཝརལཌ་ཅེམ་པི་ཡན་ཤིབ་ཀྱི་འགྲན་བསྡུར་ཚུ་ནང་གོ་སྐབས་ཐོབ་ནིའི་ལམ་བཟང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་གར་སི་ཀིམ་ལུ་ད་རེས་ཀྱི་བདུན་ཕྲག་ནང་ལུ་འགོ་འདྲེན་འཐབ་ཡོད་མི་ཕྱི་རྒྱལ་གྱི་མདའ་གཞུ་གི་ཏེ་མདའ་རྩེད་འགྲན་བསྡུར་ཅིག་ནང་ལུ་འབྲུག་པའི་གི་ཨམ་སྲུ་ཙང་ཙ་འབད་མི་སྡེ་ཚན་ཅིག་གིས་གྲལ་ཁར་གཏོགས་ནུག། རྒྱ་གར་ལུ་Chief Minister Open Compound Archery Gold Cup ཟེར་མི་མདའ་རྩེད་འགྲན་བསྡུར་ཐེངས་23པ་དང་འབྲེལ་འབྲུག་པའི་གི་ཨམ་སྲུ་སྡེ་ཚན་འདི་གི་འགྲེམས་སྟོན་གྱི་རྩེད་འགྲན་ནང་ལུ་སི་ཀིམ་གྱི་ཕོ་སྐྱེས་ཀྱི་སྡེ་ཚན་ཅིག་ལས་སྐུགས་23དང་18སྦེ་རྒྱལ་ནུག། མདའ་རྩེདཔ་བརྒྱད་ཡོད་མི་སྡེ་ཚན་འདི་གིས་ཧེ་མ་ལས་ར་འབྲུག་ལུ་ཕོ་སྐྱེས་ཀྱི་སྡེ་ཚན་ཚུ་དང་དོ་འགྲན་འབད་ཡོདཔ་ད་ད་རེས་ཀྱི་འགྲན་བསྡུར་ནང་ལས་དངུལ་རྐྱང་གི་ཏེ་གསོལ་རས་དངུལ་ཀྲམ་50000ཡང་ཐོབ་ནུག། ད་ད་རེས་འབྲུག་ལས་ཨམ་སྲུའི་སྡེ་ཚན་ཅིག་གིས་རྒྱལ་ཁབ་ཕྱི་ཁ་ལུ་མདའ་རྩེད་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འདི་འགོ་དང་པ་ཨིན་མས། མདའ་རྩེདཔ་ཨམ་སྲུ་ཚུ་གིས་སླབ་མི་ནང་ལུ་འགྲན་བསྡུར་འདི་ལས་བརྟེན་ཏེ་སྦེ་ཁོང་ཆ་ཁྱབ་ལུ་ཉམས་མྱོང་ཐོབ་པ་གིས་མ་ཚད་ཨམ་སྲུ་ཚུ་ལུ་ཁོང་ར་དག་སྣང་ཡོད་པའི་གི་རྩེད་རིགས་ཚུ་ནང་ལུ་བཅའ་མར་གཏོགས་ཚུགས་པའི་གི་བློ་སྟོབས་བྱིན་ནི་གི་གོ་སྐབས་ཅིག་ཡང་ཨིན་མས་ཟེར་བཤད་ཅི། ང་བཅས་གནམ་མེད་ས་མེད་དཔའ་ཉམས་སྐྱེས་ཏེ་འོང་ཡི་ཟེར་ཞུ་ནི་ཨིན་ལགས། དེ་མ་ཚད་མ་འོངས་པ་ལུ་ཏེ་ཨམ་སྲུ་ག་ཨིན་རུང་གུ་ཨིན་རུང་ཏེ་ང་བཅས་ཨམ་སྲུ་ཚུ་གིས་འབད་མ་ཚུགསཔ་ག་ནི་མེད། དེ་མ་ཚད་ཏེ་མ་འོངས་པ་ལུ་ལས་ང་བཅས་ཨམ་སྲུ་འབྲུག་རྒྱལ་ཁབ་ཀྱི་ཨམ་སྲུ་ཚུ་གི་དོན་ལས་ལམ་བཟང་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་གོ་སྐབས་མ་བཏུབ་བཏུབ་སྦེ་ཏེ་མ་ཁྱིམ་ཚང་རྒྱལ་ཁབ་ལས་ཨ་ནི་སྦེ་གནངམ་ད་ལུ་ཏེ་ང་བཅས་ཀྱིས་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་འདི་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་དང་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་འདི་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟང་པོའི་གི་ཁར་དུས་གཟའ་ཕོགཔ་ལས་བརྟེན་ཏེ་གིས་སྦེ་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་གོ་གནས་གསརཔ་བཀོད་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཞན་དག་ཕྱག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་ ཚེས་གཅིག་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་མནའམ་གཏོང་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་བཟང་པས། ཨིན་རུང་གཞན་ལྷ་གསོལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་། བཀའ་དྲིན་ཆེ་ལགས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་སྐྱོང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་མི་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། འདི་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་ཞལ་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་པ་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ཞབས་དྲུང་སྐུ་ཆས་བཟུང་སྲོལ་ཡོད་མི་དེ་དུས་ཅི་ཡང་རང་ཟླ་གསུམ་པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་ཐིམ་ཕུག་བེ་བི་ན་སྒྲོལ་མའི་ལྷ་ཁང་ནང་ལུ་སྦེ་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཞབས་དྲུང་སྐུ་ཆས་བཟུང་ནི་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་སྦྱིན་བདག་ཡོངས་ཀྱིས་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17837738དང་17999959ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་བརྒྱད་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་དྲུག་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་དེད་གཡོགཔ་གཅིག་དང་འཕྲུལ་རིགཔ་གཉིས་དེ་ལས་ཁག་འབག་གི་ཐོག་ESP གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt/ གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་སྡེ་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་འབྱུང་འོང་ཟེར་ཨིན་མས། དེ་ཡང་ཚོང་སྡེ་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་29དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་12དང་སྐར་མ་30ཚུན་ཝང་ཅ་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། འབྲུག་རྒྱང་བསྒྲགས་ཀྱི་ལས་རིམ་བཟོ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་བཟུམ་ཅིག་འབད་བ་ཅིན་རྒྱལ་ཁབ་གཉིས་ཀྱི་བར་ན་ལུ་སོ་ནམ་དང་འབྲེལ་བའི་གི་ཏེ་འདི་ནང་ལུ་དྲི་བ་དྲིས་ལན་དང་མངོན་གསལ་གློག་བརྙན་བཟོ་ཡོད་མི་གི་ལས་རིམ་འདི་ཏེ་ནཱ་ལུ་མར་གཟིགས་ཚུགས་ཟེར་ཞུ་ནི། ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་སོ་ནམ་གྱི་ཏེ་ད་རང་མགོ་རང་འདྲོངས་ཐོན་སྐྱེད་ག་ཅི་གི་ཐད་ཁར་ལས་འབད་དེ་འབད་ཞུ་རིག་པ་འཕྲུལ་རིག་འདི་ཚུ་རྒྱབ་སྐྱོར་མཐུན་རྐྱེན་ཕུན་སུམ་ཚོགས་སྦེ་མཉམ་འབྲེལ་མཛད་པ་ལས་བརྟེན་ཏེ་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཀྱི་ལས་རིམ་ནང་ལུ་ཏེ་ང་གིས་རྒྱས་ཤིང་རྒྱསཔ་སྦེ་ཞུ་དགོཔ་ག་ཡང་མེད། ལས་རིམ་ནང་ལུ་ཏེ་རབ་དང་རིམ་པ་སྦེ་ཏེ་འདི་ནང་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་མཐུན་འབྲེལ་འདི་ཚུ་ག་དེ་སྦེ་ར་འབད་དེ་ཡོད་ག། ཏེ་འདི་གཙོ་བོ་བཟུང་སྟེ་གིས་སྦེ་ཏེ་ནཱ་ལས་མར་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི། ལས་རིམ་འདི་ལེགས་ཤོམ་སྦེ་ར་གཟིགས་གནང་ཟེར་ཞུ་ནི། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་ཀྱི་ལས་རིམ་འདི་འབད་བ་ཅིན་གཙོ་བོ་ར་ཐའི་ལེནཌ་རྒྱལ་ཁབ་ཀྱི་ཏེ་རྒྱལ་སྲིད་ནི་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་འགོ་ཐོག་དང་པ་ཏེ་ཞབས་ཀྱིས་བཅགས་གནང་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་དམ་ཟབ་ཡོད་པའི་གུ་ཏེ་ད་རིས་འབད་བ་ཅིན་དམིགས་བསལ་གྱིས་སོ་ནམ་དང་འབྲེལ་བའི་གི་མཐུན་ལམ་ཚུ་ག་ཅི་ར་ཡོདཔ་ཨིན་ན་གི་སྐོར་ལས་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་བཟོ་ཕུལ་དོ་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ལས་རིམ་བཟོ་མི་པདྨ་མཁའ་འགྲོ་ང་ར་དང་གཅིག་ཁར་ལུ་ཏེ་སྐུ་མགྲོན་སྦེ་ག་བྱོན་ཏེ་ཡོད་ཟེར་བ་ཅིན་སོ་ནམ་དང་ཚོང་འབྲེལ་མཉམ་ལས་སྡེ་ཚན་ལས་འབད་བ་ཅིན་མདོ་ཆེན་བཀྲ་ཤིས་རྡོ་རྗེ་དང་དེ་བཟུམ་མའི་གི་ཧ་གི་རྒྱལ་ཡོངས་ཉ་གི་ཞིབ་འཚོལ་དང་གོང་འཕེལ་ལྟེ་བ་ལས་འབད་བ་ཅིན་ཏེ་ལས་རིམ་མདོ་ཆེན་སེང་གེ་ཚེ་རིང་། དེ་བཟུམ་སྦེ་ཏེ་རྒྱལ་འཛིན་ལས་འགུལ་སྤྱི་ཚོགས་ལས་འབད་བ་ཅིན་ཏེ་ལས་རིམ་འཛིན་སྐྱོང་པ་ཏེ་ཚེ་རིང་ནཱ་ལུ་བྱོན་ཏེ་ཡོད་ཟེར་ཞུ་ནི་ལགས། ད་རིས་ཞུ་བཞིན་དུ་ཏེ་ནཱ་ལུ་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དང་པ་ར་ནཱ་མདོ་ཆེན་ལུ་དྲི་བ་ཅིག་ཞུ་བ་ཅིན་ལགས། ཏེ་ད་ལྟོ་ཐའི་ལེནཌ་དང་ང་བཅས་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཐུན་ལམ་ལོ་ངོ་36གི་རིང་ལུ་ཏེ་སྤྱི་ལོ་1989ལས་འགོ་བཙུགས་ཏེ་གིས་སྦེ་ཏེ་མཐུན་ལམ་ལེགས་ཤོམ་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་སོ་ནམ་དང་འབྲེལ་བའི་གི་ཐའི་ལེནཌ་རྒྱལ་ཁབ་ཀྱིས་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་སོ་ནམ་དང་འབྲེལ་བའི་གི་རྒྱབ་སྐྱོར་ཚུ་ག་ཅི་ར་གནང་སྟེ་ཡོད་ལགས། ཨ་ནི་ཅིག་ལགས། ལགས་བཀའ་དྲིན་ཆེ་ལགས། ད་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གི་དྲི་བ་ལུ་ལན་ཐད་ཀར་དུ་ཞུ་བ་ཅིན་ད་ང་བཅས་ཐའི་ལེནཌ་རྒྱལ་ཁབ་དང་ང་བཅས་ཀྱི་བར་ན་ལུ་ད་ལྟོ་ཚུན་ཚོད་མཉམ་འབྲེལ་གྱི་ཐོག་ལས་ཕྱག་ལཱ་འདི་ཚུ་ལེ་ཤ་གནང་སྟེ་ར་འདུག་ཟེར་ཞུ་ནི་སྦེ་ལགས། ཏེ་ད་འདི་ནང་ལས་ང་བཅས་སོ་ནམ་དང་སྒོ་ནོར་ལས་ཁུངས་ལུ་འབད་བ་ཅིན་ཏེ་ད་ང་བཅས་ར་ཤེས་རིག་དང་འདི་ཚུ་ཡར་རྒྱས་གཏང་ནི་གི་དོན་ལས་ཁོང་གིས་རྒྱབ་སྐྱོར་འདི་ཚུ་ལེ་ཤ་འབད་དེ་གི་ཡོད་ཟེར་ཞུ་ནི་སྦེ་ལགས། ད་འདི་ཚུ་ང་བཅས་ར་གི་སོ་ནམ་ལས་ཁུངས་ནང་ལུ་ང་བཅས་ར་སོ་ནམ་དང་འབྲེལ་བའི་གི་ཐོན་ཁུངས་ཡར་ཞུ་གཏང་ནི། དེ་བཟུམ་སྦེ་ར་ཏེ་ད་ང་བཅས་ར་མ་སྒོ་ནོར་གྱི་ནང་ལུ་ཡང་འདུག། དེ་ལས་ང་བཅས་ར་པོསཊ་ཧར་བེསཊ་ཟེར་ཞུཝ་མས། ད་ང་བཅས་ར་ཐོན་ཤུགས་ཐོན་ཚར་ཞིནམ་ལས་ད་འདི་ཚུ་སྦྱང་ཏོག་ཚུ་ག་དེ་སྦེ་མར་ཕབ་འབད་ན་ཨ་ནི་ཚུ་གུ་ཡང་ང་བཅས་ར་གི་སྦྱོང་བརྡར་འདི་ཚུ་མ་ཐུབ་ཐུབ་སྦེ་བྱིན་ཏེ་ར་ཡོད་ཟེར་ཞུ་ནི་སྦེ་ལགས། ཏེ་ད་འདི་གུ་གཉིས་པ་འདི་ང་བཅས་ར་གིས་ཕར་ཚོང་འབྲེལ་འཐབ་ནི་འདི་མས། ད་ཚོང་ཕྱི་ཁར་བཏང་སྟེ་བཏང་ནི་གི་ད་འདི་ཚུ་ནང་ལུ་ཡང་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ལེ་ཤ་ཕུལ་ཏེ་གི་ར་ཡོད་ཟེར་ཞུ་ནི་སྦེ་ལགས། ལགས་སོ་ལགས། ད་ནཱ་ལུ་ལགས། ད་ཐའི་ལེནཌ་རྒྱལ་ཁབ་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཉ་གསོ་སྐྱོང་ཁང་ནང་ལུ་ཡང་ཏེ་རྒྱབ་སྐྱོར་འབད་དེ་སྦེ་འདུག་པ་ལགས་སྨོ་ལགས། ད་ཨ་ནི་འབདཝ་ད་ལུ་ད་ཐའི་ལེནཌ་རྒྱལ་ཁབ་ཀྱིས་ཉ་གསོ་སྐྱོང་ཁང་ནང་ལུ་ཁྱད་རིག་དང་དེ་བཟུམ་སྦེ་གི་འཕྲུལ་རིག་གི་རྒྱབ་སྐྱོར་ཚུ་ག་ཅི་ར་གནང་སྟེ་ཡོད་ལགས། ལགས་སོ་ལགས། བཀའ་དྲིན་ཆེ། གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཉ་གི་ཐད་ཁར་སྦེ་འབདཝ་ད་ལུ་ད་གྲོགས་རམ་འདི་གྲོགས་རམ་དང་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་ལཱ་འདི་ཏེ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ཀྱི་སི་ཊར་ཇན་ཟེར་ཉ་གི་རིགས་ཅིག་ཨིན་ལགས། ཏེ་ད་སི་ཊར་ཇན་ལས་བརྟེན་ཏེ་གི་སྦེ་ཏེ་ང་བཅས་ཀ་བི་ཡར་ཟེར་མི་འདི་བཟོ་ཡི་ལགས། སོ་ཀ་བི་ཡར་ཟེར་མི་འདི་ག་ནི་ཡང་མེན། ང་བཅས་སི་ཊར་ཇན་ལས་སྒོང་རྡོག་བཏོན་ཞིནམ་ད་ཏེ་སྒོང་རྡོག་གིས་སྦེ་བཟའ་བཏུབ་སྦེ་བཟོ་མི་འདི་ལུ་ཀ་བི་ཡར་ཟེར་ཞུ་ཡི་ལགས། ཏེ་ང་བཅས་ར་ཕར་ འཛམ་གླིང་ག་ཏེ་རུང་ཏེ་གནམ་མེད་ས་མེད་གོང་སྦོམ་སྦེ་ཐོབ་ཨིན་མས་ལགས། ད་ཀེ་ཇི་ལུ་ང་བཅས་ཌོ་ལར་1500གི་ལས་ཡར་ཐབ་ཨིན་ཅི་ལ་ལུ་ཌོ་ལར་30000ཐོབ་པའི་གི་ལོ་རྒྱུས་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་སྦེ་ཏེ་གཅིག་ང་བཅས་ཨ་ནི་སི་ཊར་ཇན་ཕར་མིང་ཟེར་སི་ཊར་ཇན་གྱི་ནང་ལུ་སྦེ་ཏེ་ད་ལྟོ་ཨ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་ང་བཅས་ར་ཨ་ནི་ཊྲའུཊ་གི་ནང་ལུ་ང་བཅས་པྲོ་ཌག་ཌི་ཝེ་ལོབ་མེནཊ་ཟེར་ང་བཅས་ནང་ལུ་ཉ་དུ་བ་ལས་དུ་བ་ནང་སྐམ་འབད་ཞིནམ་ལས་སི་མོཀ་ཊྲའུཊ་ཟེར་ཅིག་བཟོ་ནི་ཡོད་པས་ལགས། ཏེ་ང་བཅས་ཨ་ནི་སི་མོཀ་ཊྲའུཊ་ཟེར་མི་འདི་ཏེ་རུང་ཁོང་གི་གྲོགས་རམ་དང་འཁྲིལ་ཞིནམ་ད་སྦེ་ཏེ་ཁོང་གིས་ཕར་ལས་ཁྱད་ཆོས་ཚུ་གནང་འོང་། ང་བཅས་ཀྱི་ནང་ལུ་ང་བཅས་ར་གི་སི་ཊཱཕ་ཚུ་ལུ་ཊེ་ནིང་རེ་བྱིན་ཏེ་དེ་ལས་ཨ་ནི་ཚུ་ག་དེ་སྦེ་བཟོ་ནི་ཨིན་ན་ཏེ་ཅིག་གྲོགས་རམ་ཨ་ནཱ་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། སྒེར་འཛིན་ལས་འགུལ་གཞི་བཙུགས་ཀྱི་འཛིན་སྐྱོང་པ་ལུ་ཏེ་དྲི་བ་ཅིག་ལགས། ད་ད་ལྟོ་ཚུན་ཚོད་ཏེ་སྒེར་འཛིན་ལས་འགུལ་གཞི་བཙུགས་ཀྱི་ཏེ་ལས་འགུལ་གསརཔ་ནང་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ག་ཅི་རེ་ཡོད་ག་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ལུ་ཨ་ནེམ་ཅིག་གོ་སྐབས་གནང་མི་འདི་ལུ་ལགས། ད་ད་ལྟོ་ང་གིས་ཨ་ནི་ང་བཅས་སྒེར་འཛིན་ལས་འགུལ་འདི་གི་སྐོར་ལས་རིམ་གྲོ་ཅིག་ཞུ་བ་ཅིན་ལགས། གཅིག་འདི་ང་བཅས་ལས་འགུལ་ནང་ལུ་ཧེ་མ་འབད་བ་ཅིན་གཉིས་ད་ལྟོ་ང་བཅས་མར་ཐའི་ལེནཌ་གཞུང་གིས་སྦེ་ཏེ་ང་བཅས་ལུ་རྒྱབ་སྐྱོར་འབད་དེ་ཡོད་པས་ལགས། ད་ད་ལྟོ་འབད་བ་ཅིན་ང་བཅས་ལྔ་ཡོད་ལགས། ཏེ་ཨ་ནི་གི་རེ་རེ་བཞིན་དུ་ཞུ་བ་ཅིན་ལགས། གཅིག་འདི་ང་བཅས་ཕར་ཁྱིམ་སྤང་ཨིན་ལགས། ཕར་འབད་བ་ཅིན་ངོ་མ་ར་ཁོང་གིས་དངུལ་ཐུག་དང་དངུལ་ཐུག་གི་ཤིང་འབྲས་ཀྱི་རིགས་འདི་མ་ཚད་དེ་ལས་ང་བཅས་ཀྱི་ཚོད་བསྲེ་གི་རིགས་འདི་ཚུ་ཡང་བདག་འཛིན་འཐབ་སྟེ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ཏེ་གཉིས་པ་འདི་ད་ལྟོ་ཡང་ང་ར་ལཱ་འབད་སའི་ས་གོ་ནང་ལུ་ཡང་འབད་བ་ཅིན་མེ་ཏོག་དང་དེ་ལས་སྔོ་ཤིང་འདི་ཚུ་གི་ཏེ་ལཱ་འདི་ཚུ་འབད་དེ་ཨ་ནི་གི་ནི་མི་ཡོད་ལགས། ཏེ་གསུམ་པ་འབད་བ་ཅིན་ད་ལྟོ་ང་བཅས་བསམ་གཏན་གླིང་གི་ཞིབ་འཚོལ་ནང་ལུ་བསམ་གཏན་གླིང་ཅིག་ཡོད་ལགས། ཏེ་བཞི་པ་འབད་བ་ཅིན་མར་ཉི་ཟེར་ཁ། ལྔ་པ་འབད་བ་ཅིན་ང་བཅས་ཨ་ནི་ཆང་ཁ་ཕུ་ལུ་ཏེ་ཨ་ནི་ཁྲིས་མཱས་ཊི་རི་ཟེར་ཤིང་གི་ལས་འགུལ་ཅིག་འཛིན་སྐྱོང་འབད་དེ་ཏེ་ཨ་ནི་འདི་ཚུ་ཤུལ་ལས་ཐབས་ལམ་ཕར་ཕྱི་ཁ་ལུ་ཕྱིར་ཚོང་འབད་ནི་གི་ཨ་ནི་བཟུམ་ལས་འགུལ་ཅིག་འབད་དེ་ཡོད་ཟེར་ཞུ་དོ་ལགས། ལགས། ད་མདོ་ཆེན་ལུ་དྲི་བ་ད་ལོག་སྟེ་ར་མདོ་ཆེན་ལུ་དྲི་བ་ཅིག་ལགས། ད་ང་བཅས་ཐའི་ལེནཌ་རྒྱལ་ཁབ་དང་ཏེ་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཚོང་འབྲེལ་མཐུན་ལམ་ཚུ་ག་དེ་སྦེ་ཡོད་ག་ལགས། ད་ལྟོ་འབད་བ་ཅིན། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ཐའི་ལེནཌ་རྒྱལ་ཁབ་དང་ང་བཅས་ཀྱི་བར་ན་འབད་བ་ཅིན་ད་ལྟོ་ཚུན་ཚོད་འདི་མ་པ་ཚོང་འབྲེལ་འདི་འཐབ་འཐབ་ས་ར་ཡོད་ཟེར་ཞུ་ནི་སྦེ་ལགས། དེ་གི་ནང་ལས་ང་བཅས་སྒོ་ནོར་དང་སོ་ནམ་གྱི་ནང་ལས་ཐོན་ཁུངས་འདི་ཚུ་ཚོང་འབྲེལ་འཐབ་ད་ལུ་ད་དཀའ་ངལ་འདི་ཡོད་ལགས། ད་གདོང་ལེན་དང་འདི་ཚུ་འདི་ལེ་ཤ་ར་ཡོད། ཨིན་ད་གི་འབད་ས་ཅི་རུང་ར་ད་ལྟོ་ཚུན་ཚོད་དཔེ་འབད་བ་ཅིན་ཉིས་སྟོང་24གི་ནང་གི་ནང་ལུ་ང་བཅས་ཀྱིས་ཕྱིར་ཚོང་ག་དེམ་ཅིག་འཐབ་ནུག་གོ་ཟེར་བ་ཅིན་ས་ཡ་81དེ་ཅིག་གིས་འཐབ་ནུག་ཟེར་ཞུ་ནི་སྦེ་ལགས། མ་དངུལ་ལམ་ཅིག་གིས་ཏེ་འཐབ་ནུག། ཏེ་དེ་ཡང་མང་ཤོས་ཅིག་ར་ང་བཅས་ར་དབྱར་རྩྭ་དགུན་འབུ་དང་དེ་ལས་ང་བཅས་ར་གི་ཤ་མུ་འདི་ཚུ་ཕར་ཕྱིར་ཚོང་འབདཝ་གིས་ཨིན་པས་ཟེར་ཞུ་ནི་སྦེ་ལགས། དེ་ལས་ལྷག་སྦེ་ད་ང་བཅས་ར་གི་ཐོ་བཀོད་བལྟ་བ་ཅིན་མ་པ་ང་བཅས་ར་གི་སོ་ནམ་དང་འབྲེལ་བའི་གི་ཐོན་ཁུངས་མ་འདྲཝ་ཁལ་ལྷགཔ་ཅིག་འདུག་ལགས། ད་དེ་ཚུ་ག་ར་ཕྱིར་ཚོང་འབད་ནུག། ད་དེ་ཚུ་ད་ལྟོ་ཚུན་ཚོད་འདི་གནམ་མེད་ས་མེད་འབད་མ་ཚུགས་མི་འདི་ཅིག་གདོང་ལེན་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཟས་བཅུད་དང་ཟས་བཅུད་ཀྱི་ཉེན་སྲུང་གི་ཨ་ནི་ལག་ཁྱེར་འདི་ཚུ་ཐོབ་མ་ཚུགས་པའི་གི་དཀའ་ངལ། ད་ང་བཅས་ནཱ་ལས་ཕར་སོ་ནམ་དང་འབྲེལ་བའི་གི་འདི་ཕར་ཕྱིར་ཚོང་འབདཝ་ད་རོགས་ཁོང་གིས་ཕར་ལས་ཉེན་སྲུང་དང་ལྡནམ་སྦེ་དགོ་པས་པ་ལགས། ད་ཨ་ནི་ཉེན་སྲུང་དང་ལྡནམ་སྦེ་དགོ་ནི་འདི་གིས་ཨ་ནི་ལག་ཁྱེར་འདི་ཐོབ་མ་ཚུགས་པའི་གི་དཀའ་ངལ་ཅིག། ད་ཨ་ནི་ཐོབ་ནི་གི་དོན་ལས་ང་བཅས་ར་གི་ནཱ་ལས་བྱིན་ཆོག་ཆོག་མིན་ནུག་ལགས། ད་ཁོང་ར་ཕར་གྱི་མི་འདི་ཚུ་ནཱ་འོང་སྟེ་གིས་སྦེ་ཟས་བཅུད་དང་ལྡནམ་སྦེ་ཉེན་སྲུང་དང་ལྡནམ་སྦེ་ཡོད་ག་མེད་ག་ཨ་ནི་སར་ཊི་ཕི་ཀེཊ་ཚུ་མས་ཨ་ནི་ཁོང་ར་གིས་སྦེ་ར་བྱིན་དགོ་པས། ད་ཨ་ནི་ཚུ་མེད་ནི་འདི་གིས་དཀའ་ངལ་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ་ལགས། ད་གཉིས་པ་འདི་ད་ང་བཅས་ད་ལྟོ་ང་བཅས་དང་ཐའི་ལེནཌ་ཀྱི་རྒྱལ་ཁབ་ཀྱི་བར་ན་ལུ་ད་ལྟོ་ཚུན་ཚོད་ཕི་རི་ཊེ་རེཌ་ཨེག་རི་མེནཊ་ཟེར་ལགས། ང་བཅས་ཚོང་འབྲེལ་འདི་ཁྱད་མེདཔ་སྦེ་ཁྲལ་མེདཔ་སྦེ་ཨ་ནི་འཐབ་མ་ཚུགས་ནི་འདི་གིས་ཁྲལ་སྤྲོད་དགོ་ནི་འདི་གིས་ཨ་ནི་གི་དཀའ་ངལ་ཅིག་ཨིན་པས། ད་འཕྲལ་ཁམས་ཅིག་ཁར་མདང་ཞག་ང་བཅས་མི་རྗེ་བློན་ཆེན་ཕར་བྱོནམ་ད་ལུ་ང་བཅས་ལཱ་གཡོག་བློན་པོ་གིས་སྦེ་མཚན་རྟགས་ཅིག་བསྐྱོན་གནང་སྦེ་ད་ལས་ཕར་འབདན་ང་བཅས་ཕི་རི་ཊེ་རེཌ་ཨེག་རི་མེནཊ་ཟེར་མི་འདི་ཡོད་པས་ལགས། ད་ཚོང་འབྲེལ་འདི་ཁྲལ་མེདཔ་སྦེ་བཏང་ཆོགཔ་གི་འདི་མཚན་རྟགས་བཀོད་དེ་ཡོད། ད་ནཱ་ལས་ཕར་འབད་བ་ཅིན་ད་གདོང་ལེན་ཧེ་མ་བཟུམ་ཅིག་ར་མི་ཐོན་ནི་འོང་ཟེར་མནོ་བའི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ང་བཅས་ཉེན་སྲུང་དང་ལྡན་མི་གི་ལག་ཁྱེར་འདི་གི་དོན་ལས་འབད་བ་ཅིན་ད་ང་བཅས་ལས་ཁུངས་དང་ལྷན་ཁག་གི་ཁ་ཐུག་ལས་ཡང་ད་ང་བཅས་ར་གི་སོ་ནམ་དང་འབྲེལ་བའི་གི་ང་བཅས་ར་བཟོ་གྲྭ་ལྷན་ཚོགས་བཟོ་གྲྭ་དང་འདི་ཚུ་གི་ཁ་ཐུག་ལས་ཁོང་ལུ་ཚུ་ལུ་རྒྱབ་སྐྱོར་འདི་ཚུ་ཡང་མ་བཏུབ་བཏུབ་སྦེ་འབད་དེ་གིས་སྦེ་ད་ང་བཅས་ཀྱི་ནཱ་ལས་ཕར་འབད་བ་ཅིན་ང་བཅས་ཀྱི་ཨིན་ཊར་ནེ་ཤ་ནཱལ་མར་ཀེཊ་ཟེར་སླབ་མས། ད་ང་བཅས་ཀྱི་ཕྱིར་ཚོང་འདི་ག་ཏེ་འཐབ་ནི་སྨོ་ཟེར་བ་ཅིན་ཐའི་ལེནཌ་རྒྱལ་ཁབ་འདི་ལགས། ད་ཐའི་ལེནཌ་རྒྱལ་ཁབ་འདི་ང་བཅས་ཀྱི་བཙོང་སའི་གི་ས་གོ་སྦོམ་ཤོས་ཅིག་ཕར་སྦེ་ངོས་འཛིན་འབད་དེ་གིས་སྦེ་ཡོད། ཏེ་ནཱ་ལས་ཕར་འབད་རུང་ཡང་ཤུལ་འདི་ཕར་ཨ་ཕི་ནང་ལུ་ཚར་ཅིག་བཏོན་སྦེ་འབད་ནི་སྦེ་ཨིན་ཟེར་ཞུ་ནི་སྦེ་ལགས། ལགས། ནཱ་ལུ་དྲི་བ་ཅིག་ལགས། ད་རུང་ད་ཧ་ལུག་འབད་བ་ཅིན་སི་ཊར་ཇན་སླབ་མི་ཉ་ཅིག་འདུག་སྨོ་ལགས། ད་ཨ་ནི་བཟུམ་ཅིག་གི་ཉ་གསོ་སྐྱོང་ཁང་ཅིག་བཙུགས་ནུག། ད་ཨ་ནི་འབདཝ་ད་ལུ་ད་ཉ་སོ་སོ་དང་ཏེ་ཨ་ནི་སི་ཊར་ཇན་གྱི་བར་ན་ལུ་ཉ་རིགས་ མ་འདྲཝ་ཅིག་མེད་པ་ལགས་སི་ཊར་ཇན་སླབ་མི་འདི། ཨ་ནི་འབདཝ་ད་ལུ་ཉ་སོ་སོ་དང་གཅིག་ཁར་ལུ་ཏེ་སི་ཊར་ཇན་གྱི་རིགས་འདི་ཏེ་མ་འདྲཝ་ཅིག་ག་དེ་སྦེ་ཡོདཔ་ཨིན་ན་ཏེ་ཨ་ནི་འདི། ལགས་སོ་ལགས། མ་པ་དྲི་བ་ལེགས་ཤོམ་ཅིག་མས་ལགས། ཨ་ནི་ད་དང་པ་ར་དོགས་སེལ་ཅིག་ཞུ་བ་ཅིན་ལགས། ད་ལྟོ་ང་བཅས་སི་ཊར་ཇན་ཟེར་དང་པ་འགོ་འདི་ཕར་ཧཱ་ལས་སྦེ་བཙུགས་ཅི་ལགས། ད་མ་པ་ཕཱམ་འདི་ང་བཅས་ཕར་དབང་འདུས་ཕོ་བྲང་ལུ་མར་ཧ་ར་ཆུ་ཟེར་མི་ནང་ལུ་མར་ལུ་སྦེ་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ཁྱད་པར་འདི་ང་བཅས་ར་ད་སི་ཊར་ཇན་ཟེར་མི་འདི་ད་ང་བཅས་ར་ཤ་གི་དོན་ལུ་སྦེ་མེན་པར་འབད་ཞིནམ་ད་ཏེ་འདི་ཀ་བི་ཡར་ཟེར་ཀ་བི་ཡར་ཟེར་མི་འདི་ག་ནི་མེད། ཏེ་ཉ་ལས་ང་བཅས་སྒོང་རྡོག་བཏོན་ཞིནམ་ད་ཏེ་སྒོང་རྡོག་པོརོ་སེསི་འབད་སྦེ་ཏེ་ཀ་བི་ཡར་ཟེར་བཟོ་ནི་ཅིག་ཡོད་ལགས། ཏེ་ཨ་ནི་ཨིན་པས་ལགས། ཏེ་ཀ་བི་ཡར་འདི་ང་བཅས་ར་གནམ་མེད་ས་མེད་གོང་སྦོམ་ཨིན་ལགས། ལེགས་ཤོམ་སྦེ་ད་ང་བཅས་ར་ཕར་ཨིན་ཊར་ནེ་ཤ་ནཱལ་གྱི་མར་ཀེཊ་ཚུ་ནང་ཕར་བལྟ་འབད་བ་ཅིན་ཀ་བི་ཡར་ཀེ་ཇི་ལུ་ཡོདཔ་ཅིག་ཌོ་ལར་11500གི་ལས་འགོ་བཙུགས་30000ཚུན་ཚོད་ཨ་ནི་སྦེ་ཐོབ་པའི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་སྦེ་ཏེ་ད་ཨ་ནི་ལོག་ཤུལ་ལས་ཏེ་ང་བཅས་ར་ད་ཉ་བསད་མ་དགོ་པར་ཏེ་འདི་སྒོང་རྡོག་འདི་བཏོན་ཞིནམ་ད་ཏེ་སྒོང་རྡོག་གི་ཀ་བི་ཡར་བཟོ་ཞིནམ་ད་ཏེ་འདི་ང་བཅས་ཕྱི་ཁ་ལུ་ཚོང་འབྲེལ་འཐབ་ནི་གི་དོན་ལུ་སྦེ་ཏེ་མ་འདྲཝ་འདི་ཨ་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ཏེ་ནཱ་གིས་གསུངས་དོ་བཟུམ་འབད་བ་ཅིན་ད་སི་ཊར་ཇན་སླབ་མི་འདི་གནམ་མེད་ས་མེད་གོང་སྦོམ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་ད་ལས་ཕར་སི་ཊར་ཇན་གྱི་ཚོང་འབྲེལ་འཐབ་ནི་གི་དོན་ལས་ཏེ་སི་ཊར་ཇན་གྱི་ཨ་ནི་རིགས་འདི་ཏེ་གོང་འཕེལ་བཏང་ནི་གི་ཐབས་ཤེས་ཚུ་ག་ཅི་ར་སྒྲིག་དོ་ལགས། ལགས་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ད་དང་པ་ར་ཨ་ནི་སི་ཊར་ཇན་འདི་ཨ་ཙི་ཅིག་ང་བཅས་ར་ད་ཉ་གཞན་དང་ཕྱད་འབདཝ་ད་གསོ་ནི་ཨ་ཙི་ཅིག་ལཱ་ཁག་ཡོད་པས་ལགས། ཨ་ཙི་ཅིག་ལཱ་ཁག་ཡོད་ཟེར་ཞུ་དགོ་མི་འདི་ད་ཉ་གཞན་ཚུ་ང་བཅས་ར་ལོ་གཅིག་ལོ་གཉིས་འགོར་མི་འདི་ད་སི་ཊར་ཇན་གྱི་འདི་ཡོདཔ་ཅིག་ལོ་བརྒྱད་དང་དགུ་ཚུན་ཚོད་འགོརཝ་མས་ལགས། ཨ་ནི་སྦེ་འབདཝ་ད་ལུ་ཏེ་ཨ་ཙི་ཅིག་ཨ་ནི་གི་ཐོག་ལས་སྦེ་ཨ་ཙི་ལཱ་ཁག་སྦེ་མཐོངམ་མས་ཟེར་ཞུ་ནི་སྦེ། ཏེ་ཨིན་དེ་ར་འབད་རུང་མ་པ་ང་བཅས་ར་ལོག་ཤུལ་ལས་འདི་ད་ཏི་རུ་སྦོམ་སྦེ་ཐོབ་ནི་འདི་གིས་སྦེ་ཏེ་སྦོམ་ཐོབ་པའི་ཁ་ཐུག་ལུ་ཨ་ནི་རྐྱངམ་ཅིག་མེན་པར་འབད་ཞིནམ་ད་ང་བཅས་ར་ད་ད་ཅི་ཞུ་དོ་བཟུམ་སྦེ་ཚོང་འབྲེལ་འདི་ཕར་ཕྱི་ཁར་འཐབ་པའི་སྒང་ལས་ཏེ་ང་བཅས་ར་ཕོ་རེན་ཨེགསི་ཅེནཇ་ཟེར་ཞུཝ་མས་ལགས། ཏེ་ཨ་ནི་གི་ཐད་ཁར་ལས་སྦེ་ང་བཅས་ར་རྒྱལ་ཁབ་ལུ་ཕན་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ཐའི་ལེནཌ་དང་འབྲུག་རྒྱལ་ཁབ་ཀྱི་བར་ན་ལུ་ཏེ་སྒེར་འཛིན་ལས་འགུལ་སྤྱི་ཚོགས་ཀྱི་ཏེ་ལས་འགུལ་ལྔ་དེ་ཅིག་ཁག་ལྔ་དེ་ཅིག་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ཐའི་ལེནཌ་རྒྱལ་ཁབ་ཀྱི་སྒེར་འཛིན་ལས་འགུལ་སྤྱི་ཚོགས་ཀྱིས་ཏེ་ང་བཅས་རའི་ནང་ལུ་ཁྱད་རིག་དང་འཕྲུལ་རིག་གི་རྒྱབ་སྐྱོར་ཚུ་ག་ཅི་ར་གནང་སྟེ་ཡོད་ལགས། ད་ལྟོ་འབད་བ་ཅིན་ལགས། ལགས་བཀའ་དྲིན་ཆེ་ལགས། ད་ངོ་མ་འདི་ར་ང་བཅས་ཀྱི་ད་ནཱ་ལུ་ད་ལྟོ་ང་བཅས་མེ་ཏོག་གི་ལས་འགུལ་འབད་རུང་དེ་ལས་ང་བཅས་རྨོ་ཞིང་གི་ལས་འགུལ་འབད་རུང་ག་ཅི་ནང་དཀའ་ངལ་ག་ཅི་ཡོད་ཟེར་བ་ཅིན་གཅིག་འདི་ང་བཅས་མེ་ཏོག་ནང་ལུ་ད་ཁྱད་ཆོས་མེད་པའི་དཀའ་ངལ་ཅིག་ཨ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ད་ལྟོ་གི་ང་བཅས་ཨ་ནི་སྒེར་འཛིན་ལས་འགུལ་འདི་ཚུ་གིས་ག་ཅི་ར་ང་བཅས་ལུ་རྒྱབ་སྐྱོར་གནང་དོ་གོ་ཟེར་བ་ཅིན་གཅིག་འདི་ཨ་ནི་ཁྱད་ཆོས་མེད་མི་ཚུ་ཁྱད་ཆོས་བཟོ། ཨ་ནི་འབད་ནི་གི་ཏེ་ཨ་ནེམ་འབད་དེ་ཏེ་ང་བཅས་ནང་ལུ་ཕན་པ་ཅིག་ཨ་ནི་ཡོད་ཟེར་ཞུ་ནི་ལགས། ད་གཉིས་པ་སོངམ་ད་ད་ང་བཅས་ནང་ལུ་ཤིང་གི་རིགས་འབད་རུང་དེ་ལས་ཚོད་བསྲེ་གི་རིགས་འབད་རུང་དེ་འབད་རུང་མེ་ཏོག་གི་རིགས་འབད་རུང་རིགས་མ་འདྲཝ་འདི་ཚུ་ང་བཅས་ནང་གནམ་མེད་ས་མེད་ཐོབ་མི་ཚུགས་ལགས། ཨ་ནི་དཀའ་ངལ་ཡོད་པས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཁོང་གི་རྒྱབ་སྐྱོར་ལས་བརྟེན་ཏེ་ཅིག་ང་བཅས་ཨ་ནི་འདི་ཚུ་ཁོང་ལས་རྒྱབ་སྐྱོར་གྲོགས་རམ་གནང་སྟེ་ཡོད་ཟེར་ཞུ་དོ་ལགས། ད་གསུམ་པ་སོངམ་ད་གཅིག་འདི་ང་བཅས་ནང་ལུ་ཨ་ནི་འཛིན་སྐྱོང་ཅིག་ག་ཅི་འབད་དོ་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ག་ཅི་ར་ལཱ་འབད་རུང་གཅིག་འདི་ང་བཅས་ཀྱིས་ཨ་ནི་ཁྱད་རིག་དང་ལྡནམ་སྦེ་འབད་དགོ་པས་ལགས། ཏེ་ཨ་ནི་འབདཝ་ད་བརྟེན་ཏེ་ད་ཁོང་གི་ཁྱད་ཆོས་འདི་ཚུ་ནང་ང་བཅས་ཀྱིས་ཏེ་ནཱ་ལཱ་འབད་མི་མི་འདི་ཚུ་ལུ་ཏེ་ང་བཅས་ཨ་ནི་ཁོང་གིས་རྒྱབ་སྐྱོར་གནང་ཞིནམ་ད་ཏེ་འདི་ཚུ་ག་ར་བསྟན་དོ་ལགས། ཏེ་དཔེར་ན་ཊེཀ་ནི་ཀཱལ་སི་ཀིལསི་སླབ་མས་པ་ལགས། ཏེ་ཨ་ནི་འདི་ཚུ་ཁྱད་རིག་འདི་ཚུ་ཁོང་གིས་གནང་ཞིནམ་ལས་ཏེ་ང་བཅས་ནང་གི་ཨ་ནི་གྲོགས་རམ་འདི་ཚུ་གནང་ད་ཟེར་ཞུ་དོ་ལགས། ལགས། ད་འདི་བཟུམ་མའི་གི་ད་ལྟོ་འབད་བ་ཅིན་ལས་འགུལ་ལྔ་དེ་ཅིག་ར་མས་སྨོ་ལགས། ད་ནཱ་ལས་ཕར་འདི་བཟུམ་མའི་གི་འཆར་གཞི་ཏེ་མ་འོངས་པ་ལུ་འཆར་གཞི་ལས་འགུལ་ལེ་ཤ་བཙུགས་ནི་གི་འཆར་གཞི་རེ་ཡོད་ག་ལགས། ད་མ་པ་འདི་གོ་སྐབས་འདི་ལེ་ཤ་ར་འདུག་ལགས། མ་པ་ཨ་ནི་ང་རའི་ཁ་ཐུག་ལས་འབད་བ་ཅིན་གོ་སྐབས་འདི་མངམ་སྦེ་ར་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་འདི་ངོ་མ་ར་ང་བཅས་ལས་འགུལ་འདི་ཚུ་ནང་རང་སོ་གི་འཛིན་སྐྱོང་འབད་ནི་མ་འདྲཝ་མ་འདྲཝ་ཡོད་པ་ལགས། ད་དཔེར་ན་ང་རའི་གི་ལས་འགུལ་ནང་འབད་བ་ཅིན་འདི་ངོ་མ་འདི་ར་ཏེ་ང་བཅས་ཨ་ནི་མེ་ཏོག་འཛིན་སྐྱོང་འབད་ནི་དང་དེ་ལས་ཅིག་ས་གོ་འདི་ཚུ་ཨ་ནི་མཛེས་ཆ་དང་ལྡནམ་སྦེ་བཞག་ནི་གི་དཔེར་ན་ལེནཌ་སི་ཀེ་པིང་དང་ཨ་ནི་གཱར་ཌེན་ཌི་ཛའིན་སླབ་མས་པ་ལགས། ཏེ་ཨ་ནི་ས་གོ་འདི་ཚུ་མཛེས་ཆ་དང་ལྡནམ་སྦེ་བཞག་ནི་འདི་ཨིན་པས་པ་ལགས། ཏེ་ཨ་ནི་ང་བཅས་ཀྱི་ལས་འགུལ་ནང་ད་ལྟོ་གཙོ་བོ་ཨ་ནི་བསྟན་དོ་པ་ལགས། ཏེ་ད་གཞན་ལས་འགུལ་ནང་འབད་བ་ཅིན་ལ་ལུ་སྔོ་ཤིང་གི་ལས་འགུལ་འབད་ནི་འདི་གིས་ཏེ་ཁོང་མང་ཤོས་སྔོ་ཤིང་གི་ལཱ་འདི་ཚུ་ད་དཔེར་ན་ཤིང་གི་མེ་ཏོག་གི་རིགས་འབད་རུང་མ་འདྲཝ་མ་འདྲཝ་འདི་ཚུ་འབད་དོ་པ་ལགས། ཏེ་ཨ་ནི་བཟུམ་སྦེ་ད་ཨ་ནི་བཟུམ་སྦེ་ཕར་ད་ལས་ཕར་འབད་རུང་གཞན་མ་པ་ལས་འགུལ་འདི་ཚུ་ཨ་ནེམ་འབད་བ་ཅིན་གོ་སྐབས་འདི་ཚུ་འདི་ལེ་ཤ་ར་ཡོད་ཟེར་ཞུ་དོ་ལགས། ལགས། ཏེ་ད་ལྟོ་འབད་བ་ཅིན་ད་ཡར་གྱི་ལས་འགུལ་འདི་གི་གྲུབ་འབྲས་ཅན་ཅིག་ག་ཅི་ཐོན་ཏེ་ཡོད་ལགས། ད་ལས་འགུལ་འདུག་པ་ལགས། ད་ལས་འགུལ་ལྔ་དེ་ཅིག་ད་ཨ་ནི་གི་གྲུབ་འབྲས་ཅན་ཅིག་ཏེ་ག་ཅི་ར་ཐོན་ཏེ་ཡོད་ལགས། མ་པ་ང་བཅས་ད་ལྟོ་ཨ་ནི་སྒེར་འཛིན་ལས་འགུལ་འདི་ཚུ་གིས་ད་མར་ཐའི་གི་སྒེར་འཛིན་ལས་འགུལ་གྱིས་ང་བཅས་ལུ་རྒྱབ་སྐྱོར་ལེ་ཤ་ར་གནང་སྟེ་ཡོད་ལགས། ངོ་མ་ནི་ནང་ལས་གནང་པའི་ནང་ལས་ད་ གཅིག་བསྡུ་སྟེ་ཞུ་བ་ཅིན་གསུམ་དེ་ཅིག་མ་པ་ཁག་གསུམ་དེ་ཅིག་ཞུ་བ་ཅིན་ལགས། གཅིག་འདི་ང་བཅས་ད་ཅི་ང་ཞུ་དོ་བཟུམ་སྦེ་ས་ཆ་འདི་མཛེས་ཆ་དང་ལྡནམ་སྦེ་བཞག་ནི་གི་གཅིག་ཨ་ནི་ནང་ལུ་རྩ་བོ་བཏོན་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཡར་ས་གོ་འབད་བ་ཅིན་ཨེ་ཀར་3་དེ་ཅིག་ཁོང་གི་རྒྱབ་སྐྱོར་ལས་བརྟེན་ཏེ་ཏེ་ཨ་ནི་ང་བཅས་ཀྱིས་ད་ནེམ་ནང་འབད་བ་ཅིན་གཱར་ཌེན་ཟེར་སླབ་མས་པ་ལགས། ལེནཌ་སི་ཀེབ་གཱར་ཌེ་ནིང་ཟེར། ཏེ་ང་བཅས་ནཱ་འབད་བ་ཅིན་ལྡུམ་ར་གི་ནེམ་ཅིག་ཨིན་པས་ལགས། ལྡུམ་ར་གི་ལས་འགུལ་ཅིག་ལགས། ཏེ་ཨ་ནཱ་ཨ་ནི་བཟུམ་སྦེ་ཏེ་ང་བཅས་ཡར་གྱི་ས་གོ་ཨེ་ཀར་3་དེ་ཅིག་ནང་ལུ་ཏེ་ཁོང་གིས་ཨ་ནི་ཤིང་གི་རིགས་འབད་རུང་མ་འདྲཝ་མ་འདྲཝ་འདི་ཚུ་བཙུགས། དེ་ལས་ས་ཆ་འདི་ཚུ་སྦེ་མཛེས་ཆ་དང་ལྡནམ་སྦེ་ལམ་འདི་ཚུ་འཇམ་ཏོང་ཏོ་སྦེ་འགྱོ་བཏུབ་ཀྱི་ནེམ། དེ་ལས་མི་ག་བྱོན་རུང་ཏེ་ལྟ་ས་དང་ལྟ་རྒྱ་མཐོང་རྒྱ་ལེགས་ཤོམ་སྦེ་ཡོད་མི་གི་ས་གོ་ཅིག་བཟོ་སྟེ་ཡོད་ལགས། ད་གཉིས་པ་འདི་ཏེ་ང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། གཅིག་འདི་ང་བཅས་ནི་ཤིང་གི་རིགས་འདི་ཚུ་མ་འདྲཝ་སྦོམ་ཨིན་ལགས། དཔེར་ན་ད་མེ་ཏོག་གི་རིགས་འབད་བ་ཅིན་ཨོར་ཀིཌ་འདི་ཚུ་ཁོང་གིས་མར་ལས་ང་བཅས་ནཱ་འབད་བ་ཅིན་ཨོ་ལ་ཚལ་ཟེར་སླབ་མས་པ་སྨོ་ལགས། ཨ་ནི་མི་གིས་ཟ་ཡང་ཟཝ་མེད། གཡུས་ཁ་ལས་ཕར་ཐོབ་པས་ལགས། ང་བཅས་ཀྱིས་ཨ་ནི་བཟུམ་མེ་ཏོག་གི་རིགས་འདི་ཚུ། དེ་ལས་གཉིས་པ་འབད་བ་ཅིན་འདི་ཅིག་ང་བཅས་ཀྱི་ད་ཤིང་འབྲས་ཀྱི་རིགས་མ་འདྲཝ་འདི་ཚུ་ཏེ་ཕར་ཁྱིམ་མི་སྤང་ལས་འགུལ་ནང་འབད་བ་ཅིན་འདི་ཤིང་འབྲས་ཀྱི་རིགས་ད་ཨ་བ་ག་ཌོ་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་ཡང་ཡོད་ལགས། དེ་ལས་སི་ཊོ་བེ་རི་ཟེར་ད་ང་བཅས་རྫོང་ཁ་ནང་འབད་བ་ཅིན་ཁོང་བེབ་ཚལ་ལུ་ཟེར་སླབ་ཨིན་པས་ལགས། ཟེར་ཨ་ནི་ཚལ་ལུ་གི་རིགས་མ་འདྲཝ་འདི་ཚུ་རུང་ཁོང་ཕར་ལུ་བཏུབ་མི་གི་རིགས་འདི་ཚུ་འབག་སྟེ་ཡོད་ལགས། ཏེ་དེ་ལས་གསུམ་པ་འབད་བ་ཅིན་ཏེ་ཅིག་ང་བཅས་ཨ་ནི་ད་ང་བཅས་ནཱ་ལུ་ཨ་ནི་ཤིང་ཏོག་གི་རིགས་ནང་ལུ་ད་མེ་ཏོག་གི་ནེམ་འབད་མི་ད་ཁམ་གྱི་རིགས་ཨ་ནི་མེ་ཏོག་གི་བཏུབ་མི་གི་ཁམ་གྱི་རིགས་འདི་ཚུ་ཏེ་ཁོང་གིས་ཆ་རོགས་ནེམ་འབད་དེ་ཡོད་ལགས། ཏེ་གསུམ་པ་འབད་བ་ཅིན་ང་བཅས་ད་ལྟོ་གྲུབ་འབྲས་ག་ཅི་ཐོན་ཏེ་ཡོད་ཟེར་བ་ཅིན་གཅིག་འདི་ང་བཅས་ནཱ་གི་མི་འདི་ཚུ་མར་ཁོང་གི་ས་གོ་ནང་འགྱོ་མར་གྱི་ལྟ་རྒྱ་མཐོང་རྒྱ་འདི་ཚུ་ལྷབ། དེ་ལས་ཁོང་གིས་མར་གྱི་མི་མཁས་མཆོག་འདི་ཚུ་ནཱ་བྱོན། ཁོང་གིས་སྦེ་ང་བཅས་ལུ་བསླབ་བྱ་འདི་ཚུ་བྱིན། ལྟ་རྒྱ་མཐོང་རྒྱ་འདི་བསྟན་ཏེ་ཏེ་ཨ་ནི་འདི་ཚུ་ནང་ང་བཅས་ད་ལྟོ་གཙོ་བོ་བཏོན་དོ་ཟེར་ཞུ་དོ་ལགས། ལགས། ད་ད་ལྟོ་ཚུན་ཚོད་ཏེ་ཚོང་འབྲེལ་གྱི་མཐུན་ལམ་ར་འབད་ར་ལེགས་ཤོམ་འདུག་སྨོ་ལགས། ད་ད་ལྟོ་ད་ལས་ཕར་ར་འབད་ར་ཏེ་ལེགས་ཤོམ་བཟོ་ནི་གི་ཏེ་གོ་སྐབས་ལེ་ཤ་ར་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ད་ལས་ཕར་ཏེ་མ་འོངས་པ་ལུ་འཆར་གཞི་དོ་རུང་ཡང་དེ་བ་དྲག་སྦེ་ག་ཅི་ར་ཡོད་ལགས། ཚོང་འབྲེལ་གྱི། ལགས། བཀའ་དྲིན་ཆེ། ད་ང་བཅས་ད་ཅི་ཞུ་དོ་བཟུམ་སྦེ་ར་ཨིན། ཐའི་ལེནཌ་རྒྱལ་ཁབ་དང་གཅིག་ཁར་ད་ལྟོ་ང་བཅས་ར་གི་ནཱ་ལས་འབད་རུང་ར་ཉེ་འདབས་ལུ་ཨ་ཙི་སྦོ་ལོགས་ཁར་ཚར་ཅིག་ཨིན་པས། ང་བཅས་ར་ནཱ་ལས་མར་ལྟ་བུ་ན་བུ་ཁ་འགྲུལ་འདི་ཚུ་ཡང་མར་ཕུ་ཕུ་ས་ར་ཡོད། ཏེ་ཨ་ནི་གི་གོ་སྐབས་གནམ་མེད་ས་མེད་སྦོམ་སྦེ་མཇལ་དགོ་མས་ཟེར་ཞུ་ནི་སྦེ་ལགས། ད་ང་བཅས་ར་གི་ཕི་རི་ཊེ་རེཌ་ཨེག་རི་མེནཊ་འདི་ཡང་མཚན་རྟགས་བཀོད་གནང་ནི་འདི་གིས་གོ་སྐབས་སྦོམ་སྦེ་ར་ཡོད། ཏེ་ད་ང་བཅས་ལས་ཁུངས་ཀྱི་ཁ་ཐུག་ལས་འབད་རུང་འཆར་གཞི་འདི་གཅིག་འདི་ང་བཅས་ཚོང་འབྲེལ་འཐབ་ས་འདི་མར་ཐའི་ལེནཌ་རྒྱལ་ཁབ་ནང་ཅིག་སྦེ་ར་ངོས་འཛིན་འབད་དེ་གིས་སྦེ་ལཱ་འདི་ཤུལ་ཨ་ནི་གུ་ར་བཏོན་ནི་སྦེ་ཡོད་ཟེར་ཞུ་ནི་སྦེ་ལགས། ད་འདི་ཐའི་ལེནཌ་ལུ་བཏོན་དགོ་མི་ད་ཅི་ཞུ་ཡི། ད་གཅིག་འདི་ང་བཅས་ར་གི་ནཱ་ལས་ཐོན་ཁུངས་འདི་ཚུ་གོང་ཚད་ག་སྦོམ་ཐོབ་མི་འདི་ལགས། ད་ཨ་ནི་ཚུ་ཡང་ག་ར་ཨ་ནི་ཚུ་གུ་གཙོ་བོ་བཏོན་ནི་སྦེ་ལགས། ད་དཔེ་འབད་བ་ཅིན་ང་བཅས་ར་གི་ཉ་ཁ་ཅུ་འདི་ཚུ་ཨིན་པས། དེ་ལས་བྲོ་ཀོ་ལི་དང་འདི་ཚུ་ཨིན་པས། དེ་ལས་ནཱ་གི་ཨམ་རུ་གིས་གསུང་དོ་བཟུམ་ཞུ་དོ་བཟུམ་སྦེ་ཨ་བ་ཀ་ཌོ་འདི་ཚུ་ཨིན་པས། ཤིང་འབྲས་ཀྱི་རིགས་འདི་ཚུ་འབད་རུང་ལགས། ད་ཨ་ནི་ཚུ་ག་ར་མར་ཐའི་ལེནཌ་ལུ་ཕྱིར་ཚོང་འབད་ནི་གི་ང་བཅས་ཀྱིས་ནཱ་ལས་ད་ལྟོ་འཆར་གཞི་ནང་ལུ་བཙུགས་ཏེ་གིས་ཡོད། ཏེ་ད་ཨ་ནི་ཚུ་མར་ལས་ཕར་ཨ་ཙི་འོས་འབབ་ག་དེ་སྦེ་འདུག་ག་བལྟ་འབད་ཞིན་ན་ཏེ་མར་ལུ་ང་བཅས་ར་གི་ནཱ་ཚོང་གི་ལཱ་འབད་མི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་མར་བཏང་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ཨ་ནི་གུ་ལགས། ལགས། ཏེ་ནཱ་ལུ་ད་ད་ལྟོ་ཚུན་ཚོད་ཏེ་ཐའི་ལེནཌ་རྒྱལ་ཁབ་ཀྱིས་ཏེ་ང་བཅས་འབྲུག་རྒྱལ་ཁབ་ལུ་ཏེ་རྒྱབ་སྐྱོར་འབདཝ་འབད་ས་འདུག་སྨོ་ལགས། ཏེ་དཔེ་འབད་བ་ཅིན་ད་ལྟོ་ད་ཉ་གསོ་སྐྱོང་ཁང་གི་ཅིག་མས། ད་འདི་བཟུམ་མའི་གི་མ་འོངས་པ་ལུ་འདི་བཟུམ་མའི་ཏེ་ཐའི་དང་གཅིག་ཁར་ལུ་ཏེ་མཉམ་འབྲེལ་གྱི་ཐོག་ལས་སྦེ་དོ་རུང་ཡང་འདི་བཟུམ་མའི་གི་ལས་འགུལ་གསརཔ་ལེ་ཤ་འབག་འོང་ནི་གི་ཏེ་འཆར་གཞི་རེ་ག་ཅི་རེ་ཡོད་ག་སྨོ་ལགས། ལགས་སོ། བཀའ་དྲིན་ཆེ། ད་ལོག་ཤུལ་ལས་ང་བཅས་ད་འཆར་གཞི་ཟེར་རུང་ཏེ་ད་ལྟོ་ང་བཅས་སི་ཊར་ཇན་འདི་གུ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་སི་ཊར་ཇན་ནང་ལུ་ད་རྒྱབ་སྐྱོར་དང་ང་བཅས་ར་གི་ལཱ་གཅིག་ཁར་འབད་ནི་འདི་ད་ག་ཅི་ཨིན་ན་སྨོ་ཟེར་བ་ཅིན་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ང་བཅས་ར་གི་ད་ང་བཅས་ར་མི་སྟོབས་གོང་འཕེལ་གྱི་འདི་ལགས། ཀེ་པ་སི་ཊི་བིལ་ཌིང་གི་འདི་ལགས། ད་ང་བཅས་ར་ནཱ་སི་ཊཱཕ་ཚུ་ཊེན་འབད་དགོཔ་ཡོད་ལགས། ནཱ་ལཱ་འབད་མི་ཚུ་ལགས། ཏེ་དེ་ཊེ་ནིང་འདི་ཕར་ཐའི་ལེནཌ་ཁོང་རའི་གི་ཕར་ཕཱམ་ནང་འགྱོ་སྟེ་ཕར་ལུ་ཊེན་འབད། དེ་ལས་དེ་བཟུམ་སྦེ་ཕར་ལས་ཀྱི་མཁས་མཆོག་ཚུ་ནཱ་འབོ་ནཱ་ལུ་སྦེ་ང་བཅས་ཊེན་འབད། ལཱ་འདི་ཚུ་ཡང་བསྟན་ཅི། ཨ་ནི་ཚུ་གི་ཏེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་ང་བཅས་ར་ད་རུང་ཉ་གི་སོན་འདི་བཏོན་དགོ་ལགས། ཏེ་ཨ་ནི་སི་ཊར་ཇན་གྱི་སོན་འདི། ཏེ་སི་ཊར་ཇན་གྱི་སོན་གྱི་བཏོན་ནི་གི་རྒྱབ་སྐྱོར་འདི་ཏེ་ང་བཅས་ཕར་ཐའི་ལེནཌ་ལས་ཨ་ནི་ཞུ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་ད་ལྟོ་ངེ་གི་དྲི་བ་ནང་ལུ་མ་ཚུད་མི་གི་ཏེ་ཨ་ནཱ་ལས་ཏེ་ཁ་སྐོང་རེ་གསུང་ནི་རེ་ཡོད་པ་ཅིན་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན། ད་མ་པ་ང་བཅས་ཀྱི་འཆར་གཞི་ནང་འདི་ཏེ་ལེ་ཤ་བརྩམས་ཏེ་གི་ར་ཡོད། ཨིན་ཏེ་གི་འབད་ཟེར་རུང་ར་ད་གདོང་ལེན་ཚུ་འདི་ལེ་ཤ་ར་ཡོད་ཟེར་ཞུ་ནི། ད་གདོང་ལེན་ཡོད་མི་འདི་ཅིག་ང་བཅས་ར་འབྲུག་པའི་གི་ཅ་ཆས་དང་ང་བཅས་ར་གི་ནང་ལས་ཐོན་ཁུངས་འདི་ཚུ་ཕར་ད་ལྟོ་བཟུམ་འབད་བ་ཅིན་ཐའི་ལེནཌ་ལུ་མ་པ་རོགས་བཙོང་ནི་གི་འོས་འབབ་སྦེ་འདུག། དེ་ལས་ཕར་ལས་ཀྱི་མི་འདི་ཚུ་གི་ཁ་ལས་རོགས་ང་བཅས་ར་གི་འདི་ཡང་གདམ་ཁ་འདི་ཚུ་ཡང་ལེགས་ཤོམ་སྦེ་ར་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་གིས་སྦེ་ད་ང་བཅས་ཀྱི་ནང་ལས་ཅིག་འཆར་གཞི་ཅིག་འདི་ད་འབད་ཚུགས་པ་ཅིན་ང་བཅས་ར་གིས་ར་ནཱ་ལས་ཕར་ཚོང་ཁང་ཅིག་ཕར་ཐའི་ལེནཌ་ལུ་ར་བཙུགས་ནི་གི་ ཏེ་འདི་ཡང་ང་བཅས་ཕར་མ་ཧི་ཌོལ་ཡུ་ནི་ཝར་སི་ཊི་ཟེར་མི་ཅིག་ད་ཅི་ག་ད་ལྟོ་ཁ་སླབ་པའི་སྒང་ར་ཡོད་ལགས། ཏེ་ད་ཁོང་གིས་ཕར་མ་ཧི་ཌོལ་གྱི་ཡུ་ནི་ཝར་སི་ཊི་འདི་ནང་ལུ་འབད་བ་ཅིན་གཙུག་ལག་སློབ་སྡེ་འདི་འབད་བ་ཅིན་ད་ཕར་ལས་ཀྱི་མི་རློབས་ར་སྟོང་ཕྲག་10་11་སྦེ་འདུག་ལགས། ད་གནམ་མེད་ས་མེད་མི་རློབས་སྦོམ་སྦེ། ཏེ་ད་ཁོང་གིས་ཕར་ལུ་ཚོང་ཁང་ཅིག་བཙུགས་ཚུགས་པ་ཅིན་ཏེ་ང་བཅས་ནཱ་གི་ཅ་ཆས་དང་ཐོན་ཁུངས་འདི་ཚུ་ག་ར་ཕར་ལུ་བཙུགས་སྦེ་ཕར་ལས་སྦེ་བཙོང་ནི་གི་འདི་ཚུ་ཡང་ག་ར་ཁོང་གིས་ཕར་ལས་ཆ་རོགས་དང་གྲོགས་རམ་འདི་ཚུ་ག་ར་འབད་དོ་ཟེར་ཞུ་ནི་ལགས། ཨ་ནི་ཚུ་ཡོད། ཏེ་དེ་བ་ལྷག་སྦེ་ད་མ་པ་ང་བཅས་ཕར་གྱི་རོགས་གྲོགས་རམ་འདི་ཚུ་འདི་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་སྦྱོང་བརྡར་ནང་ལུ་འབད་བ་ཅིན་ཏེ་གནམ་མེད་ས་མེད་ར་ཡོད། ཏེ་ང་བཅས་ཀྱིས་ནཱ་ལས་ཕར་ལྟ་རྟོག་འདི་ཚུ་ཡང་འབད། དེ་ལས་ང་བཅས་ར་གིས་ཕར་ལས་ཕར་གྱི་མཁས་དྲགས་འདི་ཚུ་ཡང་ཕར་གྱི་མཁས་མཆོག་འདི་ཚུ་ཡང་ག་ར་ང་བཅས་ར་ནཱ་འོང་སྟེ་གིས་སྦེ་སྦྱོང་བརྡར་བྱིན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་འབད་དེ་གིས་ཡོད་ཟེར། ལགས། ཏེ་ནཱ་ཉིད་ཀྱིས་ད་རུང་ཐེབས་ཁ་སྐོང་ཚུགས་ནི་རེ་ཡོད་པ་ཅིན་ལགས། ད་ང་བཅས་ནི་སི་ཊར་ཇན་ཕཱརམ་གྱི་འདི་ད་ལོག་ཤུལ་ལས་ཀྱི་འཆར་གཞི་འདི་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་མར་འོང་སྟེ་ད་ལྟོ་ཧ་ར་ཆུ་ཟེར་མི་ནང་ལུ་ཏེ་ཕཱརམ་འདི་ཏེ་མར་གོང་འཕེལ་བཏང་སྟེ་ཡོད། ཏེ་ད་2032ཀྱི་ནང་ལས་ནང་ལུ་ཏེ་ང་བཅས་ར་གི་ད་མར་གྱི་ཕཱརམ་གྱི་ཀེ་པེ་སི་ཊི་འདི་ད་དཀར་བེར་གྱི་ཐོན་སྐྱེད་འདི་2མེ་ཊིག་ཊཱནསི་གི་ཀེ་པེ་སི་ཊི་ནང་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་2མེ་ཊིག་ཊཱནསི་གི་ཀེ་པེ་སི་ཊི་གི་དཀར་བེར་འདི་ད་ང་བཅས་ར་གི་ཏི་རུ་ནང་སྦེ་ཕབ་བལྟ་ད་པ་ཅིན་ཡོདཔ་ཅིག་ང་བཅས་ར་གི་ས་ཡ་251་གུ་ཐོན་ནི་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ད་ང་བཅས་ར་གི་ཚོང་འབྲེལ་འདི་ཕར་ནངས་པ་གནངས་ཚེ་དཀར་བེར་འདི་ཕྱི་ཁ་ལུ་སྦེ་ཨིན་པས། སོ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་རྒྱལ་ཁབ་ལུ་ད་ཏི་རུ་ཨ་ནི་བཟུམ་སྦེ་ཐོབ་འབདཝ་ད་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་གཙོ་བོ་ར་ང་བཅས་ཀྱི་ད་ལྟོ་ལས་འགུལ་འདི་གི་ད་ངོ་མ་འདི་ར་ད་ཅི་ད་མ་འོངས་པ་ལུ་ག་ཅི་ར་ཕན་འོང་ག་ཟེར་བ་ཅིན་གཅིག་འདི་ང་བཅས་ཨ་ནི་རྒྱབ་སྐྱོར་མཛད་དགོཔ་འདི་ངོ་མ་གཅིག་འདི་ང་བཅས་ཀྱི་ད་ཨ་ནི་ད་མེ་ཏོག་དང་དེ་ལས་ལྡུམ་ར་རིག་པ་གི་ལས་འགུལ་འདི་ཚུ་ནང་ལུ་ད་གཅིག་འདི་ང་བཅས་མི་མཁས་རིག་ལྡནམ་སྦེ་བཟོ་དགོཔ་འདི་ཁག་ཆེ་བས་ལགས། ཨ་ནི་འབད་ནི་འདི་གིས་ད་དཔེར་ན་ང་བཅས་མཱསི་ཊར་ཌིག་རི་པོ་རོ་གརམ་འདི་ཚུ་ཨ་ནི་འདི་ཚུ་ཡང་ཏེ་ཁོང་མཉམ་འབྲེལ་གྱི་ཐོག་ལས་ང་བཅས་ཨ་ནི་བཙུགས་ཏེ་མ་པ་ད་ཅི་ཁར་ང་བཅས་ད་ཟླཝ་གཉིས་གསུམ་ཅིག་ཡར་སོ་ཡི་ལགས། ཨ་ནཱ་ལུ་ཁ་སླབ་སྟེ་ཏེ་ཨ་ནི་འབད་ནི་གི་འཆར་གཞི་ཅིག་བརྩམས་ཡི་ཟེར་ཞུ་ནི་ཨིན་ལགས། ཏེ་གཉིས་པ་བཟུམ་ད་ང་བཅས་ནཱ་ཡོད་མི་གི་མི་སྟོབས་འདི་ཚུ་ཡང་ཏེ་ཨ་ཙི་ཅིག་མཁས་རིག་བཟོ་དགོ་པའི་ཁག་ཆེ་ལགས། ཏེ་ཅིག་ས་ཅིག་ལས་འགུལ་འདི་ང་བཅས་ནཱ་མང་ཤོས་གསརཔ་ཨིན་པས་ལགས། མེ་ཏོག་དང་དེ་ལས་ལྡུམ་ར་རིག་པ་གི་མཁས་རིག་འདི་ཚུ་གནམ་མེད་ས་མེད་མེད་ལགས། ཏེ་ཨ་ནི་འབད་ནི་ད་ཤུལ་མ་འབད་བ་ཅིན་ཏེ་ཨ་ནི་འདི་ཚུ་ལུ་རྒྱབ་སྐྱོར་ནེམ་སྦེ་ཁོང་གིས་གནང་ནི་སྦེ་ཁས་བླངས་ཏེ་ཡོད་ལགས། ཏེ་ཨ་ནི་ཚུ་འབད་ནི་གི་འཆར་གཞི་འདི་ཡོད་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཐའི་ལེནཌ་གི་རྒྱལ་ཁབ་དང་ང་བཅས་རའི་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ད་ལྟོ་ཚུན་ཚོད་ཏེ་མཐུན་ལམ་ལེགས་ཤོམ་ཡོད་པའི་གུ་ཏེ་ད་ལས་ཕར་འབད་རུང་ཏེ་མཐུན་ལམ་འདི་གོང་ལས་གོང་དུ་འཕེལ་ནི་གི་སྨོན་ལམ་དང་གཅིག་ཁར་ལུ་ཏེ་ད་རེས་ཐའི་ལེནཌ་གི་རྒྱལ་བཙུན་གཉིས་ཏེ་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་འགོ་ཐོག་དང་པ་ཏེ་གཟིགས་སྐོར་ནང་ལུ་བྱོན་མི་འདི་ལུ་ཏེ་ང་བཅས་འབྲུག་མི་ཡོངས་ཀྱིས་ཏེ་ཧིང་ལས་ར་བྱོན་པ་ལེགས་སོ་དང་གཅིག་ཁར་ལུ་ཏེ་ལྷག་པར་དུ་ང་བཅས་རྒྱང་བསྒྲགས་ལས་འཛིན་གྱི་ཧོངས་ལས་ཏེ་ག་ཅི་ཏེ་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ལས་རིམ་གཟིགས་མི་ཚུ་གི་ཁ་ཐུག་ལས་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཐའི་ལེནཌ་རྒྱལ་ཁབ་ཀྱི་ཁ་ཐུག་ལས་ཏེ་ང་བཅས་ར་སོ་ནམ་གོང་འཕེལ་བཏང་ནི་གི་དོན་ལུ་རྒྱབ་སྐྱོར་ག་དེ་སྦེ་ར་གནང་ནུག་ག་ཏེ་ང་ཞུ་དགོཔ་མིན་ནུག། ཏེ་ལས་རིམ་འདི་གཟིགས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་གནང་མི་གི་རྒྱབ་སྐྱོར་འདི་ཚུ་བསྐལ་པ་མ་སྟོངས་ཀྱི་བར་དུ་ལུ་ཏེ་ང་བཅས་རའི་འབྲུག་པའི་མི་སེར་རེ་རེ་བཞིན་དུ་ལུ་རྒྱབ་སྐྱོར་འདི་ཚུ་ད་ལྟོ་བཟུམ་སྦེ་ར་ཐོབ་བཅུག་ཟེར་བའི་གི་རེ་བ་དང་སྨོན་ལམ་གཅིག་ཁར་ད་རིས་ཀྱི་ལས་རིམ་གཟིགས་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་བཙུན་རྣམ་གཉིས་འབྲུག་རྒྱལ་ཁབ་ནང་ལུ་བྱོན་གནང་མི་འདི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་དང་། རྒྱལ་ཁབ་གཉིས་ཀྱི་བར་ན་ལུ་ཧེ་མ་ལས་ཡོད་པའི་མཐུན་ལམ་འདི་སྔར་ལས་ལྷག་པའི་གོང་འཕེལ་འགྱོ་སྟེ་ཇི་སྲིད་ནམ་གནས་ཀྱི་བར་ན་ལུ་འགྱུར་བ་མེད་པར་གནས་བཅུག་ཟེར་བའི་གི་སྨོན་འདུན་ཕུལཝ་ཨིན་པས། གཞན་ཡང་ཁོང་གི་ཧོངས་ལས་ལུང་ཕྱོགས་མཉམ་འབྲེལ་དང་ཡུན་བརྟན་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་དང་གཅིག་ཁར་རྒྱལ་བཙུན་རྣམ་གཉིས་ཀྱི་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས། ཐུགས་འདུན་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་གི་སྨོན་འདུན་ཕུལཝ་ཨིན་པས། ཐའི་ལེནཌ་རྒྱལ་ཁབ་ཀྱི་མི་དབང་རྒྱལཔོ་དང་རྒྱལ་བཙུན་ཚུ་འབྲུག་ལུ་བྱོན་མི་འདི་ལུ་རྒྱལ་ཡོངས་གོང་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཚུ་གིས་ཧིང་དྭངས་པའི་སྐད་ལས་ར་བྱོན་པ་ལེགས་སོ་ཞུཝ་ཨིན་པས། གཞན་ཡང་མི་དབང་རྒྱལ་བཙུན་རྣམ་གཉིས་ཀྱིས་འབྲུག་ལུ་ཆིབས་བསྒྱུར་གནང་མི་འདི་གིས་ འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་དང་ཚོང་འབྲེལ་གྱི་གནས་སྟངས་འདི་ཚུ་སྔར་བ་ལྷག་སྦེ་གོང་འཕེལ་འགྱོ་ཚུགས་པའི་གི་སྨོན་ལམ་ཕུལཝ་ཨིན་པས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་གིས་མགྲོན་བརྡ་ཕུལ་གནང་མི་དང་བསྟུན་ཐའི་ལེནཌ་རྒྱལ་ཁབ་ཀྱི་མི་དབང་རྒྱལཔོ་མ་ཧཱ་ཝ་ཅི་ར་ལོང་ཀོན་དང་རྒྱལ་བཙུན་སུ་ཐི་དཱ་མཆོག་འབྲུག་ལུ་བྱོན་གནང་མི་དེ་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་བཟའ་ཚང་ཚུ་གི་བསམ་བརྗོད་ལས་འདས་པའི་བཀའ་དྲིན་དགའ་ཚོར་དང་བྱོན་པ་ལེགས་སོ་ཡོད་ཟེར་ཞུ་ནི། མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་འབྲུག་ལུ་བྱོན་གནང་མི་འདི་ལས་བརྟེན་ཐའི་ལེནཌ་དང་འབྲུག་རྒྱལ་ཁབ་གཉིས་ཀྱི་བར་ན་ཡོད་པའི་མཛའ་བཤེས་མཐུན་འབྲེལ་འདི་སྔར་བ་ལྷག་སྦེ་དམ་ཟབ་འགྱོ་བཅུག་ཟེར་སྨོན་འདེབས་ཚུ་ཕུལཝ་དང་གཅིག་ཁར་རྒྱལཔོ་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་མི་སེར་ཚུ་ནམ་ཡང་ནུབ་ནི་མེད་པའི་བདེ་སྐྱིད་ཀྱི་ཉིམ་ཤར་བཅུག་ཟེར་སྨོན་འདེབས་ཕུལཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་དགེ་དྲུག་གཡུས་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་25ལུ་ཨེ་ཕི་རི་ཀན་སུ་ཝའིན་ཕི་ཝར་ཐོན་ཡོདཔ་ཨིན་པས། འབྲེལ་ཡོད་མི་སེར་འདི་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་འདི་ཚུ་ནང་འདྲེན་འབད་མི་རེ་མཐོང་བ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་འདི་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ཐིམ་ཕུག་ལྕང་གླིང་མི་ཐང་ནང་ལུ་འབྲུག་བཟོ་སྐྲུན་ཚོགས་པ་གིས་སྤྱི་ཟླ་4པའི་སྤྱི་ཚེས་25ལས་28ཚུན་འགོ་འདྲེན་འཐབ་མི་བཟོ་སྐྲུན་འགྲེམས་སྟོན་ནང་ལུ་འབྲེལ་གཏོགས་འབད་དོ་ཟེར་ཨིན་མས། དེ་གི་སྐབས་ལུ་ཨི་སུ་ཛུ་ཕེ་ལེཊ་ཌེཀ་དང་ཨེསི་ཀེབ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བྱིན་དོ་ཟེར་ཨིན་མས། ཕེ་ལེཊ་ཌེཀ་བཟུམ་ཅིག་འབད་བ་ཅིན་གོང་ཚད་མར་ཕབ་འབད་དེ་ར་ཕུལ་དོ་ཡོདཔ་མ་ཚད་ཆ་ཤས་རེན་གཱཌ་དེ་ལས་ཐིམ་ཕུག་ནང་འཁོད་ཨིན་པ་ཅིན་སྐྱེལ་སྤྲོད་ཀྱི་ཞབས་ཏོག་རིན་མེད་སྟོང་པ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཨེསི་ཀེབ་ཨིན་པ་ཅིན་ལོ་གཅིག་གི་ཀོམ་པི་རི་ཧེན་སིབ་ཨིན་ཤུ་རེནསི་དེ་ལས་སོཕཊ་LED ཀེན་ཝཱས་ཀ་ཝར་ཡང་ན་ཕོག་ལའིཊ་རིན་མེད་སྟོང་པ་སྦེ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་ཐིམ་ཕུག་ལྕང་གླིང་མི་ཐང་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིནམ་ད་དམིགས་བསལ་གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཨིནམ་ལས་ཚ་ངེས་བསྟེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་17884757 དང་777646 2 དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་17980569དང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYD ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་རང་རྫོང་ཁག་བིཇ་སྒང་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་100,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ཐའི་ལེནཌ་རྒྱལ་ཁབ་ཀྱི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་དང་མི་དབང་རྒྱལ་བཙུན་སུ་ཐི་དཱ་རྣམ་གཉིས་འབྲུག་རྒྱལ་ཁབ་ནང་ཕེབས་རྩིས་ཞུ་ནིའི་དོན་ལུ་ང་བཅས་ར་གི་འབྲུག་པའི་མི་ག་ར་ས་ལངས་ཏེ་ཡོད་ཟེར་ཞུ་ནི། We are truly privileged to receive Their Majesties the King and Queen of Thailand to Bhutan on their first state visit abroad. This marks a watershed moment in our growing bilateral relations. We remain confident that this historic state visit will further strengthen the friendship and cooperation that happily exist between our two nations. སྐུ་གཟུགས་བཟང་པོ། ཏེ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ཏེ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་ཀུན་གསལ་ཕོ་བྲང་ལུ་སྦེ་མི་མང་ལུ་ཚེ་ཐར་ཟུང་འབྲེལ་གྱི་དབང་གནང་ཡོདཔ་ད་འདི་དང་གཅིག་ཁར་ལུ་ནང་རྟེན་རྩ་ཆེན་ཚུ་མི་མང་ལུ་མཇལ་ཁ་གནང་ཡོདཔ་ཨིན། སིང་ག་པོར་ལུ་སྦེ་སྤྱི་ཟླ་དྲུག་པའི་གི་ནང་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་ཀབ་མདའ་རྩེད་འགྲན་བསྡུར་ནང་ལུ་འབྲུག་ལས་མདའ་རྩེདཔ་བཞི་གིས་གྲལ་ཁར་གཏོགས་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཀུན་གསལ་ཕོ་བྲང་ལུ་སྦེ་མི་མང་ལུ་ཚེ་ཐར་ཟུང་འབྲེལ་གྱི་དབང་གནང་ཡི། ཏེ་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འོང་ཡོདཔ་ད་མི་ཚུ་ཡང་དྲོ་པ་ཆུ་ཚོད་3་དེ་ཅིག་ལས་འཛོམས་ནི་འགོ་བཙུགས་ནུག། ད་རུང་མི་མང་ལུ་ནང་རྟེན་རྩ་ཆེན་ཚུ་མཇལ་ཁ་གནང་ཡོདཔ་ད་ནང་རྟེན་ཚུ་ཡང་ཐའི་ལེནཌ་གྱི་མི་དབང་རྒྱལཔོ་མཆོག་གིས་མི་དབང་མངའ་བདག་རིན་པོ་ཆེ་ལུ་ཕུལ་གནང་མི་སྟོན་པ་གི་རིང་བསྲེལ་འདི་ཨིན་མས། འདི་དང་གཅིག་ཁར་གཞུང་གྲྭ་ཚང་གི་ནང་རྟེན་བཞི་ཡང་མཇལ་ཁ་གནང་ཡི། ནང་རྟེན་ཚུ་ཡང་གཟའ་མིག་དམར་ཚུན་ཚོད་དྲོ་པ་ཆུ་ཚོད་8་ལས་ཕྱི་རུ་གི་ཆུ་ཚོད་4་ཚུན་ཚོད་མི་མང་ལུ་མཇལ་ཁ་གནང་ནི་ཨིན་མས། ཨིན་རུང་ནང་རྟེན་མཇལ་བར་འོང་མི་ཚུ་སྐྱེལ་འདྲེན་འབད་ནི་གི་དོན་ལུ་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་མི་འོང་ནི་ཨིནམ་ད་སྒེར་གྱི་སྣུམ་འཁོར་ཚུ་འོང་ཆོག་ནི་ཨིན་མས། བཀྲ་ཤིས་སྒང་ཀླུ་མང་རྒེད་འོག་རི་སེར་པོ་གཙང་པོ་སྤྱི་འོག་གི་མི་སེར་ཚུའི་མི་སྡེ་ལྷ་ཁང་འདི་ཉམས་ཆག་ཤོར་ཡོདཔ་ཨིན་མས། ཐོག་གཉིས་འབད་མི་ལྷ་ཁང་འདི་སྤྱི་ལོ་2008་ལུ་ས་ཡོམ་གྱི་གནོད་སྐྱོན་རྐྱབ་སྟེ་ཡོདཔ་ལས་ཉམས་གསོ་ཞུ་དགོཔ་སྦེ་ཡོདཔ་ཨིན་མས། ཨ་ནི་འདི་ཝམ་རོང་དྲུང་ཁག་ནང་རི་སེར་པོ་གཙང་པོ་སྤྱི་འོག་གི་མི་སེར་ཚུའི་དོན་ལུ་མི་སྡེའི་ལྷ་ཁང་གཅིག་ལས་བརྒལ་མེད་མི་སངས་མ་རི་ལྷ་ཁང་ཨིན། ཏེ་ལྷ་ཁང་གི་གྱང་ཚུ་གུ་སེར་ཁུ་ཐོན་ཡོདཔ་མ་ཚད་ཨེན་ཏ་ལ་ལུ་ཅིག་རུལ་ཏེ་ལྷ་ཁང་གི་ཆ་ཤས་ཚུ་གཡོགས་ཏེ་ཡོདཔ་ཨིན་མས། སྤྱི་ལོ་2008་ལུ་ས་ཡོམ་རྐྱབ་མི་དེ་གིས་ལྷ་ཁང་གུ་གནོད་སྐྱོན་རྐྱབ་ཡོདཔ་ད་དེ་གི་ཤུལ་ལས་ས་ཡོམ་གྱི་བྱེམ་ཚུ་ལུ་བརྟེན་ཏེ་ཧེ་མ་ལས་གནོད་སྐྱོན་རྐྱབ་ཡོད་མི་ཚུ་ཧེང་སྐལ་ར་མེདཔ་བཏང་ཡོདཔ་ཨིན་མས། མི་ཚུ་ལྷ་ཁང་མཇལ་བར་འོངམ་ད་འདྲོག་གཡང་ཟ་སྟེ་ནང་ན་འཛུལ་དགོ་པས། ང་ར་དཀོན་གཉེར་ཨིན་རུང་དྲོ་པ་ཨ་རྟག་ར་མཆོདཔ་ཕུལ་སྨོན་ལམ་བཏབ་པར་འཛུལཝ་ད་ཚ་གྱང་ལངམ་མས། ཏེ་རླུང་མ་ཤུགས་སྦེ་འཕུ་ཆརཔ་ཤུགས་སྦེ་རྐྱབ་པའི་སྐབས་ལྷ་ཁང་ནང་ན་ང་ར་རྐྱངམ་གཅིག་འཛུལ་མི་ཧུམ་མས། ཟླ་རིམ་བཞིན་དུ་ཚེས་10་དང་25་ལུ་ལྷ་ཁང་ནང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཨིན། ཏེ་ང་བཅས་ཀྱི་ལྷ་ཁང་འདི་གྱང་ཚུ་གུ་སེར་ཁུ་ཐོན་ཡོདཔ་ལས་ཆརཔ་ཤུགས་སྦེ་རྐྱབ་ད་ནང་ན་མི་དང་སྦྲགས་ཏེ་གྱལ་མི་འགྱོ་ག་མནོ་ཚ་གྱང་ལངམ་ལང་ས་ཡོད། ཏེ་སོང་པ་ནང་ཁར་འཛོམས་ནི་ཆོ་ལགས། ཚ་གི་ཕྱི་ལུ་བང་མི་ཁི་བ་ཆོ་ཨོམ་བྲ་ཏེ་ཆོ་ནི་ཆོ་ཨ་ཝང་ཅ་འོན་འདི་ནི་བུ་དང་པ་ཐུར་སི། ནཱ་ལུ་མི་སྡེ་ལྷ་ཁང་གཞན་མེདཔ་ལས་ང་བཅས་གནམ་མེད་ས་མེད་ཚ་གྱང་ལངས་ཏེ་ཡོད། མི་སྡེ་ནང་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ས་ལྷ་ཁང་འདི་ར་ཨིན། ཏེ་ལས་རིམ་ཚུའི་སྐབས་མི་ཚུ་ནང་ན་མ་བཏང་པར་ཚིག་བཟོ་སྟེ་དག་པ་རེ་སྦེ་བཏང་དོ། མི་སྡེའི་འགོ་ཁྲིདཔ་ཚུ་གིས་གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ནང་ཞུ་བ་ཕུལ་ནུག། རྫོང་ཁག་ལས་འདི་ང་བཅས་ནཱ་ཉམས་བཅོས་ཞུ་མི་གི་ཏེ་པར་ཆས་དང་ཚུ་དེ་ལས་རྩིས་ཁྲ་ག་དེམ་ཅིག་འགྱོ་ནི་མས་ག་ཨ་ནི་ག་ར་ང་བཅས་ཡར་ལས་དྲག་ཤོས་རྫོང་བདག་གིས་སྦེ་གསུངས་སྦེ་དེ་ལས་ང་བཅས་ཡར་ཕུལ་ཡི་ཟེར་ཞུ་ནི་ལགས། དེ་ཨིནམ་ད་ལུ་དང་ཞག་གི་རྫོང་ཁག་གི་གྲོས་གཞི་ནང་ལུ་འདི་ཏེ་བཏུབ་པས། ཧེ་མ་ར་ང་བཅས་ཀྱི་ས་བཀྲ་དང་ཏེ་པར་ཆས་ཏེ་ག་དེ་སྦེ་འགྱོ་ཡི་ག་དེ་ལས་རྩིས་ཁྲ་འདི་བི་ཨོ་ཀིའུ་ཟེར་མས་པ་ལགས། ཨ་ནི་རྩིས་ཁྲ་ག་དེམ་ཅིག་ཐོན་མི་ན་ཨ་ནི་ཚུ་ད་ལྟོ་འདི་ཐག་བཅད་ག་མ་བཅད་ག་འདི་ད་ལྟོ་ང་བཅས་ཀྱིས་ཡར་ཡི་གུ་འདི་ཡར་ཕུལ་བཞག་ཡི་ཟེར་ཞུ་ནི་ལགས། སང་མ་རི་ལྷ་ཁང་འདི་ཧེ་མ་སྤྱི་ལོ་1974ལུ་སྒེར་གྱི་མི་ངོམ་དག་པ་ཅིག་གིས་བཞེངས་ཡོདཔ་ད་ཤུལ་ལས་སྤྱི་ལོ་2000ལོ་གྲངས་ལུ་ལོག་བཞེངས་ཡོདཔ་ཨིན་མས། ཏེ་རི་སེར་བུ་གཙང་པོ་སྤྱི་འོག་གི་ཁྱིམ་གུང་པ་180དེ་ཅིག་གིས་ཟླ་རིམ་གྱི་ཆོས་ཕྱོགས་ལས་རིམ་དང་ལོ་ལྟར་གྱི་ཚེས་10ཚུ་ལྷ་ཁང་དེ་ནང་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་གར་སི་ཀིམ་ལུ་ད་རིས་ཀྱི་བདུན་ཕྲག་ནང་ལུ་འགོ་འདྲེན་འཐབ་ཡོད་མི་ཕྱི་རྒྱལ་གྱི་མདའ་གཞུ་གི་མདའ་རྩེད་འགྲན་བསྡུར་ཅིག་ནང་ལུ་འབྲུག་པའི་གི་ཨམ་སྲུ་ཙང་ཙ་འབད་མི་སྡེ་ཚན་ཅིག་གིས་གྲལ་ཁར་གཏོགས་ནུག། རྒྱ་གར་ལུ་Chief Minister's Open Compound Archery Gold Cup ཟེར་མི་མདའ་རྩེད་འགྲན་བསྡུར་ཐེངས་23པ་དང་འབྲེལ་འབྲུག་པའི་གི་ཨམ་སྲུའི་སྡེ་ཚན་འདི་གི་འགྲེམས་སྟོན་གྱི་རྩེད་འགྲན་ནང་ལུ་སི་ཀིམ་གྱི་ཏེ་ཕོ་སྐྱེས་ཀྱི་སྡེ་ཚན་ཅིག་ལས་སྐུག་23དང་18སྦེ་རྒྱལ་ནུག། མདའ་རྩེདཔ་བརྒྱད་ཡོད་མི་གི་སྡེ་ཚན་འདི་གིས་ཧེ་མ་ལས་ར་འབྲུག་ལུ་ཕོ་སྐྱེས་ཀྱི་སྡེ་ཚན་ཚུ་དང་དོ་འགྲན་འབད་ཡོདཔ་ད་ད་རིས་ཀྱི་འགྲན་བསྡུར་ནང་ལས་དངུལ་རྐྱང་གི་གསོལ་རས་དངུལ་ཀྲམ་50000ཡང་ཐོབ་ནུག། ད་རིས་འབྲུག་ལས་ཨམ་སྲུ་སྡེ་ཚན་ཅིག་གིས་རྒྱལ་ཁབ་ཕྱི་ཁ་ལུ་ཏེ་མདའ་རྩེད་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འདི་འགོ་དང་པ་ཨིན་མས། མདའ་རྩེདཔ་ཨམ་སྲུ་ཚུ་གིས་སླབ་མི་ནང་ལུ་འགྲན་བསྡུར་འདི་ལས་བརྟེན་ཏེ་སྦེ་ཁོང་ཆ་ཁྱབ་ལུ་ཉམས་མྱོང་ཐོབ་པ་གིས་མ་ཚད་ཨམ་སྲུ་ཚུ་ལུ་ཁོང་ར་དོ་སྣང་ཡོད་པའི་གི་རྩེད་རིགས་ཚུ་ནང་ལུ་བཅའ་མར་གཏོགས་ཚུགས་པའི་གི་བློ་སྟོབས་བྱིན་ནི་ལུ་གོ་སྐབས་ཅིག་ཡང་ཨིན་མས་ཟེར་བཤད་ཅི། ང་བཅས་གནམ་མེད་ས་མེད་དཔའ་ཉམས་སྐྱེས་ཏེ་འོང་ཡི་ཟེར་ཞུ་ནི་ཨིན་ལགས། དེ་མ་ཚད་མ་འོངས་པ་ལུ་ཏེ་ཨམ་སྲུ་ག་ཨིན་རུང་གུ་ཨིན་རུང་ཏེ་ང་བཅས་ཨམ་སྲུ་ཚུ་གིས་འབད་མ་ཚུགསཔ་ག་ནི་མེད། དེ་མ་ཚད་ཏེ་མ་འོངས་པ་ལུ་ཡང་ང་བཅས་ཨམ་སྲུ་འབྲུག་རྒྱལ་ཁབ་ཀྱི་ཨམ་སྲུ་ཚུ་གི་དོན་ལས་ལམ་བཟང་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་གོ་སྐབས་མ་བཏུབ་བཏུབ་སྦེ་ཏེ་མར་ཁྱིམ་ཚང་རྒྱལ་ཁབ་ལས་ཨ་ནི་སྦེ་གནངམ་ད་ལུ་ཏེ་ང་བཅས་ཀྱིས་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། སིང་ག་པོར་ལུ་སྦེ་སྤྱི་ཟླ་དྲུག་པའི་གི་ནང་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཟེར་མི་ཕྱི་རྒྱལ་གྱི་མདའ་གཞུ་གི་མདའ་རྩེད་འགྲན་བསྡུར་གོ་རིམ་གཉིས་པའི་གི་ནང་ལུ་འབྲུག་ལས་མདའ་རྩེདཔ་བཞི་གིས་གྲལ་ཁར་གཏོགས་ནི་ཨིན་མས། མདའ་རྩེདཔ་ཚུ་ཡང་རྒྱལ་ས་ལུ་སྦེ་ཉིནམ་གཉིས་ཀྱི་རིང་དོ་འགྲན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་སྦེ་གདམ་ཁ་རྐྱབ་ནུག། མདའ་རྩེདཔ་གདམ་ཁའི་ལས་རིམ་འདི་ཁ་ཙ་མཇུག་བསྡུ་ཡོདཔ་ད་དེ་ནང་མདའ་རྩེདཔ་ཨམ་སྲུ་གཉིས་དང་ཕོ་སྐྱེས་དགུ་གིས་དོ་འགྲན་འབད་ནུག། ལས་རིམ་འདི་ནང་སྤ་རོ་ལས་སྐྱེས་ལོ་38ལང་མི་རྟ་མགྲིན་རྡོ་རྗེ་གིས་སྐུག་མཐོ་ཤོས་ཐོབ་ནུག། ཏེ་རྟ་མགྲིན་གྱིས་ཧེ་མ་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཡོདཔ་ད་ཁོ་གིས་བལ་པོ་ལུ་སྦེ་འགོ་འདྲེན་འཐབ་མི་སའུཐ་ཨེ་ཤི་ཡན་རྩེད་རིགས་ལས་རིམ་ནང་སྔོ་ལྗང་དང་སྡེ་ཚན་གྱི་དབྱེ་ཁག་གཉིས་ནང་དངུལ་གྱི་རྟགས་མ་ཐོབ་ཡོདཔ་སྦེ་བཤད་ཅི། ཧེ་མ་ཡང་བཅའ་མར་གཏོགས་ཅི་ལགས། ཏེ་ད་རེས་ཀྱི་ནང་འབད་བ་ཅིན་ཏེ་ང་བཅས་ཀོ་ཆི་པྲོ་ཕེ་ཤ་ནཱལ་མར་ཨིན་ཌི་ཡ་ལས་རོགས་ནཱ་ལྷོད་དེ་ཡོད། སོ་ང་བཅས་ཁ་ཐུག་ལས་འབད་རུང་ཧེ་མ་བ་དྲག་སྦེ་འབད་ཚུགས་ཟེར་མནོ་སྟེ་ཡོད། རྟ་མགྲིན་དང་གཅིག་ཁར་གོ་སྐབས་ཐོབ་མི་མདའ་རྩེདཔ་ཅིག་བསམ་གྲུབ་ལྗོངས་མཁར་ལས་སྐྱེས་ལོ་37ལང་མི་མཁྱེན་གྲུབ་ཨིན་མས། ཏེ་ཁོ་གིས་ཡང་ཧེ་མ་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་དེ་སྡེ་ཚན་གྱི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ཡོདཔ་སྦེ་བཤད་ཅི། ད་རིས་བཙག་འཐུ་གྲུབ་སྦེ་ཏེ་ད་སེམས་དགའ་ནི་བ་ཧབ་སྦེ་ཏེ་ད་རུང་ད་ཚ་གྱང་ཅིག་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ནཱ་ལས་བཙག་འཐུ་གྲུབ་མི་འདི་ཏེ་ད་རུང་རྒྱལ་སྤྱི་གི་ཏེ་ད་རྩེད་འགྲན་པ་འདི་ཚུ་ཡང་རྩེད་འགྲན་འབད་ནི་གི་དུང་ཁ་ཨིན་མས་ལགས། སོ་ཨ་ནི་འབདཝ་ད་ལུ་ད་ལས་ཕར་ད་འདི་ཏེ་ད་སྦྱོང་བརྡར་ཨ་ཙི་ཅིག་ཐེབས་སྦེ་ར་ཏེ་རྩ་འགེངས་སྦེ་འབད་ཞིན་ན་རྒྱལ་ཁབ་ལུ་ཏེ་ད་ང་བཅས་ཀྱིས་རྟགས་མ་ཅིག་ད་བང་ཚུགས་ནི་གི་ཏེ་ད་རྩ་འགེངས་ནི་ཟེར་ཞུ་ནི་ཨིན་ལགས། དེ་ལས་མདའ་རྩེདཔ་ཅིག་མོང་སྒར་ལས་སྐྱེས་ལོ་37ལང་མི་སྐལ་བཟང་ནོར་བུ་ཨིནམ་ད་ཁོ་གིས་ད་རིས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་འདི་འགོ་དང་པ་འོང་ནི་ཨིན་མས། ཏེ་ཁོ་གིས་ཕྱི་རྒྱལ་གྱི་མདའ་གཞུ་གུ་མདའ་རྐྱབ་ནི་འདི་སྤྱི་ལོ་2022ལས་འགོ་བཙུགས་ཡོདཔ་ད་ན་ཧིང་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ད་ཕྱི་རྒྱལ་གྱི་མདའ་གཞུ་གི་ཐོག་ལས་འགོ་བཙུགས་ཏེ་དགའ་མི་མ་འགྱོ་ཟེར་ཞུ་ནི་ཨིན་ལགས། སྔོན་མ་ལས་གོ་སྐབས་མ་ཐོབ་ནི་དེ་གིས་ཏེ་སེམས་ཤུགས་སྦོམ་སྦེ་ར་བསྐྱེད་དེ་གིས་སྦེ་ཏེ་ད་རིས་བཙག་འཐུ་གྲུབ་ད་ལུ་གནམ་མེད་ས་མེད་སེམས་དཔའ་ཉམས་སྐྱེ་དགོཔ་བྱུང་ཡི་ཟེར་ཞུ་ནི་ཨིན་ལགས། ད་ལས་ཕར་ར་འབད་རུང་གནམ་མེད་ས་མེད་རྩ་འགེངས་ཏེ་སྟོབས་སྒྲིག་སྟེ་གིས་སྦེ་ར་འབད་ནི་གི་སེམས་ཤུགས་དང་ཏེ་སྟོབས་ཤུགས་བསྐྱེད་དེ་གིས་སྦེ་ར་འབད་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན། དེ་བཟུམ་སྦེ་མདའ་རྩེདཔ་ཅིག་ཧཱ་ལས་སྐྱེས་ལོ་34ལང་མི་ཚེ་དབང་རྡོ་རྗེ་ཨིནམ་ད་ཁོ་གིས་ཧེ་མ་སྤྱི་ལོ་2016གི་ལྷོ་ཨེ་ཤ་རྩེད་རིགས་ལས་རིམ་ནང་ལས་དངུལ་དང་ཟངས་ཀྱི་རྟགས་མ་རེ་རེ་ཐོབ་ནུག། ད་བཅའ་མར་གཏོགས་པའི་ཤུལ་མ་ལུ་ཏེ་ཡར་ཚུད་ལགས། མི་བཞི་གི་ནང་ལུ། ཏེ་མི་བཞི་གི་ནང་ལུ་ཚུད་སྦེ་ད་ནཱ་ལས་ཕར་གྱི་མར་ཨེ་ཤ་ཀབ་དང་ནཱ་ད་ནཱ་ལས་ཕར་ཏེ་ཟླཝ་གཉིས་ཀྱི་རྒྱབ་ལས་ཨིན་པས་ལགས། ཨ་ནཱ་ལུ་ཏེ་གནམ་མེད་ས་མེད་རྩ་འགེངས་ཏེ་ད་ཧེ་མ་བ་དྲག་སྦེ་འབད་ཚུགས་པའི་གི་རེ་བ་གནམ་མེད་ས་མེད་ཡོད་ལགས། ཁོང་མདའ་རྩེདཔ་བཞི་ཆ་ར་གིས་རྒྱ་གར་ལུ་དམིགས་བསལ་གྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནི་ཨིན་མས། ཁོང་བཞི་དང་གཅིག་ཁར་འགྲན་བསྡུར་འདི་ནང་དོ་འགྲན་འབད་ཡོད་མི་མདའ་རྩེདཔ་ཨམ་སྲུ་གཉིས་དང་ཕོ་སྐྱེས་གཅིག་ཡང་འགྱོ་ནི་ཨིན་མས། ཏེ་མདའ་རྩེདཔ་ཨམ་སྲུ་ཚུ་གིས་དོ་འགྲན་ལེགས་ཤོམ་སྦེ་འབད་ཚུགས་པ་ཅིན་ཨམ་སྲུ་གཅིག་གིས་ཨེ་ཤི་ཡ་ཀབ་ཀྱི་འགྲན་བསྡུར་ནང་གོ་སྐབས་སྦོམ་ཡོདཔ་སྦེ་བཤད་ཅི། ཊུར་ན་མེནཊ་ཀྱི་ཅོག་ར་འཐདཔ་སྦེ་ར་ང་བཅས་ཊེ་ནིང་འདི་ཨ་ནི་སྦེ་ར་རྐྱབ་ནི་ལགས། དྲོ་པ་ཟེར་རུང་བ་ཇ་9ལས་12ཚུན་ཚོད་ལགས། དེ་ལས་2ལས་4ཚུན་ཚོད་ཊེ་ནིང་གི་དེ་ལས་ཁོང་གཉིས་ཆ་ར་འགྱོ་དོ་བ་ལགས། ཏེ་ག་ཅི་སྦེ་ལེགས་ཤོམ་སྦེ་རྐྱབ་མཐོང་འབད་བ་ཅིན་ཁོང་གཉིས་ཡང་ཕར་ཨེ་ཤི་ཡ་ཀབ་ནང་བཅའ་མར་གཏོགས་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ཁོང་གིས་ཏེ་ང་བཅས་ཕྱི་རྒྱལ་ཁབ་ཨ་ནི་ཊེ་ནིང་ཅིག་འཁྱིད་དེ་བ་ལགས། ཏེ་ཨ་ནཱ་འཁྱིད་སྦེ་ཏེ་ཨ་ནཱ་ལས་སི་ཀོར་ལེགས་ཤོམ་ཐོབ་པ་ཅིན་ཏེ་ང་བཅས་གཉིས་ནང་ལས་གཅིག་འདི་ཕར་སིང་ག་པུར་ད་ལྟོ་ཨེ་ཤི་ཡན་ཀབ་ཅིག་འདུག་པ་ལགས། ནངས་པ་གནངས་ཚེ་ཨ་ནཱ་འཁྱིད་ནི་གི་མས་པ་ལགས། ར་ང་བཅས་གཉིས་ཆ་ར་རྩ་འགེངས་སྦེ་ཐོབ་ནི་གི་ཨ་ནི་རྩ་འགེངས་ཏེ་སྦྱང་བ་འདི་ཚུ་འབད་ནི་ཨིན་ཟེར་ཞུ་ནི་ཨིན་ལགས། འགྲན་བསྡུར་ལས་རིམ་འདི་ནང་འབྲུག་པའི་རྩེད་འགྲན་པ་ཚུ་གིས་དོ་འགྲན་ལེགས་ཤོམ་སྦེ་འབད་ཚུགས་པ་ཅིན་ཤུལ་ལས་རྒྱལ་ཡོངས་ཀྱི་སྡེ་ཚན་ལུ་ཨེ་ཤི་ཡན་རྩེད་རིགས་དང་ཝརལཌ་ཅེམ་པི་ཡན་ཤིབ་ཀྱི་འགྲན་བསྡུར་ཚུ་ནང་གོ་སྐབས་ཐོབ་ནིའི་ལམ་བཟང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་དྲུག་ལྷགཔ་ཅིག་གི་ཧེ་མ་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཡིག་ཚང་ལས་ཏེ་ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་གི་ཕྱུ་གུ་ཅིག་གཤོང་ནང་ལུ་བུད་ཡོདཔ་སྦེ་མཐོང་སྟེ་སྲོག་སྐྱབས་འབད་ཡོད་མི་འདི་ད་རིས་སྒྲིང་སྒྲིང་ཐལ་དོ་ཡོདཔ་ཨིན་མས། འགོ་དཔོན་ཚུ་གིས་གླངམོ་ཆེ་ཕྱུ་གུ་འདི་གི་མིང་ཡང་ཀརྨ་རི་རྒྱལ་ཟེར་བཏགས་ཏེ་སྦེ་བདག་འཛིན་ལེགས་ཤོམ་སྦེ་ར་འཐབ་ནུག། མི་ཚུ་གིས་གླངམོ་ཆེ་འདི་གི་དོན་ལུ་ལེག་ཊོ་ཇེན་ཟེར་མི་ཨོམ་ཕྱེ་ཚུ་རྒྱབ་སྐྱོར་འབད་ཡོད་མི་ལུ་ནགས་ཚལ་འགོ་དཔོན་ཚུ་གིས་ཏེ་དགའ་ཚོར་ཡོདཔ་སྦེ་བཤདཔ་ཨིན་རུང་དེམ་ཅིག་གིས་ལག་མི་ཚུགས་ནི་ཨིན་མས། ཏེ་རྒྱབ་སྐྱོར་ཐེབས་དགོཔ་སྦེ་བཤད་ཅི། ཏེ་དེ་ཡང་གླངམོ་ཆེ་ཕྱུ་གུ་འདི་བཞེས་སྒོ་སོ་སོ་ཟ་མ་ཚུགས་པའི་གི་ཁར་ལུ་བ་ཡི་ཨོམ་ཡང་འཐུང་མི་ཚུགས་པས་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་ལུ་ད་རིས་ཚུན་གླངམོ་ཆེ་ཕྱུ་གུ་འདི་གི་ཏེ་ཨའི་ག་དེ་ཅིག་འཚོལ་ཏེ་འབད་རུང་མ་པ་ལས་ར་ཐོབ་མ་ཚུགས་ཟེར་བཤད་ཅི། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ཚར་ཅིག་ལོག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཀུན་གསལ་ཕོ་བྲང་ལུ་མི་མང་ལུ་ཚེ་དང་ཟུང་འབྲེལ་གྱི་དབང་གནང་ཡོདཔ་ད་དེ་དང་གཅིག་ཁར་ལུ་ནང་རྟེན་རྩ་ཆེན་ཚུ་མི་མང་ལུ་མཇལ་ཁ་གནང་ཡོདཔ་ཨིན། སིང་ག་པོར་ལུ་སྦེ་སྤྱི་ཟླ་དྲུག་པའི་གི་ནང་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་ཀབ་མདའ་རྩེད་འགྲན་བསྡུར་ནང་ལུ་འབྲུག་ལས་མདའ་རྩེདཔ་བཞི་གིས་གྲལ་ཁར་གཏོགས་ནི་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་དང་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟང་པའི་གི་ཁར་དུས་གཟའི་ཕོགཔ་ལས་བརྟེན་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཞན་ཏེ་དར་ཆགས་ནི་ཚུ་མི་ཐོན་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་གི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་མནའམ་གཏོང་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་གི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་བཟང་པས། ཨིན་རུང་གཞན་ལྷ་གསོལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་ཐོན་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་ཕྱི་ཚེས་30ལས་སྤྱི་ཟླ་5པའི་གི་ཕྱི་ཚེས་7ཚུན་བདུད་འདུལ་ཕུར་པ་རྣམ་འཇོམས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། དེ་ཁ་གསལ་གྱི་དོན་ལུ་17621445དང་17900827། དེ་ལས་1743832ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྗེས་སུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་སྐྱོང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་3པའི་ཚེས་11ལས་15་སྤྱི་ཟླ་5པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་མི་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་མི་དབང་རྒྱལ་བཙུན་མཆོག་གི་སྐྱབས་བཙུན་གྱི་མངའ་འོག་ལུ་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་པ་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ཞབས་དྲུང་སྐུ་ཕྱྭའི་གཟུངས་གསོལ་ཡོད་མི་དེ་དུས་ཅི་ཡང་རང་ཟླ་3པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་ཐིམ་ཕུག་བེ་བི་ནང་སྒྲོལ་མའི་ལྷ་ཁང་ནང་ལུ་སྦེ་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཞབས་དྲུང་སྐུ་ཕྱྭའི་གཟུངས་ནི་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་སྦྱིན་བདག་ཡོངས་ཀྱིས་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17837738དང་17999959ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་དེད་གཡོགཔ་གཅིག་དང་འཕྲུལ་རིགཔ་གཉིས་དེ་ལས་ཁག་འབག་གི་ཐོག་ESP གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt/གི་ནང་ལུ་སྤྱི་ཟླ་5པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་4གྱི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་སྡེ་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་འབྱུང་འོང་ཟེར་ཨིན་མས། དེ་ཡང་ཚོང་སྡེ་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་29དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་12:30ཚུན་ཝང་ཅ་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་12:30ཚུན་ལུགས་གཉིས་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2་322་600ནང་ལུ་འབྲེལ་བ་འཐབ་གནང་ཟེར་མས། ཐའི་ལེནཌ་རྒྱལ་ཁབ་ཀྱི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་དང་མི་དབང་རྒྱལ་ཕྲན་སུ་ཐི་དཱ་རྣམ་གཉིས་འབྲུག་རྒྱལ་ཁབ་ནང་ཕེབས་རྩིས་ཞུ་ནིའི་དོན་ལུ་ང་བཅས་ར་གི་འབྲུག་པའི་མི་ག་ར་ས་ལངས་ཏེ་ཡོད་ཟེར་ཞུ་ནི། We are truly privileged to receive Their Majesties the King and Queen of Thailand to Bhutan on their first state visit abroad. This marks a watershed moment in our growing bilateral relations. We remain confident that this historic state visit will further strengthen the friendship and cooperation that happily exist between our two nations. ལས་རིམ་གཟིགས་བཞུགས་མི་ག་ར་ལུ་དབང་ཕྱུག་ཐེམ་གྱི་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་ཀྱི་ལས་རིམ་ནང་ལུ་ཏེ་ང་བཅས་ར་ཕྲན་མཇུག་ར་ང་བཅས་རའི་རྒྱལ་ཁབ་ནང་ལུ་ཏེ་རྒྱལ་བརྒྱུད་འཛིན་པའི་གི་རྒྱལ་ཁབ་རྙིང་ཤོས་ཅིག་ཨིན་མི་ཏེ་ཐའི་ལེནཌ་གྱི་རྒྱལ་ཁབ་ལས་ཏེ་ཐའི་གི་མི་དབང་རྒྱལཔོ་དང་རྒྱལ་སྲས་གཉིས་ཏེ་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་མགྲོན་བརྡ་ཕུལཝ་དང་འབྲེལ་ཏེ་སྤྱི་ཟླ་འདི་གི་སྤྱི་ཚེས་25ལུ་ཏེ་གཞུང་དོན་གཟིགས་སྐོར་ནང་ལུ་བྱོན་གནང་ནི་ཨིན་ལགས། ཏེ་ཐའི་ལེནཌ་གྱི་རྒྱལ་ཁབ་འདི་ལོ་ངོ་ལེ་ཤ་ཅིག་གི་རིང་ལུ་ཏེ་རྒྱལ་བརྒྱུད་ཀྱི་རིང་ལུགས་དར་ཞིང་རྒྱས་ཡོད་པའི་གི་རྒྱལ་ཁབ་ཅིག་ཨིན་པའི་ཁར་ལུ་ཏེ་རྒྱལ་ཁབ་འདི་ནང་པ་སངས་རྒྱས་ཀྱི་བསྟན་པ་ལུ་གཙོ་བོ་བསྟེན་མི་གི་རྒྱལ་ཁབ་ཅིག་ཡང་ཨིན་ལགས། ཏེ་ད་རེས་མི་དབང་མཆོག་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་གཟིགས་སྐོར་གནང་བར་བྱོན་མི་འདི་གིས་ཏེ་རྒྱལ་ཁབ་གཉིས་ཀྱི་མཐུན་འབྲེལ་ཏེ་ཡར་དྲག་བཏང་ཚུགས་པའི་ཁར་ལུ་ལྷག་པར་དུ་རྒྱལ་ཁབ་གཉིས་ཀྱི་བར་ན་ཏེ་ནང་པའི་ཆོས་དང་གཅིག་ཁར་འབྲེལ་བ་ཡོད་པའི་གི་གནད་དོན་ཚུ་གི་ཐོག་ལུ་ལགས་ཁེ་ཕན་ཚུ་ག་དེ་སྦེ་ར་འབྱུང་ཚུགས་ནི་ཨིན་ན་གི་སྐོར་ལས་ཏེ་གཞུང་གྲྭ་ཚང་ནང་ལས་ལགས་ང་བཅས་ནཱ་ལུ་ལས་ཚོགས་དྲུང་ཆེན་ཏེ་མཆོད་རྟེན་རྡོ་རྗེ་བྱོན་ཏེ་ཡོད་ལགས། ཏེ་དྲུང་ཆེན་ལུ་ཏེ་ང་བཅས་ཀྱིས་ཞུ་བཞིན་དུ་བྱོན་གནངམ་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཐའི་ལེནཌ་རྒྱལ་ཁབ་ཀྱི་ཏེ་ནང་པའི་གི་ཆོས་ཚོགས་ཚུ་དང་ཏེ་ང་བཅས་ར་ནཱ་གཞུང་གྲྭ་ཚང་གི་འདི་གཉིས་ཀྱི་བར་ན་ལུ་འབྲེལ་བ་ཚུ་ག་དེ་སྦེ་ར་ཡོད་ག་ཨ་ནི་ཅིག་གསུང་གནང་ལགས། ཐའི་ལེནཌ་གྱི་རྒྱལ་ཁབ་དང་འབྲུག་གི་རྒྱལ་ཁབ་གཉིས་འདི་ཆོས་ལྡན་གྱི་རྒྱལ་ཁབ་ཨིན་པའི་ཁར་ལུ་དེ་ནང་ལུ་དབུ་ཁྲིད་ཡང་ཆོས་ཀྱི་རྒྱལ་པོ་གཉིས་ཨིན་པ་ལས་བརྟེན་དེ་ནང་ལུ་རྒྱལ་ཁབ་གཞན་དང་མ་འདྲ་བའི་ཁྱད་ཆོས་ཅིག་འདི་གིས་སྟོནམ་མས་ཟེར་ཞུ་ནི་ལགས། ཐའི་ལེནཌ་བཟུམ་ཅིག་འབད་ས་ཅི་རུང་ར་ཏེ་ནང་པའི་གི་གཙུག་སྡེ་ནང་པའི་གི་སྡེ་སྦོམ་ཤོས་ཅིག་ཨིན་མི་གི་རྒྱལ་ཁབ་ཅིག་ཨིན་མས། ཏེ་འདི་ནང་ལུ་ནང་པའི་གི་གཞི་རྩ་ལྟ་བ་འདི་ཚུ་མདོ་སྡེ་སྣོད་གསུམ་ལས་འགོ་བཙུགས་ཏེ་མདོ་སྡེ་སྣོད་གསུམ་ལས་འགོ་བཙུགས་ཏེ་ནང་པའི་གི་ཁས་ལེན་དང་ལྟ་བ་འདི་ཚུ་ག་ར་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཆོས་སྡེ་ལྟེ་བ་ནང་རྐྱངམ་ཅིག་མེན་པར་མི་སྡེ་ཚུ་གིས་ཡང་ཏེ་ད་ལག་ལེན་ཚུལ་བཞིན་དུ་འཐབ་སྡོད་མི་གི་རྒྱལ་ཁབ་ཅིག་ཨིན་མས་ཟེར་ཞུ་ནི། འདི་ཅོག་ར་འཐདཔ་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཏེ་སངས་རྒྱས་ཀྱི་བསྟན་པ་འདི་མདོ་མཚན་ཉིད་ཐེག་པའི་ལུགས་ལས་འགོ་བཟུང་སྟེ་ཏེ་གསང་སྔགས་རྡོ་རྗེ་ཐེག་པ་གི་བར་ན་ལུ་ཏེ་ཉམས་ལེན་འདི་ཚུ་ཏེ་བརྒྱུད་པ་ལས་བརྒྱུད་པ་བརྒྱུད་དེ་ཏེ་མ་ཉམས་པར་རྒྱུན་མ་ཆད་པར་གཙང་ཞིང་གཙང་མ་སྦེ་ཏེ་ཡོད་མི་གི་རྒྱལ་ཁབ་ཅིག་ཨིན་པ་ལས་བརྟེན་ཏེ་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཆོས་ཀྱི་འབྲེལ་བ་འདི་དམ་ཟབ་སྦེ་ར་ཡོད་ཟེར་ཞུ་ནི་ལགས། དེའི་ནང་དོན་ལས་ཆོས་ཀྱི་ལྟ་བ་དང་ཉམས་ལེན་འདི་ཚུ་རྒྱལ་ཁབ་གཉིས་ཀྱི་བར་ན་ལུ་སྒྲིང་སྒྲིང་སྦེ་ར་བླམ་ལས་སློབ་མ་ལུ་བརྒྱུད་དེ་ད་ཨ་ནི་སྦེ་སྒྲིང་སྒྲིང་སྦེ་ཡོད་དགོ་མི་འདི་ཏེ་གཙོ་བོ་ར་རྒྱལ་ཁབ་གཉིས་ཀྱི་ཏེ་ཕན་ཚུན་འབྲེལ་བ་རྒྱལ་ཁབ་གཉིས་ཀྱི་ལྟ་བ་གཅིག་ཉམས་ལེན་གཅིག་སྤྱོད་པ་གཅིག་འབདཝ་ལས་བརྟེན་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཆོས་དང་ལམ་སྲོལ་གྱི་ཐོག་ལུ་འབད་བ་ཅིན་ཏེ་འབྲེལ་བ་དམ་ཟབ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་མ་གཞི་གིས་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ལགས། ཐའི་ལེནཌ་གྱི་རྒྱལ་ཁབ་འདི་ཏེ་ལོ་ངོ་ལེ་ཤ་ཅིག་གི་རྒྱལ་བརྒྱུད་ཀྱིས་འཛིན་པའི་གི་རྒྱལ་ཁབ་ང་བཅས་ར་ད་འབྲུག་དང་ཅོག་ར་འཐདཔ་སྦེ་ལགས། དེའི་ནང་དོན་ལས་ནང་པའི་ཆོས་ལུགས་འདི་གཙོ་བོ་བསྟེན་མི་གི་རྒྱལ་ཁབ་ཅིག་འབདཝ་ད་ལུ་འབྲེལ་བ་ཡོད་ཡོད་ཚུ་ནཱ་གིས་གསུང་གནང་སྟེ་ཐའི་ལེནཌ་དང་ང་བཅས་ནཱ་གི་ད་ནང་པའི་ཆོས་ཀྱི་ཁ་ཐུག་ལས་ད་ཁྱད་པར་ཅིག་ག་དེ་སྦེ་ཡོད་ག། ཐའི་ལེནཌ་གྱི་ཆོས་སྡེ་དང་གཙུག་སྡེ་འདི་ཚུ་ནང་ལུ་ཁོང་གིས་ཁས་ལེན་པའི་སྐབས་སུ་ལུ་དེ་ནང་ལུ་ཁོང་གིས་ཁས་ག་ཅི་ནང་ལུ་ལེནམ་སྨོ་ཟེར་བ་ཅིན་དེ་ནང་ལུ་དེ་སྒང་སངས་རྒྱས་ཀྱིས་གསུངས་མི་གི་གསུང་རབ་དཔེ་འབད་བ་ཅིན་མདོ་ལང་ཀར་གཤེགས་པའི་མདོ་ལོ། དེ་ལས་དམ་ཆོས་པདྨ་དཀར་པོའི་མདོ་དེ་བཟུམ་སྦེ་ཏེ་མདོ་རྙིང་ཤོས་འདི་ཚུ་ལུ་ཁས་ལེན་གནམ་མེད་ས་མེད་ཏན་ཏན་སྦེ་སྒྲིང་སྒྲིང་སྦེ་ཁོང་གིས་ཨ་ནི་སྦེ་ཆ་འཇོག་མཛདཔ་མས་ཟེར་ཞུ་ནི་ལགས། ཏེ་ང་བཅས་འབྲུག་བཟུམ་ཅིག་འབད་བ་ཅིན་དང་པ་ཅིག་ནང་པ་སངས་རྒྱས་པའི་རྒྱལ་ཁབ། གཉིས་པ་ཅིག་ ཏེ་ཐེག་པ་ཆེན་པོའི་གི་ཆོས་དང་ལམ་སྲོལ། ལྷག་པར་དུ་གསང་སྔགས་རྡོ་རྗེ་ཐེག་པའི་གི་གསང་སྔགས་རྡོ་རྗེ་ཐེག་པའི་ནང་ལུ་འབད་བ་ཅིན་གཙོ་བོ་ར་ཉམས་ལེན་འདི་གསང་སྔགས། ཏེ་ཕྱག་རྒྱ། ཏེ་ཕྱག་ལྟ་བ། སྤྱོད་པ། ཉམས་ལེན། དེ་ལས་སྒོམ་པ་འབདཝ་ད་ལུ་ཕྱག་རྒྱ་ཆེན་པོ་ག་ར་འདི་ནང་ལུ་ཡོད་པ་ལས་བརྟེན་ཏེ་སྤྱིར་བཏང་ཆོས་ཀྱི་ཉམས་ལེན་འདི་འབད་ཐངས་ཀྱིས་འབད་ཚེ་སོ་སོ་སྦེ་འགྱོ་ཡོདཔ་མ་གཏོགས་ཏེ་མཐར་ཐུག་ང་བཅས་ཀྱི་མཐར་ཐུག་གི་འབྲས་བུ་འདི་སངས་རྒྱས་གོ་འཕང་ཐོབ་ནི་འདི་ཨིན། ཐའི་ལེན་གྱི་རྒྱལ་ཁབ་ནང་བཟུམ་ཅིག་འབད་ས་ཅིག་བླམ་ཆོསཔ་འབད་རུང་འདྲ། མི་སེར་སྤྱིར་བཏང་འབད་རུང་འདྲ། ཆོས་ཀྱི་རང་རང་སོ་སོའི་ཆོས་ཀྱི་ཉམས་ལེན་དང་འབད་ཐངས་འདི་སོ་སོ་སྦེ་ཡང་སོ་སོ་སྦེ་ཡོདཔ་མ་གཏོགས་ཅིག་ཏེ་ང་བཅས་འབྲུག་ནང་བཟུམ་ཅིག་འབད་ས་ཅིག་ཐེག་པ་ཆེན་པོའི་གི་ལམ་ཉམས་སུ་ལེན་སུ་འདྲ། གསང་སྔགས་རྡོ་རྗེ་ཐེག་པའི་གི་ཆོས་དང་ཉམས་ལེན་ཆོ་ག་ཕྱག་ལེན་འདི་ཚུ་ཉམས་སུ་ལེན་ཏེ་འབད་ས་ཅིག་རུང་འདྲ། ཏེ་མཐར་ཐུག་གི་འབྲས་བུ་འདི་ཏེ་གཅིག་ར་ཨིན་ཟེར། ད་ཉམས་ལེན་གྱི་ཁ་ཐུག་ལས་དཔྱད་བལྟ་བ་ཅིན་ཨ་ཙི་རེ་སོ་སོ་ཡོདཔ་མ་གཏོགས་ད་མཐར་ཐུག་ང་བཅས་ཀྱི་མཐར་ཐུག་གི་ལྟ་བ་དང་དམིགས་ཡུལ་འདི་གཅིག་ར་ཨིན་ཟེར་ཞུ་ནི་ལགས། ལགས་ལགས་ལགས། ད་ཨ་ནི་ཅིག་ལགས་ད་རྒྱལ་ཁབ་གཉིས་ཀྱི་བར་ན་ལུ་ད་ནཱ་གིས་གསུངས་དེ་སྨོ་ལགས། ད་ནང་པའི་ཆོས་ཀྱི་ཁ་ཐུག་ལས་གནམ་མེད་ས་མེད་འབྲེལ་བ་ཡོད་ཟེར་ལགས། ཏེ་ཁྱད་པར་གནམ་མེད་ས་མེད་ཅིག་མིན་འདུག་སྨོ་ལགས། ཏེ་དེ་སྦེ་འབདཝ་ད་ལུ་ད་ནང་པའི་ཆོས་དང་ལམ་སྲོལ་ལས་བརྟེན་ཏེ་ལགས་ད་ཐའི་གི་རྒྱལ་ཁབ་དང་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་བར་ན་ལུ་མི་སེར་ཚུ་གི་བར་ན་ལུ་འབྲེལ་བ་ཚུ་ག་དེ་སྦེ་ར་ཡོད་ག་ཅིག་ལགས། ནང་པའི་ཆོས་ཀྱི་ཁ་ཐུག་ལས། སྤྱིར་བཏང་རྒྱལ་ཁབ་གཉིས་ཀྱི་མཐུན་འབྲེལ་འདི་ནང་པའི་མཐུན་འབྲེལ་འདི་ཕྱི་ད་སྤྱིར་བཏང་གི་མཐུན་འབྲེལ་དམ་ཟབ་ཡོད་པའི་ཐོག་ཁར་ལུ་ཏེ་ནང་པའི་ཆོས་ཀྱི་ཁ་ཐུག་ལས་ཏེ་འབྲེལ་བ་དམ་ཟབ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ནང་པའི་གི་ཤེས་ཡོན་རྗེས་སུ་འབད་ནི་ཡང་ཏེ་ཐའི་ལེན་རྒྱལ་ཁབ་ནང་ལས་ཕར་གློག་བརྙན་གྲོགས་རམ་དེ་ལས་གློག་བརྙན་གྲོགས་རམ་ཡུན་ཐུང་འབད་རུང་འདྲ་ཡུན་རིང་འབད་འདི་ནང་ལུ་ཏེ་ཁག་ཤེས་ཡོན་གོང་འཕེལ་དེ་ལས་འཛིན་སྐྱོང་དེ་ལས་དེ་དང་འབྲེལ་བའི་གི་མཁས་རིག་སྦྱོང་བརྡར་ད་ཨ་ནི་ཚུ་ནང་ལུ་རྒྱལ་ཁབ་ཨ་ནི་ཚུ་ནང་ལུ་ཏེ་ཁོང་གིས་གོ་སྐབས་བྱིན་པ་ལས་བརྟེན་ཏེ་ཏེ་ཤེས་ཡོན་མཁས་རིག་རིག་རྩལ་དེ་ལས་འཛིན་སྐྱོང་ཨ་ནི་ནང་ལུ་ང་བཅས་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་སྲིད་ཚོགས་ནང་རྐྱངམ་ཅིག་མེན་པར་ཏེ་ཆེན་ཁ་ཏེ་ཆོས་སྡེ་དང་གཙུག་སྡེ་ནང་ལུ་ཡང་དེ་སྦེ་ར་གོ་སྐབས་འདྲན་འདྲ་སྦེ་ཐོབ་སྟེ་ཡོད། ང་བཅས་གཞུང་གྲྭ་ཚང་ཁ་ཐུག་ལས་འབད་རུང་ད་ཁོང་གིས་རྐྱངམ་ཅིག་ལུ་ཞབས་ཏོག་ང་བཅས་ཀྱིས་ལེན་སྡོད་ནི་མེན་པར་ཁྲེ་ཁྲེ་ང་བཅས་གཞུང་གྲྭ་ཚང་ཁ་ཐུག་ལས་འབད་རུང་ཕར་རུ་ཆོས་ཐོག་གི་འགོ་དཔོན་ཏེ་གཙུག་སྡེ་གི་བླ་ཆེན་ཏེ་གྲྭ་ཚང་དང་ཆོས་སྡེ་གི་གཙུག་སྡེ་གི་བླ་ཆེན་འདི་ཚུ་འབྲུག་ལུ་གདན་འདྲེན་ཞུ། ཏེ་ཁོང་ལུ་ཡང་ང་བཅས་ཀྱིས་ང་བཅས་འབྲུག་ནང་པ་ཆོས་ལྡན་གྱི་ཏེ་ནང་པ་སངས་རྒྱས་པའི་གི་སྤྱིར་བཏང་ཉམས་ལེན་དང་གསང་སྔགས་རྡོ་རྗེ་ཐེག་པའི་གི་ཉམས་ལེན་ཕྱག་རྒྱ་ཆེན་པོ་ཏེ་ཆོ་ག་ཕྱག་ལེན་འདི་ཚུ་ཡང་ཏེ་ཁོང་ལུ་སྤྱན་འབུལ་ཞུ་འབདཝ་ད་ལུ་འདི་གི་ཉམས་ལེན་དང་ཏེ་ནཱ་ལས་འབད་གི་འབྲེལ་མཐུན་འདི་ཏེ་དམ་ཟབ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ལགས་ང་བཅས་རའི་གི་འབྲུག་ལས་ཏེ་ད་དགེ་སློང་དང་ཨ་ནི་ཚུ་ཕར་ད་བྱོན་ཏེ་ཕར་ལས་ཀྱི་ནཱ་ལེན་ཏེ་གི་སྦེ་ཏེ་དེ་སྦེ་ཤེས་ཡོན་བརྗེ་སོར་འབད་བའི་གི་ཏེ་ལོ་རྒྱུས་སྦེ་གསུངས་དེ་སྨོ་ལགས། ད་དེ་བཟུམ་མའི་གི་ཏེ་ཕར་དང་ཚུར་སྦེ་དེ་སྦེ་བརྗེ་སོར་འབད་བའི་སྐབས་སུ་ལུ་ད་ཕན་པ་ཅིག་ག་ཅི་འདུག་ག་ལགས། ད་ཕར་ལས་བྱོན་མི་གི་ད་མཁས་དབང་དང་དགེ་སློང་ཚུ་སྨོ་ལགས། ཕར་ལས་ཤེས་ཡོན་སྦྱང་ནཱ་ལུ་ལོག་བྱོན་འབད་བའི་སྐབས་སུ་ལུ་ད་དེ་ཚུ་གིས་སྦེ་ཏེ་ང་བཅས་ར་མི་སྡེ་ལུ་ག་དེ་སྦེ་ཕན་ཐོགས་ཅིག་འདུག་ག་ཨ་ནི་ཅིག། ལགས་སོ། ད་ཐའི་ལེན་རྒྱལ་ཁབ་འདི་སྤྱིར་བཏང་ནང་པ་སངས་རྒྱས་པའི་རྒྱལ་ཁབ་ཨིན་པའི་ཁར་ལུ་ཏེ་ཐའི་གི་ཆོས་སྡེ་དང་མི་སྡེ་ནང་ལུ་ཏེ་འདུལ་བ་ང་བཅས་འབད་བ་ཅིན་ཁྲིམས་ཨིན་མས། ཚུལ་ཁྲིམས། ཌི་སི་པི་ལིན། ཨ་ནི་ཚུལ་ཁྲིམས་གནམ་མེད་ས་མེད་གཙོ་བོ་བསྟེན་མི་ཅིག་ཨིན་ཟེར་ཞུ་ནི། དཔེ་ང་ར་ལས་བལྟ་བ་ཅིན་ང་ཐའི་ལེན་ལུ་ཤེས་ཡོན་སྦྱང་བའི་ལོ་བདུན་དེ་ཅིག་དེ་ཨིན། ཨ་ནི་སྐབས་སུ་ང་གིས་ཁོང་ལུ་ག་ཅི་ངེས་རང་ཏོག་ཏོ་ཡིད་ཆེས་འདྲོངས་ཚུགས་པའི་གི་མཐོང་སྣང་ཉམས་མྱོང་བྱུང་ཡི་གོ་ཟེར་བ་ཅིན་མི་སྡེ་གི་ཆོས་སྡེ་ནང་ལུ་གུས་ཞབས་དང་ཞབས་ཏོག་རྐྱངམ་ཅིག་ཕུལ་ནི་མེན་པར་མི་སྡེ་གི་ཁ་ཐུག་ལས་འགན་ཁུར་འདྲན་འདྲ་འབག་སྟེ་ཏེ་ཕར་གྱི་རོགས་ལུ་ཆོས་སྡེ་ནང་ལུ་ཨ་ནི་སྦེ་རྒྱབ་སྐྱོར་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱིས་ཉམས་མྱོང་ཐོབ་མི་འདི་ཤེས་ཡོན་ནང་རྐྱངམ་ཅིག་མེན་པར་འཛིན་སྐྱོང་ནང་ལུ་མཁས་རིག་ནང་ལུ་དེ་ལས་དེ་བཟུམ་སྦེ་མི་སེར་ཚུ་དང་འབྲེལ་བ་འཐབ་ད་ལུ་ལྷག་པར་དུ་མི་མང་ལུ་ལྷག་པར་དུ་མི་སྡེ་ནང་ལུ་སྤྱོད་ལམ་རང་རང་སོ་སོའི་སྤྱོད་ལམ་ཟབ་ཏོག་ཏོ་རང་སོའི་སྤྱོད་ལམ་བཅོ་ཁ་རྐྱབ་ནི་འདི་ཏེ་གནམ་མེད་ས་མེད་ཡོན་ཏན་ཐོབ་ཅི་ཟེར་ཞུ་ནི་ལགས། ང་བཅས་ཆོས་འབད་མི་ཅིག་འབདཝ་ལས་བརྟེན་འདི་ནང་ལུ་འདུལ་ཁྲིམས་འདུལ་བ་དང་འཁྲིལ་དགོ་པས། ཚུལ་ཁྲིམས་སྲུང་དགོ་པས། སྤྱིར་བཏང་གི་མི་བཟུམ་སྦེ་ང་བཅས་སྤྱོད་ལམ་འདི་ག་ཐོབ་གུ་ཐོབ་འབདཝ་ད་མི་བཏུབ་པས། ད་ཨ་ནི་འབདཝ་ལས་བརྟེན་ཏེ་སྤྱོད་ལམ་ཟབ་ཏོག་ཏོ་དེ་ལས་འདུལ་བ་དང་འཁྲིལ་དགོཔ་ཚུལ་ཁྲིམས་སྲུང་དགོཔ་འདི་ཚུ་ཡང་ཏེ་གཅིག་གིས་གཅིག་ང་བཅས་གནམ་མེད་ས་མེད་གཅིག་གིས་གཅིག་ལུ་ཉམས་མྱོང་རྗེས་སུ་ཐོབ་ཅི་ཟེར་ཞུ་ནི་ལགས། ཏེ་འབྲུག་ལས་བྱོན་མི་གི་ཕར་ལུ་ཤེས་ཡོན་སྦྱང་མི་འབད་རུང་འདྲ། ཏེ་ཡུན་ཐུང་གི་སྦྱོང་བརྡར་ལས་རིམ་ནང་འབད་རུང་འདྲ། ཏེ་ཕྱི་ནང་ལུ་ལྷོད་ཞིནམ་ལས་ཏེ་འགྲན་པ་ར་ཏེ་ཐེབས་ཅིག་ར་བཙུགས་དགོཔ་ཐོན་མི་ཨིན་ཟེར་ཞུ་ནི་ལགས། ཏེ་འདི་ནང་ལྷོད་ཞིནམ་ལས་རོགས་ཐའི་ལེནཌ་བཟུམ་ཅིག་འབད་བ་ཅིན་བླམ་ཆོསཔ་ཅིག་ཏེ་གཟན་ཤམ་དམར་སེར་བཞེས་མི་ཅིག་མཐོང་པ་ཅིན་རོགས་སངས་རྒྱས་མི་ཡུལ་བྱོན་བྱོནམ་བཟུམ་མའི་གི་དད་པ་དང་དག་སྣང་སྐྱེ་མི་ཡོད། ད་ཨ་ནི་འབདཝ་ད་ལུ་ཕར་མི་སྡེ་དང་གཅིག་ཁར་འབྲེལ་བ་འཐབ་ད་ལུ་ཏེ་ང་བཅས་ལུ་དྲན་པ་དང་ཚོར་བ་ཏེ་ཐེབས་ཅིག་ར་འབྱུང་མི་ཨིན་ཟེར། ཨ་ནི་ཕར་ལས་ཉམས་མྱོང་དང་དྲན་པ་འདི་ཚུ་ཐོབ་མི་འདི་ཚུ་ནཱ་ལྷོད་སྦེ་ཏེ་ང་བཅས་ཀྱིས་ཡང་རང་གིས་རང་དྲན་པ་བཙུགས་ནི་དང་ཏེ་རང་གིས་ཡང་མར་མི་སྡེ་ནང་ལུ་རང་གི་གཙུག་སྡེ་ནང་ལུ་ཏེ་ཕན་བདེ་ལས་རྒྱ་ཆེན་པོ་ར་ཐོབ་པས། རང་གིས་དེ་ལས་བརྟེན་མར་ལུ་ང་བཅས་ཀྱིས་ཁྱབ་སྤེལ་འབད་ཚུགས་པས། ང་བཅས་ཤེས་ཡོན་སྤྲོད་ཚུགས་པས། ཨ་ནི་འབདཝ་ལས་བརྟེན་རྒྱལ་ཁབ་གཉིས་ཀྱི་ཆོས་འབྲེལ་གྱི་མཐུན་ལམ་དེ་ལས་བརྟེན་ཏེ་ཁེ་ཕན་འདི་ཏེ་རྒྱ་ཆེན་པོ་ར་འབྱུང་སྟེ་ཡོད་ཟེར་ཞུ་ནི་ལགས། ཏེ་ད་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ནང་ཆོས་འདི་ད་མ་དར་ཁྱབ་ཡར་སོང་ནུག་པ་ལགས། ཏེ་ད་ལས་ཕར་ཡང་དེ་བ་ཡང་ལྷག་སྦེ་ད་དར་ཁྱབ་དང་གོང་འཕེལ་བཏང་ནི་གི་དོན་ལུ་ཏེ་ད་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཐུན་འབྲེལ་ཚུ་ག་དེ་སྦེ་ར་བཞག་དོ་ག་ཏེ་ཐབས་ཤེས་ཚུ་ག་དེ་སྦེ་བཏོན་དོ་ག་ཅིག་ལགས། ལགས་སོ་ལགས། ད་མཐུན་འབྲེལ་ཟེར་སླབ་ད་ལུ་འདི་ནང་ལུ་ལས་སྣ་ལེ་ཤ་འདུག་ལགས། ཏེ་ཆོས་འབྲེལ་གྱི་མཐུན་འབྲེལ། ཏེ་ཆོས་དང་ལམ་སྲོལ་གྱི་མཐུན་འབྲེལ། དེ་ལས་ཤེས་ཡོན་གྱི་མཐུན་འབྲེལ་ཟེར། ད་ཨ་ནི་ཁག་གསུམ་དེ་ཅིག་ཡོད་པའི་ནང་ལས་ཅིག་ཆོས་དང་ལམ་སྲོལ་གྱི་མཐུན་འབྲེལ་ཡང་དམ་ཟབ་སྦེ་བཅུག་སྟེ་འདི་ཤེས་ཡོན་གྱི་མཐུན་འབྲེལ་གྱི་ཐད་ཁར་ལུ་ཏེ་གནམ་མེད་ས་མེད་ཕན་རྒྱ་ཆེན་པོ་ར་ཐོགས་དོ་ཟེར་ཞུ་ནི་ལགས། ཏེ་ཐའི་ལེནཌ་གྱི་གཙུག་སྡེ་མ་ཧཱ་ཅུ་ལ་ལོང་ཀོན་ནང་པའི་གཙུག་སྡེ་ཁ་ཐུག་ལས་ང་བཅས་ཕར་ལུ་ང་བཅས་གཞུང་གྲྭ་ཚང་དང་དེ་ལས་གཞན་སྒེར་སྡེ་གི་ཆོས་སྡེ་ནང་ལས་ཏེ་ང་བཅས་བླམ་ཆོསཔ་འདི་ལུ་ལ་ལུ་གཙུག་ལག་གོང་མའི་ཤེས་ཡོན་སྦྱང་ནི་ལ་ལུ་མཁས་དབང་གི་ཤེས་ཡོན་སྦྱང་ནི་ཏེ་སློབ་གཉེར་གྲོགས་རམ་གནང་སྟེ་ཡོད། ད་ད་རུང་ཡང་དེ་གིས་མ་དོ་བར་ཏེ་ད་རུང་མ་ཧཱ་ཅུ་ལ་ལོང་ཀོན་ནང་པའི་གཙུག་སྡེ་ཁ་ཐུག་ལས་ད་རུང་ར་ཏེ་ནངས་པ་གནངས་ཚེ་དབྱིན་ཟླ་དྲུག་པ་ཁམས་ཅིག་ཁར་ལུ་ད་རུང་ར་ཏེ་གཙུག་ལག་གོང་མའི་ཤེས་ཡོན་ནང་གཅིག་གཙུག་ལག་འོག་མའི་ཤེས་ཡོན་ནང་གཅིག་དེ་ལས་མཁས་དབང་གི་ཤེས་ཡོན་ནང་ལུ་གཅིག་འབདཝ་ད་ལུ་ད་རུང་ར་སློབ་གཉེར་གྲོགས་རམ་གསུམ་དེ་ཅིག་ཏེ་ཕར་ལུ་ཐོབ་སྦེ་བཏང་དོ་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་སློབ་གཉེར་གྲོགས་རམ་ཐོབ་དང་གཅིག་ཁར་ལུ་ཏེ་ཤེས་ཡོན་སྦྱང་ནི་རྐྱངམ་ཅིག་ཡང་མེན་པར་ད་ཕར་ལུ་གོ་སྐབས་དེ་བཟུམ་ཐོབ་ད་ལུ་ཕར་གྱི་ཐའི་ལེནཌ་གྱི་མི་སྡེ་ཚུ་དང་གཅིག་ཁར་འབྲེལ་བ་འཐབ། མཁས་རིག་རྣམ་པ་སྣ་ཚོགས་སྦྱང་། དེ་ལས་ཤེས་ཡོན་ཡང་སྦྱང་དགོཔ་དེ་ཁག་ཆེ། ཤེས་ཡོན་སྦྱངམ་དང་གཅིག་ཁར་ལུ་དེ་ལས་ཕར་ཐའི་གི་ཆོས་དང་ལམ་སྲོལ་ཐའི་གི་མི་སྡེ་ཚོགས་ཆུང་དེ་ཚུ་ཚོགས་ཆུང་དང་དེ་ལས་མི་སྡེ་ནང་ལུ་འབྲེལ་བ་འཐབ་སྟངས་དེ་ཚུ་ང་བཅས་ཀྱིས་ཨ་ནེ་སྦེ་ཏེ་ཤེས་ཡོན་ནང་རྐྱངམ་ཅིག་མེན་པར་ཏེ་ཉམས་མྱོང་དང་ཏེ་གོམས་འདྲིས་དེ་ནང་ལུ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་རིང་ནང་ལུ་ཏེ་ཐའི་གི་ནང་པའི་གཙུག་སྡེ་ཁ་ཐུག་ལས་ཏེ་ཕར་ཐའི་གི་གཙུག་སྡེ་ཁག་ལེ་ཤ་གི་ཁ་ཐུག་ལས་ང་བཅས་བླམ་ཆོསཔ་དེ་ཚུ་ཕར་འགྱོཝ་ད་ལུ་ཁོང་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་ཡོད། ལྷག་པར་དུ་ཤེས་ཡོན་དང་ནང་ཆོས་ཉམས་ལེན་དུ་ཏེ་འདི་ནང་ལུ་ཏེ་འབྲེལ་མཐུན་དེ་ཚུ་ཏེ་དམ་ཟབ་སྦེ་ར་ཡོད། དེ་ནང་དེ་ནང་ལས་ད་རེས་མི་དབང་རྒྱལཔོ་དང་རྒྱལ་བཙུན་ཏེ་འབྲུག་ལུ་བྱོན་པའི་ཤུལ་ལས་འདི་ད་ཨ་ནི་བཟུམ་མའི་གི་རྗེས་སོར་གྱི་ཏེ་ལས་སྣ་དང་ཏེ་ཧེང་སྐལ་ཏེ་དམ་ཟབ་དང་སྒྲིང་སྒྲིང་ཏེ་འགྱོ་ཚུགས་པའི་རེ་བ་འདི་ཏེ་ག་ར་གིས་དེ་སྦེ་ར་བསྐྱེདཔ་མས། ཏེ་ང་བཅས་ཀྱིས་དེ་སྦེ་ར་ས་བླངས་ཏེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་དྲུང་ཆེན་གྱིས་གསུངས་དོ་བཟུམ་སྦེ་ལགས། ད་ང་བཅས་ར་ཐའི་དང་ང་བཅས་ར་འབྲུག་རྒྱལ་ཁབ་ཀྱི་བར་ན་ལུ་སྨོ་ལགས། སྲིད་ཀྱི་ཐད་ཁར་ལུ་རྐྱངམ་ཅིག་མེན་པར་ཞིནམ་ད་ལུ་ནང་པའི་ཆོས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་འབྲེལ་བ་ཡོདཔ་ཨིན་པས་སྨོ་ལགས། ཏེ་ད་ཅི་ནཱ་གིས་གསུངས་ཏེ་ཏེ་སྔར་བ་ཡང་ལྷག་སྦེ་ཏེ་ཡར་རྒྱས་གཏང་ནི་གི་དོན་ལུ་ཏེ་འཆར་གཞི་ཚུ་ཡང་ཏེ་ཧེ་མ་ལས་བརྩམས་སྦེ་འདུག། ཏེ་ད་ལས་ཕར་ཏེ་ཡར་རྒྱས་གཏང་ནི་གི་འཆར་གཞི་ལེ་ཤ་ཡོདཔ་ཨིན་པས་སྨོ་ལགས། ཏེ་ད་དུས་ཅི་འབད་སྒང་ལས་ཏེ་རོགས་ཕར་ལས་ཀྱི་ཏེ་མི་དབང་རྒྱལཔོ་དང་རྒྱལ་བཙུན་ཡང་ནཱ་བྱོན་འབདཝ་ད་ལུ་ཏེ་ཧེང་སྐལ་ར་དེ་ནང་ལུ་ཡར་རྒྱས་འགྱོ་ནི་གི་གོ་སྐབས་སྦོམ་འདུག་པ་ལགས། ཏེ་ང་བཅས་ར་གི་ད་ནཱ་གི་འབྲུག་རྒྱལ་ཁབ་ཀྱི་ད་ནང་པའི་ཆོས་དང་འབྲེལ་བའི་གི་ད་ལྷ་ཁང་དང་དགོན་སྡེ་སྨོ་ལགས། དེ་བཟུམ་སྦེ་ཕར་ལུ་ཐའི་ལུ་གཞི་བཙུགས་འབད་དེ་ཡོད་ག་ཟེར་ལགས། ཏེ་ཕར་གྱི་ཏེ་ང་བཅས་ར་ནཱ་ལུ་ག་དེ་སྦེ་ཡོད་ག་ཅིག་ལགས། ལགས་སོ། ནཱ་གིས་གསུངས་དོ་བཟུམ་སྦེ་ཨིན། ཐའི་ལེནཌ་དང་འབྲུག་རྒྱལ་ཁབ་འདི་སྲིད་ཚོགས་ཀྱི་ཁ་ཐུག་ལས་འབད་བ་ཅིན་རུང་ཏེ་མཐུན་ལམ་ཟབ་ཏོག་ཏོ་སྦེ་མཐུན་ལམ་དམ་ཟབ་སྦེ་ཧེ་མ་ལས་བཙུགས་ཚར་ནུག། འདི་དང་གཅིག་ཁར་ལུ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་ཏེ་མཐུན་ལམ་ཧེ་མ་ལས་ར་དམ་ཟབ་ཡོད་པའི་ཐོག་ཁར་ལུ་ད་རེས་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་བྱོན་པའི་གི་མཐའ་མ་ལུ་འདི་ཏེ་མཐུན་ལམ་ཧེ་མ་བ་ལྷག་སྦེ་སྒྲིང་སྒྲིང་སྦེ་ཏེ་འགྱོ་ཚུགས་ནི་གི་རེ་བ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་སྤྱིར་བཏང་དང་ལྷག་པར་དུ་ང་བཅས་ཆོས་སྡེ་དང་གཙུག་སྡེ་ནང་ལས་ཕར་གཙུག་སྡེ་ནང་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ ང་བཅས་ཆོས་དང་ལམ་སྲོལ་སྤེལ་དགོ་པ་ཅིན་ཆོས་དང་ལམ་སྲོལ་དེ་ལས་ནང་པའི་ཆོས་ཀྱི་བགྲོ་གླེང་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཕན་ཚུན་གྱི་འབྲེལ་བ་འདི་དམ་ཟབ་སྒྲིང་སྒྲིང་སྦེ་གཞི་བཙུགས་དགོ་པ་ཅིན་ཏེ་ལྟེ་བ་ཅིག་འདི་དགོཔ་ཁག་ཆེ་ལགས། ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་སྤྱིར་བཏང་འཕྲལ་འཕྲལ་སྤྱིར་བཏང་ཕན་ཚུན་གྱི་མགྲོན་བརྡ་ཕུལ་བཞིན་དུ་འབྲུག་པའི་གི་བླམ་ཆོསཔ་ཡང་འབྲུག་པའི་གི་ཆོས་སྡེ་གི་ཁག་གི་འགོ་ཁྲིདཔ་དང་སློབ་དཔོན་འདི་ཚུ་ཐའི་ལེནཌ་རྒྱལ་ཁབ་ནང་ལུ་བདུན་ཕྲག་ཁ་སྐོང་རེ་འགྱོ། བདུན་ཕྲག་ལས་ཅིག་སྦེ་ཕར་ལུ་དེ་སྦེ་བཞུགས་ཏེ་ཏེ་ཆོས་དང་ཉམས་ལེན་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་བརྗེ་སོར་འབདཝ་མ་གཏོགས་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ད་ལྟོ་ཏེ་ལྟེ་བ་ཅིག་གཞི་བཙུགས་འབད་མ་ཚུགས་པར་ཡོད་ཟེར་ཞུ་ནི། ལགས། ད་ད་རེས་ཐའི་ལེནཌ་གྱི་རྒྱལཔོ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་ཏེ་ང་བཅས་ཀྱི་ཧེ་མ་འཆར་གཞི་ཡོད་མི་འདི་ཏེ་འཆར་གཞི་ཡོད་མི་འདི་ད་ལས་ཕར་འབྲུག་རྒྱལ་ཁབ་ཀྱི་ཆོས་དང་ལམ་སྲོལ་ཏེ་ཕར་ཐའི་ལེནཌ་ལུ་ཁྱབ་སྤེལ་བཏང་ནི། དེ་ལས་འདི་ནང་ལུ་ཐའི་ལེནཌ་ལུ་ཐའི་གི་མི་ལུ་རྐྱངམ་ཅིག་མེན་པར་ང་བཅས་འབྲུགཔ་ཨ་ལོ་ན་གཞོན་ཤེས་ཡོན་སྦྱང་མི་སྟོང་ཕྲག་ལས་བཅད་དེ་འདུག་ལགས། ཨ་ནི་འདི་ཚུ་ལས་ཁོང་ལུ་ཏེ་འབྲུག་ལུ་མ་འོངས་པའི་སྒང་ལས་ང་བཅས་འབྲུག་པའི་ཆོས་དང་ལམ་སྲོལ་འདི་ཚུ་ཁོང་གིས་ཡང་ཁོང་ལུ་ཏེ་མི་ཉམས་པ་གོང་འཕེལ་ཡང་ཉམས་ཏེ་ཡོད་མ་འདི་ཉམས་ཏེ་ཡོད་པ་ཅིན་ཉམས་པ་སོར་ཆུད་བཏང་ནི་གི་ཐབས་ལམ་འདི་ཨ་ནི་ལྟེ་བ་འདི་ལས་སྒྲིག་ཚུགས་པས་པ། ད་ཨ་ནི་འབདཝ་ལས་བརྟེན་ད་ད་རེས་ཐའི་གི་མི་དབང་འབྲུག་གི་མི་དབང་མངའ་བདག་རྒྱལཔོ་ནཱ་བྱོན་པའི་གི་བྱོན་པ་ལས་བྱོན་ཞིནམ་ལས་ཏེ་ང་བཅས་གཞུང་གྲྭ་ཚང་གི་ཏེ་ཐབས་ལམ་གྱི་འཆར་གཞི་འདི་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ཞིནམ་ལས་ཏེ་གཞུང་གྲྭ་ཚང་གི་ཁ་ཐུག་ལས་ཕར་ཐའི་ལེནཌ་ལུ་ལྟེ་བ་ཅིག་གཞི་བཙུགས་སྦེ་ལྟེ་བ་དེ་ལས་འབྲུག་རྒྱལ་ཁབ་ཀྱི་ཆོས་དང་ལམ་སྲོལ་ལྷག་པར་དུ་གསང་སྔགས་རྡོ་རྗེ་ཐེག་པའི་གི་ཉམས་ལེན་འདི་ཚུ་ད་ཐའི་ལེནཌ་གྱི་རོགས་སྤྲོ་བ་དང་དང་འདོད་ཡོད་མི་འདི་ཚུ་ལུ་ང་བཅས་ཀྱིས་ངོ་སྤྲོད་དང་ཁྱབ་སྤེལ། དེའི་ནང་དེ་ནང་ལས་ལྟེ་བ་དེ་ལས་ང་བཅས་འབྲུག་མི་ཤེས་ཡོན་སྦྱང་སྡོད་མི་འདི་ཚུ་ལུ་ཏེ་ནང་ཆོས་དང་འབྲེལ་བའི་གོམས་འདྲིས་དེ་ལས་ཆོས་དང་ལམ་སྲོལ་སྤེལ་ནི་གི་ཏེ་ཐབས་ལམ་འདི་དེ་ལས་བརྟེན་ཏེ་སྒྲིག་ནི་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ནཱ་ལས་ཕར་གཞུང་གྲྭ་ཚང་གི་ཏེ་འཆར་གཞི་དང་ལས་སྣ་ཏེ་ལས་འགུལ་འདི་ཚུ་ལུ་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་རེ་བ་ཡོད་ཟེར་ཞུ་ནི། ལགས་ལགས། ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཡང་ཏེ་ཧེ་མ་བ་ཡང་ལྷགཔ་སྦེ་ལགས་ནང་ཆོས་ཀྱི་འབྲེལ་བ་ཧེ་མ་ལས་འདུག། ཏེ་ད་རེས་ད་ལས་ཕར་ཏེ་དེ་བ་ཡང་ལྷགཔ་སྦེ་ཏེ་གོང་འཕེལ་བཏང་ནི་གི་གོ་སྐབས་སྦོམ་ཨིན་པས། ཏེ་འཆར་གཞི་འདི་ཚུ་ག་ར་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་རེ་བ་དང་སྨོན་ལམ་ཨིན་ལགས། ཏེ་ལགས་ལགས་དྲུང་ཆེན་ཏེ་ད་ཅི་ད་གོང་ལུ་ཞུ་དོ་བཟུམ་སྦེ་ར་ལགས་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ལགས། ད་རེས་ང་བཅས་འབྲུག་མི་ག་ར་གི་ཁ་ཐུག་ལས་ཏེ་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་ཏེ་འབྲུག་ལུ་བྱོནམ་དང་གཅིག་ཁར་ལུ་ང་བཅས་ཀྱིས་ག་ར་གིས་ཏེ་དགའ་བ་སྒོམ། ཏེ་དགའ་བ་དང་རང་གི་རང་རང་སོ་སོ་གི་དད་པ་མོས་གུས་ཀྱི་ཐོག་ལས་དགའ་བ་སྒོམ་སྟེ་ཏེ་མི་དབང་ང་བཅས་སྤྱིར་བཏང་འབྲུག་རྒྱལ་ཁབ་དང་ཐའི་ལེནཌ་བར་ན་གི་ཏེ་ཕན་མཐུན་ལམ་མཐུན་འབྲེལ་འདི་ཏེ་རྩ་བརྟན་བཏང་ཐབས་དང་ལྷག་པར་དུ་ཏེ་མི་དབང་རྒྱལཔོ་དང་རྒྱལ་བཙུན་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་ཀྱི་ཏེ་སྐུ་ཚེ་ཞབས་པད་བརྟན། དེ་ལས་མཛད་པ་འཕྲིན་ལས་རྒྱས། དེ་ལས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་འབྱུང་ནི་གི་ཕྱིར་དུ་ལུ་ཏེ་ང་བཅས་ཀྱིས་ག་ར་གིས་ཏེ་དགའ་དགའ་སྤྲོ་སྤྲོ་སྦེ་ཏེ་དགའ་དགའ་སྤྲོ་སྤྲོ་སྦེ་ཡིད་ཆེས་དང་ཏེ་དགའ་བ་སྒོམ་གྱི་ཐོག་ལས་ད་རེས་ཏེ་དེ་སྦེ་མཛད་གནང་། ད་རེས་རྒྱལ་རབས་ནང་ཚུད་མི་གི་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་བྱོནམ་དང་གཅིག་ཁར་ལུ་ཏེ་ང་བཅས་ཀྱིས་དགའ་བ་སྒོམ་དགོཔ་འདི་དགའ་བ་སྒོམ་འདི་སྒོམ་ཞིནམ་ལས་ཏེ་ནཱ་ལས་ཕར་གྱི་ཏེ་མཐུན་ལམ་འདི་ང་བཅས་ཀྱིས་ཏེ་ནཱ་ལས་ཕར་ཏེ་རྩ་བརྟན་བཟོ་ནི་འདི་ལུ་ང་བཅས་ལུ་འགན་ཁུར་ཕོག་པས། དེ་འབདཝ་ལས་བརྟེན་ཏེ་ག་ར་གིས་ཏེ་དེ་སྦེ་མཛད་གནང་ཟེར་ཏེ་ང་རའི་ཁ་ཐུག་ལས་གསོལ་འདེབས་ཞུ་ཡི་ལགས། ལགས་ལགས། ཏེ་ད་རིས་ང་བཅས་ལགས་ད་ཐའི་དང་ང་བཅས་ཀྱི་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ལམ་སྲོལ་དང་ཆོས་དང་ལམ་སྲོལ་དང་འབྲེལ་བའི་གི་མཐུན་ལམ་ཚུ་ག་དེ་སྦེ་ཡོད་ག་དེ་ཚུ་གི་སྐོར་ལས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ལགས། ཏེ་ལས་རིམ་གཟིགས་གནང་མི་ལུ་ཏེ་ག་ཅི་དེ་ཅིག་བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་ཕྱི་ཚེས་30ལས་སྤྱི་ཟླ་5པའི་གི་ཕྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། དེ་ཁ་གསལ་གྱི་དོན་ལུ་17621445དང་17908267། དེ་ལས་ 174382ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་ཕྱི་ཚེས་30ལས་སྤྱི་ཟླ་5པའི་གི་ཕྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། དེ་ཁ་གསལ་གྱི་དོན་ལུ་17621445དང་1790808267། དེ་ལས་1743832ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་དོན། ད་ས་དྲོ་པ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་གྱི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་མཆོག་དང་ལྷན་བཞུགས་ཐོག་ཀུན་གསལ་ཕོ་བྲང་ལུ་ཐུགས་སྨོན་ཚུ་ཕུལ་གནང་ཡི། སྐྱབས་རྗེ་རིན་པོ་ཆེ་གིས་ད་རེས་ཀུན་གསལ་ཕོ་བྲང་ལུ་སྦེ་མི་མང་ལུ་ཚེ་ཐར་ཟུང་འབྲེལ་གྱི་དབང་གནང་ཡོདཔ་ད་འདི་དང་གཅིག་ཁར་ལུ་ནང་རྟེན་རྩ་ཆེན་ཚུ་མི་མང་ལུ་མཇལ་ཁ་གནང་ཡོདཔ་ཨིན། སིང་ག་པོར་ལུ་སྦེ་སྤྱི་ཟླ་6པའི་གི་ནང་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་ཀབ་མདའ་རྩེད་འགྲན་བསྡུར་ནང་ལུ་འབྲུག་ལས་མདའ་རྩེདཔ་བཞི་གིས་གྲལ་ཁར་གཏོགས་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ད་ས་དྲོ་པ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་གྱི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་མཆོག་དང་ལྷན་བཞུགས་ཐོག་ཀུན་གསལ་ཕོ་བྲང་ལུ་ཐུགས་སྨོན་ཚུ་ཕུལ་གནང་ཡི། སྨོན་ལམ་ཚུ་ཡང་ཐའི་ལེནཌ་ལས་དགེ་སློང་ཞལ་གྲངས་74དང་འབྲུག་ལས་དགེ་སློང་ཞལ་གྲངས་74གིས་གནང་ཡོདཔ་ཨིན། ཏེ་ཐའི་ལེནཌ་གྱི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དཀར་མེ་སྟོང་མཆོད་དང་སྨོན་འདེབས་ཚུ་ཕུལ་ཡོདཔ་ཨིན། ཐའི་ལེནཌ་གྱི་མི་དབང་རྒྱལཔོ་མཆོག་གིས་མི་དབང་མངའ་བདག་རིན་པོ་ཆེ་ལུ་སྟོན་པའི་རིང་བསྲེལ་ཅིག་ཕུལ་གནང་མི་འདི་དང་འབྲུག་ལས་ནང་རྟེན་གཞན་མི་བཞི་ཀུན་གསལ་ཕོ་བྲང་ལུ་སྦེ་མི་མང་ལུ་མཇལ་ཁ་གནང་ཡི། ཏེ་ནང་རྟེན་ཚུ་མཇལ་བར་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ད་སྐྱབས་རྗེ་རིན་པོ་ཆེ་གིས་མི་མང་ལུ་ཚེ་རྟ་ཟུང་འབྲེལ་གྱི་དབང་གནང་ཡོདཔ་ཨིན། ཀུན་གསལ་ཕོ་བྲང་ལས་བྱོན་ཞིནམ་ལས་ཐའི་ལེནཌ་གྱི་མི་དབང་རྒྱལ་བཙུན་རྣམས་ཀྱིས་མི་དབང་འབྲུག་རྒྱལ་བཞི་པ་མཆོག་དང་མཇལ་འཕྲད་གནང་ཡི། ད་རུང་ཐའི་ལེནཌ་གྱི་མི་དབང་རྒྱལ་བཙུན་རྣམ་གཉིས་ཀྱིས་བདེ་ཆེན་ཆོས་གླིང་ལུ་རྒྱལ་པོའི་ལས་འགུལ་ནང་བྱོན་ཞིནམ་ལས་འབྲུག་དང་ཐའི་ལེནཌ་ཀྱི་རྒྱལ་པོའི་ལས་འགུལ་ཚུ་གི་བར་ན་མཉམ་འབྲེལ་གནང་མི་གི་སྐོར་ལས་འགྲེམས་སྟོན་ཅིག་ཡང་གཟིགས་ཞིབ་གནང་ཡོདཔ་ཨིན། འགྲེམས་སྟོན་དེ་ནང་མཉམ་འབྲེལ་གྱི་ལས་འགུལ་མང་རབས་ཅིག་གི་གྲུབ་འབྲས་ཚུ་གསལ་སྟོན་འབད་ཡོདཔ་ད་དེ་ཚུ་ཡང་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆོད་གནས་ཚད་འཛིན་ལས་རིམ་དང་གསེར་ཉ་ཉམས་སྲུང་ལས་རིམ་དེ་ལས་ཉ་རིགས་གསོ་སྐྱོང་ལས་འགུལ་ཚུ་ཨིན་མས། དེ་དང་གཅིག་ཁར་རྒེད་འོག་རེ་ལས་ཐོན་སྐྱེད་རེ་གི་སྐོར་ལས་ཡང་འགྲེམས་སྟོན་འབད་ཡོདཔ་ད་ལས་འགུལ་དེ་ཡང་ཐའི་ལེནཌ་གྱི་One Tambon One Product ཟེར་མི་ལས་རིམ་ལས་ལྟ་དྲངས་ཏེ་གཞི་བཙུགས་གནང་ཡོདཔ་ད་ལས་རིམ་དེ་ལུ་ཐའི་ལེནཌ་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབདཝ་ཨིན་མས། དེ་ལས་ཕྱི་རུ་ཁམས་ཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་གྱི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱི་སྐུ་མདུན་ལུ་བཅར་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ས་དྲོ་པ་ཆུ་ཚོད་3་དེ་ཅིག་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་དང་ནང་རྟེན་རྩ་ཆེན་ཚུ་ལས་ཏེ་དབང་ཞུ་བར་འཛོམས་ཡོདཔ་ཨིན། ད་རུང་མི་སེར་ཚུ་ཐའི་ལེནཌ་གྱི་མི་དབང་རྒྱལཔོ་དང་རྒྱལ་བཙུན་མཆོག་མི་དབང་མངའ་བདག་རིན་པོ་ཆེ་དང་ཏེ་མི་དབང་རྒྱལ་བཙུན་མཆོག་ཏེ་ཞལ་མཇལ་ནི་སྦེ་གསང་ལང་སྟེ་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་དྲོ་པ་ཆུ་ཚོད་8་དེ་ཅིག་ལས་དད་ཅན་གྱི་མི་སེར་ཚུ་ལུ་ཚེ་རྟ་ཟུང་འབྲེལ་གྱི་དབང་གནང་ཡོདཔ་ཨིན། དེ་ལས་ཐའི་ལེནཌ་གྱི་མི་དབང་རྒྱལ་བཙུན་རྣམ་གཉིས་ཀུན་གསལ་ཕོ་བྲང་ལུ་ཕེབས་གནང་མི་དང་འབྲེལ་མི་སེར་ཚུ་གིས་རྒྱལ་ཁབ་གཉིས་ཀྱི་རྒྱལ་དར་ཚུ་གཡུགས་ཏེ་བསུ་བ་ཕུལ་ཡོདཔ་ཨིན། ཐའི་ལེནཌ་གྱི་མི་དབང་རྒྱལཔོ་མ་ཧཱ་ཝ་ཅི་ར་ལོང་ཀོན་མཆོག་གིས་མི་དབང་མངའ་བདག་རིན་པོ་ཆེ་ལུ་བསྟན་པའི་རིང་བསྲེལ་16་ཕུལ་གནང་ཡི། ཏེ་ནང་རྟེན་ཚུ་ཡང་ཐའི་གི་ཆོས་ཕྱོགས་ཀྱི་དབུ་ཁྲིད་ཀྱིས་བྱིན་གྱིས་བརླབས་ཡོདཔ་ཨིན་མས། དེ་བཟུམ་མའི་ནང་རྟེན་ལ་ལུ་ཅིག་ཐའི་ལེནཌ་ལུ་ལྕགས་རིའི་བརྒྱུད་འཛིན་གྱི་མི་དབང་རྒྱལཔོ་རཱ་མ་ད་ཕིཕཐ་མཆོག་གིས་བཞེངས་གནང་མི་རྒྱལ་པོའི་ལྷ་ཁང་ཝཊ་རཱ་ཇ་བྷོ་པིཏ་ནང་བཞུགས་སུ་གསོལ་ཏེ་ཡོདཔ་ཨིན་མས། དེ་དང་གཅིག་ཁར་གཞུང་གྲྭ་ཚང་གིས་ནང་རྟེན་རྩ་ཆེན་བཞི་མི་མང་ལུ་མཇལ་ཁ་གནང་ཡོདཔ་ཨིན། སངས་རྒྱས་བསྟན་པ་གི་རིང་བསྲེལ་གཡུང་དྲུང་བསྟན་པའི་རིང་བསྲེལ་ཏེ་རིང་བསྲེལ་དབྱེ་ཁག་ལེ་ཤ་ཡོད་པའི་གྲས་ལས་དེ་ལས་གཡུང་དྲུང་བསྟན་པའི་རིང་བསྲེལ་བཟུམ་ཅིག་ཨིན་པས། ད་གཡུང་དྲུང་བསྟན་པའི་རིང་བསྲེལ་གྲངས་འབད་བ་ཅིན་16་དེ་ཅིག་ཏེ་མི་དབང་མངའ་ཞབས་ཁོ་ར་གི་ཕྱག་ལས་སྦེ་ང་བཅས་འབྲུག་མངའ་བདག་རྒྱལ་པོའི་གི་ཕྱག་ལུ་ཕུལ་གནང་མི་འདི་ཏེ་གནམ་མེད་ས་མེད་ཏེ་འབྲུག་མི་ག་ར་ཏེ་སྐལ་བ་བཟང་ཡི་ཟེར་ཞུ་ནི་ལགས། ནང་རྟེན་དེ་ཚུ་གིས་འབྲུག་དང་ཐའི་ལེནཌ་གྱི་བར་ན་མཐུན་ལམ་དང་གཅིག་མཐུན་དམ་ཟབ་སྦེ་ར་ཡོད་པའི་བརྡ་མཚོན་སྟོནམ་མ་ཚད་རྒྱལ་ཁབ་གཉིས་ཀྱི་ཆོས་སྡེ་ཚུ་གི་བར་ན་མཉམ་འབྲེལ་སྒྲིང་སྒྲིང་ཡོད་པའི་བརྡ་སྟོནམ་ཨིན་མས། ང་བཅས་ད་རིས་ནཱ་ལུ་ཐའི་ལེནཌ་གྱི་མི་དབང་རྒྱལཔོ་དང་ཨ་ཞེ་དེ་ལས་ང་བཅས་ར་འབྲུག་གི་མངའ་བདག་རིན་པོ་ཆེ་དང་རྒྱལ་བཙུན་མཇལ་ནི་གི་གོ་སྐབས་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི། ཐའི་ལེནཌ་གྱི་མི་དབང་རྒྱལཔོ་དང་ཨ་ཞེ་ལུ་ང་བཅས་འབྲུག་པའི་སློབ་ཕྲུག་ཚུ་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ཏེ་ད་རིས་ང་བཅས་ར་མ་ལ་ཇིམ་ཅན་ང་བཅས་ར་གི་མི་དབང་མངའ་བདག་རྒྱལཔོ་མཇལ་སྐྱབས་རྗེ་ལས་དབང་ཐོབ། ཏེ་ད་རིས་གནམ་མེད་ས་མེད་བསམ་རྫོགས་ཅི་ལགས། ད་རིས་ནཱ་ཏེ་སེམས་གནམ་མེད་ས་མེད་དགའ་ཡི་ལགས། ང་བཅས་མི་སེར་ཆ་ཁྱབ་ཁ་རྗེ་བཟང་འདི་གིས་ཡ་ཆ་མཉམ་ར་ནེམ་དབང་ཐོབ། ད་གནམ་མེད་ས་མེད་ཚེ་རིང་ནད་ཉུང་། ང་བཅས་ར་མི་སེར་ཆ་ཁྱབ་དགའ་བ་སྐྱིད་པ་དགའ་སྐྱིད་དེ་གིས་སྦེ་ལེགས་ཤོམ་སྦེ་སོང་ཡི་ལགས། ད་ང་བཅས་ལུ་གནམ་མེད་ས་མེད་སྐྱིད་སྡུག་གཟིགས་ཅི། ད་ང་བཅས་ནཱ་རྒྱལ་ཁབ་ནང་ལུ་ཨ་ནི་སྦེ་ཕྱི་གི་རྒྱལ་ཁབ་རྒྱལཔོ་བྱོནམ་ད་ལུ་ང་བཅས་མི་སེར་ཆ་མཉམ་གྱི་ཁོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཐའི་ལེནཌ་གྱི་ཏེ་མི་དབང་རྒྱལཔོ་དང་ཨ་ཞེ་འདི་ཏེ་ནཱ་བྱོན་སྦེ་འབདཝ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཧེ་མ་ལས་ར་ཏེ་མཐུན་འབྲེལ་འདི་ཡོད་པའི་གུ་ལུ་ཏེ་ད་རུང་ཏེ་ད་རེས་འབདཝ་ད་ལུ་ཧེ་མ་བ་ལྷག་པའི་གི་མཐུན་འབྲེལ་ཅིག་འགྱོ་ནི་གི་སྦེ་བརྡ་མཚོན་སྟོནམ་བཟུམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ནང་རྟེན་ཚུ་ཡང་གཟའ་མིག་དམར་ཚུན་ཚོད་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་4་ཚུན་ཚོད་མི་མང་ལུ་མཇལ་ཁ་གནང་ནི་ཨིན་མས། ཨིན་རུང་ནང་རྟེན་མཇལ་བར་འོང་མི་ཚུ་སྐྱེལ་འདྲེན་འབད་ནིའི་དོན་ལུ་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་མི་འོང་ནི་ཨིནམ་ད་སྒེར་གྱི་སྣུམ་འཁོར་ཚུ་འོང་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཀླུ་མང་རྒེད་འོག་རི་སེར་པོ་གཙང་པོ་སྤྱི་འོག་གི་མི་སེར་ཚུ་ཡིས་ཏེ་མི་སྡེ་ལྷ་ཁང་འདི་ཉམས་ཆག་ཤོར་ཡོདཔ་ཨིན་མས། ཐོག་གཉིས་འབད་མི་ལྷ་ཁང་འདི་སྤྱི་ལོ་2008ལུ་ས་ཡོམ་གྱི་གནོད་སྐྱོན་རྐྱབ་སྟེ་ཡོདཔ་ལས་ཉམས་གསོ་ཞུ་དགོཔ་སྦེ་ཡོདཔ་ཨིན་མས། ཨ་ནི་འདི་ཝམ་རོང་དྲུང་ཁག་ནང་རི་སེར་པོ་གཙང་པོ་སྤྱི་འོག་གི་མི་སེར་ཚུའི་དོན་ལུ་མི་སྡེའི་ལྷ་ཁང་གཅིག་ལས་བརྒལ་མེད་མི་སངས་མ་རི་ལྷ་ཁང་ཨིན། ཏེ་ལྷ་ཁང་གི་གྱང་ཚུ་གུ་སེར་ཁུ་ཐོན་ཡོདཔ་མ་ཚད་ཨེན་ཏ་ལ་ལུ་ཅིག་རུལ་ཏེ་ལྷ་ཁང་གི་ཆ་ཤས་ཚུ་གཡོགས་ཏེ་ཡོདཔ་ཨིན་མས། སྤྱི་ལོ་2008ལུ་ས་ཡོམ་རྐྱབ་མི་དེ་གིས་ལྷ་ཁང་གུ་གནོད་སྐྱོན་རྐྱབ་ཡོདཔ་ད་དེ་གི་ཤུལ་ལས་ས་ཡོམ་གྱི་བྱེམ་ཚུ་ལུ་བརྟེན་ཏེ་ཧེ་མ་ལས་གནོད་སྐྱོན་རྐྱབ་ཡོད་མི་ཚུ་ཧེང་སྐལ་ར་མེདཔ་བཏང་ཡོདཔ་ཨིན་མས། མི་ཚུ་ལྷ་ཁང་མཇལ་བར་འོངམ་ད་འདྲོག་གཡང་ཟ་སྟེ་ནང་ན་འཛུལ་དགོ་པས། ང་ར་དཀོན་གཉེར་ཨིན་རུང་དྲོ་པ་ཨ་རྟག་ར་མཆོདཔ་ཕུལ་སྨོན་ལམ་བཏབ་པར་འཛུལཝ་ད་ཚ་གྱང་ལངམ་མས། ཏེ་རླུང་མ་ཤུགས་སྦེ་འཕུ་ཆརཔ་ཤུགས་སྦེ་རྐྱབ་པའི་སྐབས་ལྷ་ཁང་ནང་ན་ང་ར་རྐྱངམ་གཅིག་འཛུལ་མི་ཧུམ་མས། ཟླ་རིམ་བཞིན་དུ་ཚེས་10དང་25ལུ་ལྷ་ཁང་ནང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཨིན། ཏེ་ང་བཅས་ཀྱི་ལྷ་ཁང་འདི་གྱང་ཚུ་གུ་སེར་ཁུ་ཐོན་ཡོདཔ་ལས་ཆརཔ་ཤུགས་སྦེ་རྐྱབ་ད་ནང་ན་མི་དང་སྦྲགས་ཏེ་གྱལ་མི་འགྱོ་ག་མནོ་ཚ་གྱང་ལངམ་ལང་ས་ཡོད། ནཱ་ལུ་མི་སྡེ་ལྷ་ཁང་གཞན་མེདཔ་ལས་ང་བཅས་གནམ་མེད་ས་མེད་ཚ་གྱང་ལངས་ཏེ་ཡོད། མི་སྡེ་ནང་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ས་ལྷ་ཁང་འདི་ར་ཨིན། ཏེ་ལས་རིམ་ཚུའི་སྐབས་མི་ཚུ་ནང་ན་མ་བཏང་པར་ཚིག་བཟོ་སྟེ་དག་པ་རེ་སྦེ་བཏང་དོ། མི་སྡེའི་འགོ་ཁྲིདཔ་ཚུ་གིས་གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ནང་ཞུ་བ་ཕུལ་ནུག། རྫོང་ཁག་ལས་འདི་ང་བཅས་ནཱ་ཉམས་བཅོས་ཞུ་མི་གི་ཏེ་པར་ཆས་དང་ཚུ་དེ་ལས་རྩིས་ཁྲ་ག་དེམ་ཅིག་འགྱོ་ནི་མས་ག་ཨ་ནི་ག་ར་ང་བཅས་ཡར་ལས་དྲག་ཤོས་རྫོང་བདག་གིས་སྦེ་གསུངས་སྦེ་དེ་ལས་ང་བཅས་ཡར་ཕུལ་ཡི་ཟེར་ཞུ་ནི་ལགས། ཏེ་ཨིནམ་ད་ལུ་དང་ཞག་གི་རྫོང་ཁག་གི་གྲོས་གཞི་ནང་ལུ་འདི་ཏེ་བཏུབ་པས། ཧེ་མ་ར་ང་བཅས་ཀྱི་སབ་ཁྲ་དང་ཏེ་པར་ཆས་ཏེ་ག་དེ་སྦེ་འགྱོ་ཡི་ག་དེ་ལས་རྩིས་ཁྲ་འདི་བི་ཨོ་ཀིའུ་ཟེར་མས་པ་ལགས། ཨ་ནི་རྩིས་ཁྲ་ག་དེམ་ཅིག་ཐོན་མི་ཨིན་ན་ཨ་ནི་ཚུ་ད་ལྟོ་འདི་ཐག་བཅད་ག་མ་བཅད་ག་འདི་ད་ལྟོ་ང་བཅས་ཀྱིས་ཡར་ཡི་གུ་འདི་ཡར་ཕུལ་བཞག་ཡི་ཟེར་ཞུ་ནི་ལགས། གསང་མ་རི་ལྷ་ཁང་འདི་ཧེ་མ་སྤྱི་ལོ་1974ལུ་སྒེར་གྱི་མི་ངོམ་དག་པ་ཅིག་གིས་བཞེངས་ཡོདཔ་ད་ཤུལ་ལས་སྤྱི་ལོ་2000ལོ་གྲངས་ལུ་ལོག་བཞེངས་ཡོདཔ་ཨིན་མས། ཏེ་རི་སེར་བུ་གཙང་པོ་སྤྱི་འོག་གི་ཁྱིམ་གུང་པ་180དེ་ཅིག་གིས་ཟླ་རིམ་གྱི་ཆོས་ཕྱོགས་ལས་རིམ་དང་ལོ་ལྟར་གྱི་ཚེས་10ཚུ་ལྷ་ཁང་འདི་ནང་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། རྒྱ་གར་སི་ཀིམ་ལུ་ད་རེས་ཀྱི་བདུན་ཕྲག་ནང་ལུ་འགོ་འདྲེན་འཐབ་ཡོད་མི་ཕྱི་རྒྱལ་གྱི་མདའ་རྒྱུག་གི་མདའ་རྩེད་འགྲན་བསྡུར་ཅིག་ནང་ལུ་འབྲུག་པའི་གི་ཨམ་སྲུ་ཙང་ཙ་འབད་མི་སྡེ་ཚན་ཅིག་གིས་གྲལ་ཁར་གཏོགས་ནུག། རྒྱ་གར་ལུ་Chief Minister's Open Compound Archery Gold Cup ཟེར་མི་མདའ་རྩེད་འགྲན་བསྡུར་ཐེངས་23པ་དང་འབྲེལ་འབྲུག་པའི་གི་ཨམ་སྲུ་སྡེ་ཚན་དེ་གིས་འགྲེམས་སྟོན་གྱི་རྩེད་འགྲན་ནང་སི་ཀིམ་གྱི་ཕོ་སྐྱེས་ཀྱི་སྡེ་ཚན་ཅིག་ལས་སྐུག་23དང་18སྦེ་རྒྱལ་ནུག། མདའ་རྩེདཔ་བརྒྱད་ཡོད་མི་གི་སྡེ་ཚན་དེ་གིས་ཧེ་མ་ལས་ར་འབྲུག་ལུ་ཕོ་སྐྱེས་ཀྱི་སྡེ་ཚན་ཚུ་དང་དོ་འགྲན་འབད་ཡོདཔ་ད་ད་རེས་ཀྱི་འགྲན་བསྡུར་ནང་ལས་ཏེ་དངུལ་རྐྱང་གི་གསོལ་རས་དངུལ་ཀྲམ་50000ཡང་ཐོབ་ནུག། ད་རེས་འབྲུག་ལས་ཨམ་སྲུ་སྡེ་ཚན་ཅིག་གིས་རྒྱལ་ཁབ་ཕྱི་ཁ་ལུ་མདའ་རྩེད་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འདི་འགོ་དང་པ་ཨིན་མས། མདའ་རྩེདཔ་ཨམ་སྲུ་ཚུ་གིས་སླབ་མི་ནང་ལུ་འགྲན་བསྡུར་འདི་ལས་བརྟེན་ཁོང་ཆ་ཁྱབ་ལུ་ཉམས་མྱོང་ཐོབ་པ་གིས་མ་ཚད་ཨམ་སྲུ་ཚུ་ལུ་ཁོང་ར་དག་སྣང་ཡོད་པའི་གི་ཏེ་རྩེད་རིགས་ཚུ་ནང་ལུ་བཅའ་མར་གཏོགས་ཚུགས་པའི་གི་བློ་སྟོབས་བྱིན་ནིའི་གོ་སྐབས་ཅིག་ཡང་ཨིན་མས་ཟེར་བཤད་ཅི། ང་བཅས་གནམ་མེད་ས་མེད་དཔའ་ཉམས་སྐྱེས་ཏེ་འོང་ཡི་ཟེར་ཞུ་ནི་ལགས། དེ་མ་ཚད་མ་འོངས་པ་ལུ་ཏེ་ཨམ་སྲུ་ག་ཨིན་རུང་གུ་ཨིན་རུང་ཏེ་ང་བཅས་ཨམ་སྲུ་ཚུ་གིས་འབད་མ་ཚུགསཔ་ག་ནི་མེད། དེ་མ་ཚད་ཏེ་མ་འོངས་པ་ལུ་ལས་ང་བཅས་ཨམ་སྲུ་འབྲུག་རྒྱལ་ཁབ་ཀྱི་ཨམ་སྲུ་ཚུ་གི་དོན་ལས་ལམ་བཟང་སྟེ་ཡོད་ཟེར་ཞུ་ནི་ལགས། ཏེ་གོ་སྐབས་མ་བཏུབ་བཏུབ་སྦེ་ཏེ་མར་ཁྱིམ་ཚང་རྒྱལ་ཁབ་ལས་ཨ་ནི་སྦེ་གནངམ་ད་ལུ་ཏེ་ང་བཅས་ཀྱིས་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། སིང་ག་པོར་ལུ་སྦེ་སྤྱི་ཟླ་དྲུག་པའི་གི་ནང་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཟེར་མི་ཕྱི་རྒྱལ་གྱི་མདའ་གཞུ་གི་མདའ་རྩེད་འགྲན་བསྡུར་གོ་རིམ་གཉིས་པའི་གི་ནང་ལུ་འབྲུག་ལས་མདའ་རྩེདཔ་བཞི་གིས་གྲལ་ཁར་གཏོགས་ནི་ཨིན་མས། མདའ་རྩེདཔ་ཚུ་ཡང་ཏེ་རྒྱལ་ས་ལུ་སྦེ་ཉིནམ་གཉིས་ཀྱི་རིང་དོ་འགྲན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་སྦེ་གདམ་ཁ་རྐྱབ་ནུག། མདའ་རྩེདཔ་གདམ་ཁའི་ལས་རིམ་འདི་ཁ་ཙ་མཇུག་བསྡུ་ཡོདཔ་ད་དེ་ནང་མདའ་རྩེདཔ་ཨམ་སྲུ་གཉིས་དང་ཕོ་སྐྱེས་དགུ་གིས་དོ་འགྲན་འབད་ནུག། ལས་རིམ་འདི་ནང་སྤ་རོ་ལས་སྐྱེས་ལོ་38ལང་མི་རྟ་མགྲིན་རྡོ་རྗེ་གིས་སྐུགས་མཐོ་ཤོས་ཐོབ་ནུག། ཏེ་རྟ་མགྲིན་གྱིས་ཧེ་མ་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཡོདཔ་ད་ཁོ་གིས་བལ་པོ་ལུ་སྦེ་འགོ་འདྲེན་འཐབ་མི་སའུཐ་ཨེ་ཤི་ཡན་རྩེད་རིགས་ལས་རིམ་ནང་སྔོ་ལྗང་དང་སྡེ་ཚན་གྱི་དབྱེ་ཁག་གཉིས་ནང་དངུལ་གྱི་རྟགས་མ་ཐོབ་ཡོདཔ་སྦེ་བཤད་ཅི། ཧེ་མ་ཡང་བཅའ་མར་གཏོགས་ཅི་ལགས། ཏེ་ད་རེས་ཀྱི་ནང་འབད་བ་ཅིན་ཏེ་ང་བཅས་ཀོ་ཆི་པྲོ་ཕེ་ཤ་ནཱལ་མར་ཨིན་ཌི་ཡ་ལས་རོགས་ནཱ་ལྷོད་དེ་ཡོད། སོ་ང་བཅས་ཁ་ཐུག་ལས་འབད་རུང་ཧེ་མ་བ་དྲགཔ་སྦེ་འབད་སོང་ཟེར་མནོ་སྟེ་ཡོད། རྟ་མགྲིན་དང་གཅིག་ཁར་གོ་སྐབས་ཐོབ་མི་མདའ་རྩེདཔ་ཅིག་བསམ་གྲུབ་ལྗོངས་མཁར་ལས་སྐྱེས་ལོ་37ལང་མི་མཁྱེན་གྲུབ་ཨིན་མས། ཏེ་ཁོ་གིས་ཡང་ཧེ་མ་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་དེ་སྡེ་ཚན་གྱི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ཡོདཔ་སྦེ་བཤད་ཅི། ད་རིས་བཙག་འཐུ་གྲུབ་སྦེ་ཏེ་ད་སེམས་དགའ་ནི་བ་ཧབ་སྦེ་ཏེ་ད་རུང་ད་ཚ་གྱང་ཅིག་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ནཱ་ལས་བཙག་འཐུ་གྲུབ་མི་འདི་ཏེ་ད་རུང་རྒྱལ་སྤྱི་གི་ཏེ་ད་རྩེད་འགྲན་པ་འདི་ཚུ་མཉམ་རྩེད་འགྲན་འབད་ནི་གི་དུང་ཁ་ཨིན་མས་ལགས། སོ་ཨ་ནི་འབདཝ་ད་ལུ་ད་ལས་ཕར་ད་འདི་ཏེ་ད་སྦྱོང་བརྡར་ཨ་ཙི་ཅིག་ཐེབས་སྦེ་ར་ ཏེ་རྩ་འགེངས་སྦེ་འབད་ཞིན་ན་རྒྱལ་ཁབ་ལུ་ཏེ་ད་ང་བཅས་ཀྱིས་གཏའ་མ་ཅིག་ད་བང་ཚུགས་ནི་གི་ཏེ་ད་རྩ་འགེངས་ནི་ཟེར་ཞུ་ནི་ཨིན་ལགས། དེ་ལས་ཟླ་ཚེསཔ་1་མོང་སྒར་ལས་སྐྱེས་ལོ་37ལང་མི་སྐལ་བཟང་ནོར་བུ་ཨིནམ་ད་ཁོ་གིས་ད་རེས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་འདི་འགོ་དང་པ་འོང་ནི་ཨིན་མས། ཏེ་ཁོ་གིས་ཕྱི་རྒྱལ་གྱི་མདའ་གཞུ་གུ་མདའ་རྐྱབ་ནི་འདི་སྤྱི་ལོ་2002ལས་འགོ་བཙུགས་ཡོདཔ་ད་ན་ཧིང་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ད་ཕྱི་རྒྱལ་གྱི་མདའ་གཞུ་གི་ཐོག་ལས་འགོ་བཙུགས་ཏེ་ག་མི་མ་འགྱོ་ཟེར་ཞུ་ནི་ཨིན་ལགས། སྔོན་མ་ལས་གོ་སྐབས་མ་ཐོབ་ནི་དེ་གིས་ཏེ་སེམས་ཤུགས་སྦོམ་སྦེ་ར་བསྐྱེད་དེ་གིས་སྦེ་ཏེ་ད་རེས་བཙག་འཐུ་གྲུབ་ད་ལུ་གནམ་མེད་ས་མེད་སེམས་དཔའ་ཉམས་བསྐྱེད་དགོཔ་བྱུང་ཡི་ཟེར་ཞུ་ནི་ཨིན་ལགས། ད་ལས་ཕར་འབད་རུང་གནམ་མེད་ས་མེད་རྩ་འགེངས་ཏེ་སྟོབས་སྒྲིག་སྟེ་གིས་སྦེ་ར་འབད་ནི་གི་སེམས་ཤུགས་དང་ཏེ་སྟོབས་ཤུགས་བསྐྱེད་དེ་གིས་སྦེ་ར་འབད་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན། དེ་བཟུམ་སྦེ་ཟླ་ཚེསཔ་1་ཧཱ་ལས་སྐྱེས་ལོ་34ལང་མི་ཚེ་དབང་རྡོ་རྗེ་ཨིནམ་ད་ཁོ་གིས་ཧེ་མ་སྤྱི་ལོ་2016གི་ལྷོ་ཨེ་ཤ་རྩེད་རིགས་ལས་རིམ་ནང་ལས་དངུལ་དང་ཟངས་ཀྱི་རྟགས་མ་རེ་རེ་ཐོབ་ནུག། ད་བཅའ་མར་གཏོགས་པའི་སྒང་ལུ་ཏེ་ཡར་ཚུད་ལགས། མི་བཞི་གི་ནང་ལུ། ཏེ་མི་བཞི་གི་ནང་ལུ་ཚུད་སྦེ་ད་ནཱ་ལས་ཕར་གྱི་མར་ཨེ་ཤ་ཀབ་དང་ནུག་ཟེར་ན་ད་ནཱ་ལས་ཕར་ཏེ་ཟླཝ་གཉིས་ཀྱི་རྒྱབ་ལས་ཨིན་པས་ལགས། ཨ་ནཱ་ལུ་ཏེ་གནམ་མེད་ས་མེད་རྩ་འགེངས་ཏེ་ད་ཧེ་མ་བ་དྲག་སྦེ་འབད་ཚུགས་པའི་གི་རེ་བ་གནམ་མེད་ས་མེད་ཡོད་ལགས། ཁོང་མདའ་རྩེདཔ་བཞི་ཆ་ར་གིས་རྒྱ་གར་ལུ་དམིགས་བསལ་གྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནི་ཨིན་མས། ཁོང་བཞི་དང་གཅིག་ཁར་འགྲན་བསྡུར་འདི་ནང་དོ་འགྲན་འབད་ཡོད་མི་མདའ་རྩེདཔ་ཨམ་སྲུ་གཉིས་དང་ཕོ་སྐྱེས་གཅིག་ཡང་འགྱོ་ནི་ཨིན་མས། ཏེ་མདའ་རྩེདཔ་ཨམ་སྲུ་ཚུ་གིས་དོ་འགྲན་ལེགས་ཤོམ་སྦེ་འབད་ཚུགས་པ་ཅིན་ཨམ་སྲུ་གཅིག་གིས་ཨེ་ཤ་ཡ་ཀབ་ཀྱི་འགྲན་བསྡུར་ནང་གོ་སྐབས་སྦོམ་ཡོདཔ་སྦེ་བཤད་ཅི། ཊོར་ན་མེནཊ་གི་ཅོག་འཐདཔ་སྦེ་ར་ང་བཅས་ཊེ་ནིང་འདི་ཨ་ནི་སྦེ་ར་རྐྱབ་ནི་ལགས། དྲོ་པ་ཟེར་རུང་བ་ཛ་9ལས་12ཚུན་ཚོད་ལགས། དེ་ལས་2ལས་4ཚུན་ཚོད་ཊེ་ནིང་གི་དེ་ལས་ཁོང་གཉིས་ཆ་ར་འགྱོ་དོ་བ་ལགས། ཏེ་ག་ཅི་སྦེ་ལེགས་ཤོམ་སྦེ་རྐྱབ་ཐོན་འབད་བ་ཅིན་ཁོང་གཉིས་ཡང་ཕར་ཨེ་ཤ་ཡ་ཀབ་ནང་བཅའ་མར་གཏོགས་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ཁོང་གིས་ད་ང་བཅས་ཕྱི་རྒྱལ་ཁབ་ཨ་ནི་ཊེ་ནིང་ཅིག་འཁྱིད་དེ་བ་ལགས། ཏེ་ཨ་ནཱ་འཁྱིད་སྦེ་ཏེ་ཨ་ནཱ་ལས་སི་ཀོར་ལེགས་ཤོམ་ཐོབ་པ་ཅིན་ཏེ་ང་བཅས་གཉིས་ནང་ལས་གཅིག་འདི་ཕར་སིང་ག་པུར་ད་ལྟོ་ཨེ་ཤི་ཡན་ཀབ་ཅིག་འདུག་པ་ལགས། ནངས་པ་གནངས་ཚེ་ཨ་ནཱ་འཁྱིད་ནི་གི་མས་པ་ལགས། ར་ང་བཅས་གཉིས་ཆ་ར་རྩ་འགེངས་སྦེ་ཐོབ་ནི་གི་ཨ་ནི་རྩ་འགེངས་ཏེ་སྦྱང་བ་འདི་ཚུ་འབད་ནི་ཟེར་ཞུ་ནི་ཨིན་ལགས། འགྲན་བསྡུར་ལས་རིམ་འདི་ནང་འབྲུག་པའི་རྩེད་འགྲན་པ་ཚུ་གིས་དོ་འགྲན་ལེགས་ཤོམ་སྦེ་འབད་ཚུགས་པ་ཅིན་ཤུལ་ལས་རྒྱལ་ཡོངས་ཀྱི་སྡེ་ཚན་ལུ་ཨེ་ཤི་ཡན་རྩེད་རིགས་དང་ཝརལཌ་ཅེམ་པི་ཡན་ཤིབ་ཀྱི་འགྲན་བསྡུར་ཚུ་ནང་གོ་སྐབས་ཐོབ་ནིའི་ལམ་བཟང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་དྲུག་ལྷགཔ་ཅིག་གི་ཧེ་མ་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཡིག་ཚང་ལས་ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་གི་ཕྱུ་གུ་ཅིག་གཤོང་ནང་ལུ་བུད་དེ་ཡོདཔ་སྦེ་མཐོང་སྟེ་སྲོག་སྐྱབས་འབད་ཡོད་མི་འདི་ད་རེས་སྒྲིང་སྒྲིང་ཐལ་དོ་ཡོདཔ་ཨིན་མས། འགོ་དཔོན་ཚུ་གིས་གླངམོ་ཆེ་གི་ཕྱུ་གུ་འདི་གི་མིང་ཀརྨ་རིག་རྒྱལ་ཟེར་བཏགས་ཏེ་བདག་འཛིན་ལེགས་ཤོམ་སྦེ་ར་འཐབ་ནུག། མི་ཚུ་གིས་གླངམོ་ཆེ་འདི་གི་དོན་ལུ་ལེག་ཊོ་ཇེན་ཟེར་མི་ཨོམ་ཕྱེ་ཚུ་རྒྱབ་སྐྱོར་འབད་ཡོད་མི་ལུ་ནགས་ཚལ་འགོ་དཔོན་ཚུ་གིས་དགའ་ཚོར་ཡོདཔ་སྦེ་བཤདཔ་ཨིན་རུང་དེམ་ཅིག་གིས་ལག་མི་ཚུགས་ནི་ཨིནམ་ལས་རྒྱབ་སྐྱོར་ཐེབས་དགོ་པས་ཟེར་བཤད་ཅི། དེ་ཡང་གླངམོ་ཆེ་གི་ཕྱུ་གུ་འདི་ཏེ་བཞེས་སྒོ་སོ་སོ་ཟ་མ་ཚུགས་པའི་གི་ཁར་བ་ཡི་ཨོམ་ཡང་འཐུང་མི་ཚུགས་པས་ཟེར་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལུ་ད་རེས་ཚུན་གླངམོ་ཆེ་གི་ཕྱུ་གུ་འདི་གི་ཨའི་ག་དེ་ཅིག་འཚོལ་ཏེ་འབད་རུང་མ་པ་ལས་ར་མ་ཐོབ་ཟེར་བཤད་ཅི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལོག་སྟེ་ར་གནས་ཚུལ་གཙོ་དོན་དུ་ཞུ་གེ། ད་ས་དྲོ་པ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་གི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་མཆོག་དང་ལྷན་བཞུགས་ཐོག་ཀུན་གསལ་ཕོ་བྲང་ལུ་ཐུགས་སྨོན་ཚུ་ཕུལ་གནང་ཡི། སྐྱབས་རྗེ་རིན་པོ་ཆེ་གིས་ད་རེས་ཀུན་གསལ་ཕོ་བྲང་ལུ་སྦེ་མི་མང་ལུ་ཚེ་དང་ཟུང་འབྲེལ་གྱི་དབང་གནང་ཡོདཔ་ད་དེ་དང་གཅིག་ཁར་ལུ་ནང་རྟེན་རྩ་ཆེན་ཚུ་ཡང་མི་མང་ལུ་མཇལ་ཁ་གནང་ཡོདཔ་ཨིན། སིང་ག་པོར་ལུ་སྦེ་སྤྱི་ཟླ་དྲུག་པའི་གི་ནང་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡ་ཀབ་མདའ་རྩེད་འགྲན་བསྡུར་ནང་འབྲུག་ལས་མདའ་རྩེདཔ་བཞི་གིས་གྲལ་ཁར་གཏོགས་ནི་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་དང་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟང་མི་གི་ཁར་དུས་གཟའི་ཕོགཔ་ལས་བརྟེན་ཏེ་སྦེ་གནམ་གང་དགེ་བའི་གི་ལཱ་ལུ་བརྩོན་ནི་དང་གོ་གནས་གསརཔ་བསྐོ་ནི། གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་ལེགས་པའི་དོན་འགྲུབ་འབད་ནི། ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་དག་ཕྱག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་གི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། སྡོད་གནས་སྤོ་ནི་དང་གཉེན་རྐྱབ་ནི། མནའམ་གཏོང་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི། ཞིང་ཁ་ལུ་སོན་བཏབ་ནི། ལེགས་པའི་དོན་འགྲུབ་འབད་ནི་ཚུ་བཟང་པས། ཨིན་རུང་ལྷ་གསོལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི། མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ཏེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་དེ་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་བཙུན་རྣམ་གཉིས་འབྲུག་རྒྱལ་ཁབ་ནང་ལུ་བྱོན་གནང་མི་འདི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་དང་། རྒྱལ་ཁབ་གཉིས་ཀྱི་བར་ན་ལུ་ཧེ་མ་ལས་ཡོད་པའི་མཐུན་ལམ་འདི་སྔར་ལས་ལྷགཔ་སྦེ་གོང་འཕེལ་འགྱོ་སྟེ་ཇི་སྲིད་ནམ་གནས་ཀྱི་བར་ན་ལུ་འགྱུར་བ་མེད་པར་གནས་བཅུག་ཟེར་བའི་གི་སྨོན་འདུན་ཕུལཝ་ཨིན་པས། གཞན་ཡང་ཁོང་གི་ཧོངས་ལས་ལུང་ཕྱོགས་མཉམ་འབྲེལ་དང་ཡུན་བརྟན་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་དང་གཅིག་ཁར་རྒྱལ་བཙུན་རྣམ་གཉིས་ཀྱི་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས། ཐུགས་འདུན་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་གི་སྨོན་འདུན་ཕུལཝ་ཨིན་པས། ཐའི་ལེནཌ་རྒྱལ་ཁབ་ཀྱི་མི་དབང་རྒྱལཔོ་དང་རྒྱལ་བཙུན་ཚུ་འབྲུག་ལུ་བྱོན་མི་འདི་ལུ་རྒྱལ་ཡོངས་གོང་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཚུ་གིས་ཧིང་དྭངས་པའི་སྐད་ལས་ར་བྱོན་པ་ལེགས་སོ་ཞུཝ་ཨིན་པས། གཞན་ཡང་མི་དབང་རྒྱལ་བཙུན་རྣམ་གཉིས་ཀྱིས་འབྲུག་ལུ་ཆིབས་བསྒྱུར་གནང་མི་འདི་གིས་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་དང་ཚོང་འབྲེལ་གྱི་གནས་སྟངས་འདི་ཚུ་སྔར་བ་ལྷག་སྦེ་གོང་འཕེལ་འགྱོ་ཚུགས་པའི་གི་སྨོན་ལམ་ཕུལཝ་ཨིན་པས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་གིས་མགྲོན་བརྡ་ཕུལ་གནང་མི་དང་བསྟུན་ཐའི་ལེནཌ་རྒྱལ་ཁབ་ཀྱི་མི་དབང་རྒྱལཔོ་མ་ཧཱ་ཝ་ཅི་ར་ལོང་ཀོན་དང་རྒྱལ་བཙུན་སུ་ཐི་དཱ་མཆོག་འབྲུག་ལུ་བྱོན་གནང་མི་དེ་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་བཟའ་ཚང་ཚུ་གི་བསམ་བརྗོད་ལས་འདས་པའི་བཀའ་དྲིན་དགའ་ཚོར་དང་བྱོན་པ་ལེགས་སོ་ཡོད་ཟེར་ཞུ་ནི། མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་འབྲུག་ལུ་བྱོན་གནང་མི་འདི་ལས་བརྟེན་ཐའི་ལེནཌ་དང་འབྲུག་རྒྱལ་ཁབ་གཉིས་ཀྱི་བར་ན་ཡོད་པའི་མཛའ་བཤེས་མཐུན་འབྲེལ་འདི་སྔར་བ་ལྷག་སྦེ་དམ་ཟབ་འགྱོ་བཅུག་ཟེར་བའི་སྨོན་འདེབས་ཚུ་ཕུལཝ་དང་གཅིག་ཁར་རྒྱལཔོ་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་མི་སེར་ཚུ་ནམ་ཡང་ནུབ་ནི་མེད་པའི་བདེ་སྐྱིད་ཀྱི་ཉིམ་ཤར་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་གི་རང་དགེ་ཕྲུག་གཡུས་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་25ལུ་ཨེ་ཕི་རི་ཀན་སུའིན་ཕི་བར་ཐོན་ཡོདཔ་ཨིན་པས། འབྲེལ་ཡོད་མི་སེར་འདི་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་འདི་ཚུ་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་འདི་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ཐིམ་ཕུག་ལྕང་གླིང་མི་ཐང་ནང་ལུ་འབྲུག་བཟོ་སྐྲུན་ཚོགས་པ་གིས་སྤྱི་ཟླ་4པའི་སྤྱི་ཚེས་25ལས་28ཚུན་འགོ་འདྲེན་འཐབ་མི་བཟོ་སྐྲུན་འགྲེམས་སྟོན་ནང་ལུ་འབྲེལ་གཏོགས་འབད་དོ་ཟེར་ཨིན་མས། དེ་གི་སྐབས་ལུ་ཨི་སུ་ཛུ་ཕེ་ལེཊ་ཌེཀ་དང་ཨེསི་ཀེབ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བྱིན་དོ་ཟེར་ཨིན་མས། ཕེ་ལེཊ་ཌེཀ་བཟུམ་ཅིག་འབད་བ་ཅིན་གོང་ཚད་མར་ཕབ་འབད་དེ་ར་ཕུལ་དོ་ཡོདཔ་མ་ཚད་ཆ་ཤས་རེན་གཱཌ་དེ་ལས་ཐིམ་ཕུག་ནང་འཁོད་ཨིན་པ་ཅིན་སྐྱེལ་སྤྲོད་ཀྱི་ཞབས་ཏོག་རིན་མེད་སྟོང་པ་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཨེསི་ཀེབ་ཨིན་པ་ཅིན་ལོ་གཅིག་གི་ཀོམ་པི་རི་ཧེན་སིབ་ཨིན་ཤུ་རེནསི་དེ་ལས་སོཕཊ་ཨེལ་ཨི་ཌི་ཀེན་ཝཱསི་ཀ་བར་ཡང་ན་ཕོག་ལའིཊ་རིན་མེད་སྟོང་པ་སྦེ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་ཐིམ་ཕུག་ལྕང་གླིང་མི་ཐང་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིནམ་ད་དམིགས་བསལ་གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཨིནམ་ལས་ཚ་ངེས་བསྟེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་17884057དང་77764602། དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་17980569དང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིག་ཨི་མར་ཇེན་སི་བྷི་རེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བི་ལའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་རང་རྫོང་ཁག་བིཇ་སྒང་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བསྒོར་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་འཐུས་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྐུ་གཟུགས་བཟང་པོ། ད་རེས་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ལས་རྫོང་ཁ་བསྒྱུར་མི་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་འཕྲལ་ཁམས་ཅིག་ཁར་དགེ་ལེགས་ཕུག་དང་རྒྱ་གར་ཨ་སམ་ལུ་གཟིགས་སྐོར་གནང་ཡོདཔ་ཨིན། རྩིས་ལོ་2024དང་2025ལོའི་འགོ་ཐོག་གི་ཟླཝ་དྲུག་ནང་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་ཧེ་མའི་རྩིས་ལོ་དང་ཕྱདཔ་ད་བརྒྱ་ཆ་7དེ་ཅིག་གིས་མར་ཕབ་སོང་ནུག། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཡང་སྤྱིར་བཏང་གི་སློབ་ཕྲུག་ཚུ་བཟུམ་སྦེ་རྩེད་རིགས་ནང་གྲལ་ཁར་གཏོགས་བཅུག་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་དགེ་ལེགས་ཕུག་ལུ་གཟིགས་སྐོར་གནང་མི་དང་འབྲེལ་མི་སེར་ཚུ་དང་ཕྱད་གནང་སྟེ་ལུང་ཕྱོགས་ཀྱི་མ་འོངས་པའི་འཆར་སྣང་ཚུ་གི་སྐོར་ལས་གསུངས་གནང་ནུག། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་གཞི་བཙུགས་འབདཝ་དང་འབྲེལ་མི་སེར་གྱི་མཐའ་དོན་འདི་གཙོ་རིམ་བཟུང་ཟེར་ཨིན་མས། ད་རུང་མི་དབང་མཆོག་གིས་གྲོས་ཐག་བཅད་ནི་གི་གནད་དོན་ཚུ་དྲང་བདེན་གྱི་སྒོ་ལས་འབད་ནི་ཨིནམ་ལས་བཟའ་ཚང་ག་ར་ལུ་རྒྱབ་སྐྱོར་དང་སྐྱིད་སྡུག་ཚུ་འཕྲོ་མཐུད་དེ་ར་འབད་འོང་ཟེར་བའི་བཀའ་སློབ་ཡང་གནང་ཡི། མི་དབང་མཆོག་གིས་དགེ་ལེགས་ཕུག་ལུ་བཞུགས་པའི་རིང་གསར་སྤང་དང་གཞལམ་སྒང་རྫོང་ཁག་གི་ལས་བྱེདཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་མངའ་ཞབས་མཆོག་གིས་རྒྱ་གར་ཨ་སམ་མངའ་སྡེ་གི་ཇོ་སྐྱིད་གོ་པཱལ་ལུ་བཟོ་བའི་སྒང་ཡོད་མི་རྒྱལ་སྤྱིའི་མཱལ་ཊི་མོ་ཌལ་ལོ་ཇིས་ཊིཀསི་གླིང་ག་ནང་ཡང་གཟིགས་ཞིབ་གནང་ནུག། ད་རུང་མི་དབང་མཆོག་གིས་ཨ་སམ་གྱི་བློན་པོ་ཇ་ཡན་ཏ་མ་ལ་བ་ར་ཝ་དང་མཉམ་བྱོན་ཏེ་ཉེ་འདབས་ལུ་ཡོད་པའི་ཆུ་གཏེར་སྐྱེལ་འདྲེན་གྱི་ས་གོ་ཚུ་ཡང་གཟིགས་ཞིབ་གནང་ཡོདཔ་ཨིན། ཏེ་ད་རེས་ཕྱི་རུ་ཁམས་ཅིག་ཁར་མི་དབང་མཆོག་གིས་དགེ་ལེགས་ཕུག་ལུ་རྐང་སྒྲིབ་ཐོན་རྫས་འབད་སའི་མཐུན་རྐྱེན་རྐྱབ་པའི་སྒང་ཡོད་མི་ནང་གཟིགས་ཞིབ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མེན་མར་ལུ་ས་ཡོམ་རྐྱབ་པའི་ཤུལ་ལུ་འབྲུག་གི་ཧོངས་ལས་གྲོགས་རམ་འབད་བར་བཏང་མི་གསོ་བའི་སྡེ་ཚན་དེ་ལུ་གདོང་བསུ་མ་བཏུབ་བཏུབ་སྦེ་གནང་ཡོདཔ་ཨིན། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་སྟེ་འབྲུག་གི་ཧོངས་ལས་གསོ་བའི་གྲོགས་རམ་གྱི་སྡེ་ཚན་ཤོག་ཐེངས་གཉིས་མེན་མར་ལུ་ཆ་རོགས་འབད་བར་བཏང་མི་དང་འབྲེལ་སྨན་བཅོས་ཀྱི་གྲོགས་རམ་འབད་ནུག། སྡེ་ཚན་འདི་གིས་མེན་མར་ལུ་ཧེ་མའི་ཟླཝ་གི་སྤྱི་ཚེས་28ལུ་ས་ཡོམ་རྐྱབ་སྟེ་གནོད་སྐྱོན་བྱུང་ཡོད་མི་ཚུ་ལུ་སྨན་བཅོས་ཀྱི་ཆ་རོགས་འབད་ནུག། ཏེ་ཁོང་གིས་ས་གནས་པིན་མ་ན་ཟེར་ས་ལུ་སྨན་ཁང་ཅིག་རྐྱབ་སྟེ་སྤྱི་ཟླ་འདི་གི་སྤྱི་ཚེས་1ལས་17ཚུན་མེན་མར་གཞུང་དང་ལཱ་གཅིག་ཁར་འབད་དེ་རྒྱབ་སྐྱོར་ཚུ་འབད་ནུག། སྨན་ཁང་འདི་ནང་ཉལ་ཁྲི་66བཙུགས་ཏེ་གློག་པར་བཏབ་ནི་དང་ཨལ་ཊ་སའུནཌ་གི་མཐུན་རྐྱེན་དེ་ལས་བརྟག་དཔྱད་ཁང་དང་སྨན་སྦྱིན་ས་གཤག་བཅོས་ཁང་ཚུ་བཙུགས་ཏེ་གསོ་བའི་ཞབས་ཏོག་ཚུ་བྱིན་ཡོདཔ་ཨིན་མས། འབྲུག་གི་གསོ་བའི་སྡེ་ཚན་འདི་ནང་དྲུང་འཚོ་11དང་སྨན་གཡོགཔ་12དེ་ལས་གསོ་བའི་ལཱ་འབད་མི་19དང་བདེ་སྲུངཔ་དང་རྒྱལ་སྲུངཔ་བསྡོམས་27དེ་བཟུམ་སྦེ་བསྟན་སྲུང་དམག་སྡེ་དང་གཞན་མི་ལས་སྡེ་ཚུ་ལས་མི་18ཡོདཔ་ཨིན་མས། ཏེ་དེ་བཟུམ་མའི་རྒྱལ་སྤྱིའི་གནས་ཚད་ཁར་གྲོགས་རམ་གྱི་སྡེ་ཚན་ནང་རྒྱལ་སྲུངཔ་བཏང་མི་འདི་ད་རེས་འགོ་དང་པ་ཨིནམ་ད་དེ་ཡང་སྤྱི་ལོ་2024གི་རྒྱལ་སྲུང་སྦྱོང་བརྡར་ལས་རིམ་ལས་མཐར་འཁྱོལ་མི་རྒྱལ་སྲུངཔ་བདུན་ཡོདཔ་ཨིན་མས། སྡེ་ཚན་འདི་གི་གསོ་བའི་འགོ་ཁྲིདཔ་རྩ་ཁམས་རིག་པའི་མཁས་མཆོག་དྲུང་འཚོ་བཀྲ་ཤིས་བསྟན་འཛིན་གྱིས་སླབ་མི་ནང་ཧེ་མ་བལ་པོ་ལུ་ཡང་དེ་བཟུམ་མའི་རྒྱབ་སྐྱོར་འབད་བར་སོང་ཡོདཔ་ལས་དེ་གི་ཉམས་མྱོང་གིས་ད་རེས་ཕན་ཐོགས་ཅི་ཟེར་ཨིན་མས། མེན་མར་ལུ་འགྱོ་མི་གི་སྡེ་ཚན་དང་པ་ལོག་ལྷོད་དེ་སྦེ་ང་བཅས་ར་གི་སེམས་ཁ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་འདི་ཚུ་འགྲུབ་འབདཝ་ད་ང་བཅས་གནམ་མེད་ས་མེད་ངལ་རངས་སྦེ་ད་རེས་ནཱ་ལྷོདཔ་ད་ལུ་གནམ་མེད་ས་མེད་སེམས་དགའ་སྦེ་ཡོད། ཏེ་དེ་ནང་ཉིད་ལས་ང་བཅས་ཀྱི་སྡེ་ཚན་ནང་ལུ་ཧེ་མ་ནེ་པཱལ་2015ལུ་ཡང་ང་བཅས་ར་གི་ཕྱག་ཞུ་མི་ང་བཅས་མི་ངོམ་དྲུག་བདུན་དེ་ཅིག་འདི་ཚུ་འདི་ནང་ལུ་ལས་རིམ་ནང་ལུ་བཅའ་མར་གཏོགས་འབདཝ་ད་ང་བཅས་ལོག་ལྟབ་ཀྱི་ཁེ་ཕན་འབྱུང་མི་འདི་ཧེ་མ་གི་ཉམས་མྱོང་འདི་གིས་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི། གསོ་བའི་སྡེ་ཚན་འདི་མེན་མར་ལུ་ལྷོད་པའི་གནས་ཚུལ་གོ་བའི་ཤུལ་ས་གནས་ཁག་ལས་ནདཔ་སྨན་བཅོས་འབད་མི་ཚུ་གཅིག་ཤུལ་གཉིས་ཤུལ་སྦེ་ཐོན་ཡི་ཟེར་ཨིན་མས། དྲུང་འཚོ་འཇམ་དཔལ་ཆོས་སྒྲོན་གྱིས་སླབ་མི་ནང་གསོ་བའི་ཞབས་ཏོག་ལས་ལྷག་སྟེ་ནདཔ་ཚུ་ལུ་བཟའ་ཚང་བཟུམ་མའི་སྣང་བ་ཤར་ཏེ་ལཱ་འབད་ཡི་ཟེར་བཤད་ཅི། སྡེ་ཚན་འདི་གིས་ཉིནམ་གཅིག་ནང་སྐོར་རྒྱབ་ཚར་གསུམ་སྦེ་བཟོ་སྟེ་ལཱ་འབད་ཡོདཔ་ད་དེ་སྒང་བདེ་སྲུངཔ་དང་རྒྱལ་སྲུངཔ་ཚུ་གིས་ཕྱག་དང་རྐྱབ་སྟེ་གཙང་སྦྲ་གི་ལཱ་ལས་ལྷག་སྟེ་ཉེན་སྲུང་དང་ནདཔ་སྐྱེལ་འདྲེན་འབད་ནི་ལུ་ཆ་རོགས་འབད་ནུག། ཏེ་རྒྱལ་སྲུངཔ་མང་ཤོས་ཅིག་ར་ད་རེས་ཕྱི་རྒྱལ་ལུ་ལཱ་འབད་མི་འདི་འགོ་དང་པ་ཨིནམ་ད་ཁོང་ཆ་ཁྱབ་ཀྱི་གྲས་ལས་གཞོན་ཤོས་ཅིག་ཨིན་མི་དམ་ཆོས་ལྷུན་གྲུབ་ཀྱིས་སླབ་མི་ནང་སྡེ་ཚན་འདི་ནང་རྒན་ཤོས་ཚུ་གིས་ལམ་སྟོན་འབད་དེ་ཉམས་མྱོང་ལེ་ཤ་ཅིག་ར་ཐོབ་ཅི་ཟེར་ཨིན་མས། ང་བཅས་ཀྱི་ཧོངས་ལས་ད་ནཱ་ཆུང་ཤོས་ཕྱག་ནི་འཐུ་ནི་ཅིག་ལས་ར་འགོ་བཙུགས་ཏེ་གིས་སྦེ་ང་བཅས་ཀྱི་སེམས་ཁ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་ལྟར་ཨིན་ཟེར་སེམས་ཁར་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ཕྱག་ཕྱིད་དེ་སྦེ་ཞུ་ཡི་ཟེར་ཞུ་ནི། མེན་མར་གྱི་སྡེ་ཚན་གུ་བྱེམ་མ་བཀལ་བར་བཞག་ནིའི་དོན་ལུ་སྡེ་ཚན་འདི་གིས་འབྲུག་ལས་འགྱོ་བའི་སྐབས་གསོ་བའི་ཅ་ཆས་དང་ག་དེ་ལས་བཟའ་འཐུང་ཚུ་འབག་སོང་ནུག། ཏེ་མེན་མར་ལས་ནང་འཁོད་ཀྱི་མཐུན་རྐྱེན་ཚུ་དང་གཅིག་ཁར་མེན་མར་གཞུང་དང་དབང་འཛིན་ཚུ་གིས་ཆུ་དང་གློག་མེ་དེ་ལས་ཕྱག་དང་རྐྱབ་ནི་ནང་རྒྱབ་སྐྱོར་འབད་ནུག། ཏེ་མར་ལྷོད་ཚར་ཞིནམ་ད་ལས་ཏེ་གནས་སྟངས་འདི་ཨ་ཙི་འཚུབ་དྲགས་ཅིག་སྦེ་ར་འདུག་ལགས། དང་པ་ར་རྒྱལ་ཁབ་ནང་ལུ་སྲིད་ཀྱི་སྟབས་བདེཝ་མ་བདེཝ་ཡོད་པའི་གུ་ལུ་ཏེ་རྐྱེན་ངན་ས་ཡོམ་གྱི་རྐྱེན་ངན་བྱུངམ་ད་ལུ་ཏེ་མི་སེར་འདི་ཚུ་ཡང་ཏེ་སྟབས་མ་བདེཝ་སྦོམ་བྱུང་སྟེ་ཡོད་ས་ལུ་ཞབས་ཏོག་འདི་ཏེ་གསོ་བ་གི་ཧོངས་ལས་ཐོན། དེ་གི་ནང་དོན་ཉིད་ལས་ང་བཅས་ཀྱིས་ནདཔ་ཧ་ལམ་3680དེ་ཅིག་བལྟ་ཡི་ཟེར་ཞུ་ནི་སྦེ། དེ་གི་ནང་དོན་ཉིད་ལས་ཏེ་ཨོ་པ་རེ་ཤཱན་རྐྱབ་མི་ར་ཏེ་75ལྷགཔ་ཅིག་འོང་ཡི་ཟེར་ཞུ་ནི་སྦེ་ཨིན་ལགས། སྡེ་ཚན་འདི་གིས་མེན་མར་ལུ་ཁྱད་རིག་ལྡན་པའི་ཞབས་ཏོག་དང་གྲོགས་རམ་འབད་མི་ལུ་མི་ག་ར་སེམས་དགའ་སྟེ་དེ་བཟུམ་མའི་མཉམ་འབྲེལ་དང་རྒྱབ་སྐྱོར་འབད་མི་ལུ་བསྟོད་པ་དང་དགའ་ཚོར་སྦོམ་སྦེ་བསྐྱེད་ཡོདཔ་ཨིན། ཏེ་མི་སྡེ་ཧོངས་ལས་དགའ་ཚོར་བཟུམ་ཅིག་སྦེ་སྐྱ་བཏོག་ས་ལས་ཕར་ཏི་རུ་ཡང་མ་ལེན་པར་བཞག་ཅ་ཆས་ཚུ་གོང་ཕབ་སྟེ་བྱིན་མི་དེ་ལས་ག་ནང་བཟའ་འཐུང་ཚུ་ཡང་བསྐྱལ་བཏང་ཡོདཔ་ཨིན་མས། ཨིན་རུང་ད་རེས་རྒྱལ་ཁབ་འདི་ར་དཀའ་ངལ་བྱུང་སྟེ་ཡོདཔ་ལས་སྡེ་ཚན་འདི་གིས་དེ་སྦེ་རྒྱབ་སྐྱོར་འབད་མི་ཚུ་ལུ་དགའ་ཚོར་བསྐྱེད་དེ་བཞག་ཡོདཔ་མ་གཏོགས་ག་ནི་ཡང་མ་ལེནམ་ཨིན། ཏེ་གསོ་བའི་གྲོགས་རམ་གྱིས་མ་དོ་བར་སྡེ་ཚན་འདི་གིས་གཞི་རྟེན་མཁོ་ཆས་མེདཔ་བཏང་ཡོད་པའི་ས་གནས་ཚུ་ནང་Sky Hydrant Water Filtration System ཟེར་འཐུང་ཆུ་ཧིང་སངས་ས་སྦེ་ཐོབ་པའི་མཐུན་རྐྱེན་གསུམ་བཙུགས་ནུག། ཏེ་མཐུན་རྐྱེན་རེ་རེ་གིས་ཉིནམ་རེ་ནང་འཐུང་ཆུ་ཧིང་སངས་ས་ལི་ཊར་10000དེ་རེ་སྟེརཝ་ཨིན་མས། མཐུན་རྐྱེན་འདི་ཚུ་ཡང་གྲྭ་ཚང་གསུམ་ལུ་རྩིས་སྤྲོད་ཡོདཔ་ད་དེ་ཁར་གློ་བུར་གྱི་གསོ་བའི་ཅ་ཆས་ཚུ་བྱིན་ཡོདཔ་མ་ཚད་གསོ་བའི་བརྟག་དཔྱད་ཚུ་ཡང་འབད་བྱིན་ནུག། ཏེ་འབྲུག་གི་གསོ་བའི་སྡེ་ཚན་ཚུ་ལཱ་འབད་ས་ལུ་རྒྱལ་སྤྱི་གི་གསོ་བའི་སྡེ་ཚན་དང་ས་གནས་ཀྱི་དབང་འཛིན་ཡང་ལེ་ཤ་ཅིག་ར་འོང་ཡོདཔ་ད་ཁོང་ཆ་ཁྱབ་ཀྱིས་འབྲུག་པའི་སྡེ་ཚན་གྱི་ཁྱད་རིག་དང་གྲ་སྒྲིག་འབད་ཐངས་ལུ་ངལ་རངས་ཏེ་བསྟོད་པ་རྐྱབ་ནུག། མཱན་མར་གྱི་འགོ་དཔོན་གོངམ་ཅིག་གིས་ཁོང་གི་སྡེ་ཚན་འདི་ལུ་ཤུལ་ལས་ལཱ་འབད་ཐངས་ཚུ་འབྲུག་པའི་སྡེ་ཚན་ལས་དཔེ་བལྟ་དགོ་པའི་སླབ་ཡོདཔ་ཨིན་མས། གྲོགས་རམ་གྱི་ལཱ་འདི་ལས་བརྟེན་འབྲུག་པའི་སྡེ་ཚན་ལུ་ཉམས་མྱོང་དང་ཡོན་ཏན་ཚུ་ཐོབ་ཡོདཔ་ལས་ཤུལ་ལས་རྒྱལ་ཁབ་ནང་རྐྱེན་ངན་ལུ་གདོང་ལེན་འབད་ནིའི་ལྕོགས་གྲུབ་ཡང་ཧེང་སྐལ་སྒྲིང་སྒྲི་བཟོ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་NDI Accelerator Program ཟེར་མི་འཐུས་ཐོབ་པའི་སྦྱོང་བརྡར་ལས་རིམ་གསརཔ་ཅིག་གསལ་བསྒྲགས་འབད་ནུག། ཏེ་ཟླཝ་གཅིག་གི་སྦྱོང་བརྡར་དེ་གིས་འབྲུག་པའི་ན་གཞོན་ཚུ་ལུ་བོལོཀ་ཅེན་དང་ཌི་ཇི་ཊལ་འཕྲུལ་རིག་གི་རིག་རྩལ་བྱིན་ནི་གི་དམིགས་གཏད་བསྐྱེདཔ་ཨིན་མས། འཕྲུལ་རིག་གི་སྦྱོང་བརྡར་ལས་རིམ་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་སྦྱོང་བརྡར་འདི་ནང་བརྡ་དོན་འཕྲུལ་རིག་དང་འབྲེལ་བའི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་གོ་སྐབས་ཐོབ་ནི་ཨིན་མས། ད་རུང་སྦྱོང་བརྡར་གྱི་དོན་ལས་བཙག་འཐུ་གྲུབ་མི་མི་ངོམ་20ལུ་འཐུས་དངུལ་ཀྲམ་12000ཡང་བྱིན་ནི་ཨིན་མས། ཏེ་སྦྱོང་བརྡར་འབད་མི་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཐོན་སྐྱེད་གཙོ་བོ་ངོ་རྟགས་དང་བདེན་དཔྱད་འབད་བཏུབ་པའི་ཡིག་ཆ་ཚུ་བརྩིས་ཏེ་དེ་ཚུ་ལག་ལེན་འཐབ་ཐངས་ཚུ་གི་སྐོར་ལས་ལྷབ་ཚུགས་ཟེར་བཤད་ཅི། ལས་འགུལ་འདི་ནང་གྲལ་ཁར་གཏོགས་མི་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སོཕཊ་ཝེར་ལག་ལེན་འཐབ་སྟེ་ལཱ་འབད་ཚུགས་པའི་ཐོན་སྐྱེད་ཆུང་ཀུ་ཅིག་བཟོ་དགོཔ་ཨིན་མས། ཏེ་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་བཀོད་མི་ནང་ལས་རིམ་འདི་ཡང་ཕྱི་ཁའི་བརྡ་དོན་འཕྲུལ་རིག་གི་ཁྱད་ཆོས་ཚུ་ལུ་བརྟེན་མི་འདི་མར་ཕབ་འབད་ནི་དང་ནང་འཁོད་ཀྱི་མི་ཚུ་ལུ་བོལོཀ་ཅེན་དང་ཌི་ཇི་ཊལ་འཕྲུལ་རིག་གི་རིག་རྩལ་བྱིན་ནི་གི་དོན་ལས་བཟོ་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་འཕྲུལ་རིག་གོང་འཕེལ་བཏང་མི་དང་གཅིག་ཁར་བརྡ་དོན་འཕྲུལ་རིགཔ་ཚུ་ལུ་ལཱ་གཡོག་གི་ཉམས་མྱོང་བྱིན་ཏེ་རྒྱལ་ཁབ་ནང་འཁོད་ལུ་ར་ཕྱག་ཞུ་བཞག་ཚུགས་པའི་གོ་སྐབས་ཡར་དྲག་བཏང་ནིའི་དོན་ལུ་ཨིན་ཟེར་བཤད་ཅི། ཏེ་སྤྱི་ལོ་2023ལུ་རྒྱལ་ཁབ་ནང་རང་དབང་རང་བཙན་གྱི་ངོ་རྟགས་ལམ་ལུགས་འགོ་བཙུགས་མི་རྒྱལ་ཁབ་འགོ་དང་པ་སྦེ་འཛམ་གླིང་ནང་མིང་གཏམ་བཏོན་ཡོདཔ་ཨིན། དེ་དང་གཅིག་ཁར་ལས་རིམ་མཇུག་བསྡུ་བའི་ཤུལ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་རྒྱལ་ཡོངས་ཨང་ཅན་ངོ་རྟགས་ནང་ལཱ་གཡོག་ཐོབ་ཚུགས་པའི་གོ་སྐབས་ཡང་ཡོདཔ་ཨིན་མས། དེ་འབདཝ་ལས་སྦྱོང་བརྡར་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་བྷུ་ཊཱན་NDIགི་ཡོངས་འབྲེལ་འཆར་སྒོ་དང་དེ་དང་འབྲེལ་བའི་མི་སྡེ་བརྡ་བརྒྱུད་ནང་ལས་ཐོ་བཀོད་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་2པའི་ནང་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་US ཌོ་ལར་ས་ཡ་869ལུ་ལྷོད་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་དེ་སྦེ་ཡར་སེང་འགྱོ་མི་དེ་ཡང་གློག་མེ་ཕྱིར་ཚོང་དང་སྐྱིན་འགྲུལ་དང་གྲོགས་རམ་དེ་ལས་འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་ཌོ་ལར་ཚུ་བཏང་མི་ཚུ་ལུ་བརྟེན་ཏེ་ཨིན་ཟེར་བཤད་ཅི། ད་རུང་དབང་འཛིན་གྱིས་འབད་བ་ཅིན་ད་རེས་ཡོད་མི་ཕྱི་དངུལ་གསོག་འཇོག་འདི་གིས་རྩ་ཁྲིམས་ཆེན་མོའི་ནང་ཕྱི་དངུལ་གསོག་འཇོག་འདི་ལོ་གཅིག་གི་ཅ་ནམ་ནང་འདྲེན་འབད་ནིའི་ལངམ་སྦེ་འོང་དགོ་ཟེར་ཡོད་མི་གི་གནས་ཚད་ཁར་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ལོ་2025སྤྱི་ཟླ་4པའི་ཟླ་རིམ་གྱི་རྩིས་དཔྱད་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཕྱིའི་དངུལ་གསོག་འཇོག་འདི་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་850ལྷག་སྟེ་ཡོདཔ་ཨིན་མས། དེ་ཡང་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་གི་གནས་ཚུལ་དང་ཕྱདཔ་ད་ཌོ་ལར་ས་ཡ་230ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་རྒྱལ་ཁབ་ཀྱིས་གློག་མེ་ཕྱིར་ཚོང་ལས་དངུལ་ཀྲམ་ས་ཡ་200ལྷགཔ་ཅིག་བཟོ་ཚུགས་ཏེ་ཡོདཔ་ད་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་དངུལ་ཀྲམ་ས་ཡ་130ལྷགཔ་ཅིག་ལས་བརྒལ་བཟོ་མ་ཚུགསཔ་ཨིན་མས། ཟླཝ་གཉིས་ནང་འོང་འབབ་མཐོ་ཤོས་ར་དར་དཀར་ཆུ་གློག་མེ་ལས་འགུལ་གྱིས་བཟོ་ཡོདཔ་ད་དེ་ཡང་དངུལ་ཀྲམ་ས་ཡ་95དེ་ཅིག་གི་རྩིས་བཟོ་ནུག། ད་རུང་དབང་འཛིན་གྱི་སྙན་ཞུ་དང་འཁྲིལཝ་ད་འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་ཌོ་ལར་བཏང་མི་དེ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་36དེ་ཅིག་འོང་ཡོདཔ་ད་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་30མ་ལངམ་ཅིག་ར་ཨིན་མས། ཕྱི་རྒྱལ་ལས་ཌོ་ལར་བཏང་མི་མཐོ་ཤོས་ར་འབྲུགཔ་ཨོསི་ཊྲེ་ལི་ཡ་ལུ་སྡོད་མི་ཚུ་ལས་ཨིནམ་ད་དེ་ཡང་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ར་ཌོ་ལར་ས་ཡ་23ལྷགཔ་ཅིག་བཏང་ནུག། ན་ཧིང་འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ཌོ་ལར་ས་ཡ་164བཏང་ཡོདཔ་ཨིན་མས། ཏེ་གནས་སྟངས་དེ་སྦེ་ཡོད་རུང་རྒྱལ་གཞུང་དངུལ་ལས་དབང་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་རྒྱལ་ཁབ་ཀྱི་དཔལ་འབྱོར་རྩ་བརྟན་གྱི་དོན་ལུ་ཁག་ཆེཝ་ལས་ཕྱིའི་དངུལ་གསོག་འཇོག་འཛིན་སྐྱོང་འཐབ་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད་ཟེར་ཨིན་མས། ཨིན་རུང་དཔལ་འབྱོར་དང་འབྲེལ་བའི་ཉེན་ཁ་རེ་བྱུང་པ་ཅིན་དབང་འཛིན་གྱི་ཧོངས་ལས་ཕྱི་ལས་མ་དངུལ་འཚོལ་ནི་དང་ཕྱིའི་དངུལ་གསོག་འཇོག་བརྗེ་སོར་ཚུ་འཛིན་སྐྱོང་འབད་ནི་བཟུམ་མའི་ཐབས་ལམ་ཚུ་བཏོན་ཆོག་ཆོག་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩིས་ལོ་2024དང་2025ལོའི་འགོ་ཐོག་གི་ཟླཝ་དྲུག་ནང་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་བརྒྱ་ཆ་93ལུ་ལྷོད་དེ་ཡོདཔ་ད་དེ་ཡང་ཧེ་མའི་རྩིས་ལོ་ནང་བརྒྱ་ཆ་100དེ་ཅིག་ལས་མར་ཕབ་སོང་ནུག། དེ་ཡང་བུ་ལོན་དང་ཕྱདཔ་ད་འབྲུག་པའི་དཔལ་འབྱོར་གོང་འཕེལ་འདི་ཡར་དྲག་འགྱོ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་སྤྱི་ཟླ་གཉིས་པ་ཚུན་ཚོད་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་279དེ་ཅིག་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2013དང་14ལས་ཚུར་ད་རེས་འགོ་དང་པ་རྒྱལ་ཁབ་ཀྱི་བུ་ལོན་གནས་ཚད་འདི་དཔལ་འབྱོར་གྱི་ཚད་གཞི་ལས་དམའ་སུ་ལྷོད་དེ་ཡོདཔ་ཨིན་མས། ཏེ་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་བརྒྱ་ཆ་100ལས་ལྷག་སྟེ་ཡོད་པ་ཅིན་མི་གཅིག་གིས་ལོ་གཅིག་ནང་འོང་འབབ་བཟོ་ཚུགས་མི་ལས་ཏི་རུ་མང་སུ་ཅིག་དགོཔ་ཐོན་དོ་བཟུམ་ཅིག་ཨིན་མས། དེ་གིས་སྐྱིན་འགྲུལ་བཏབ་ནི་ནང་ལཱ་ཁག་བཏང་ནི་དང་ཡང་ཅིན་ད་རུང་སྐྱིན་འགྲུལ་ལེན་དགོཔ་བཟུམ་གྱི་དངུལ་འབྲེལ་དང་འབྲེལ་བའི་ཉེན་ཁ་ཚུ་ཡོདཔ་ཨིན་མས། ད་རེས་འབྲུག་ལུ་ཕྱིའི་བུ་ལོན་མཐོ་སུ་སྦེ་ཡོད་མི་འདི་རྒྱ་གར་གྱིས་སྐྱིན་འགྲུལ་ཚུ་བརྗེས་ཏེ་གློག་མེ་ལས་འགུལ་ཚུ་ནང་འགྲོ་སོང་བཏང་མི་དེ་གིས་ཨིནམ་ད་དེ་ཡང་སྐྱིན་འགྲུལ་བརྒྱ་ཆ་68དེ་ཅིག་རྒྱ་གར་གྱི་རུ་པི་ཚུ་ཨིན་མས། མ་གཞི་གློག་མེ་ལས་འགུལ་ཚུ་རྐྱབ་པའི་སྐབས་འགྲོ་སོང་སྦོམ་སྦེ་གནས་དོ་ཡོད་རུང་ཤུལ་ལས་གློག་ཤུགས་ཚུ་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་སྟེ་འོང་འབབ་བཟོ་ཚུགས་ནི་ཨིན་མས། ད་རེས་བུ་ལོན་ཆ་ཚད་མར་ཕབ་འགྱོ་མི་འདི་སྤྱི་ལོ་2023ལུ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་བརྒྱ་ཆ་5མ་ལངམ་ཅིག་ཡར་སེང་འགྱོ་མི་དེ་གིས་ཨིན་མས། ཏེ་དཔལ་འབྱོར་གོང་འཕེལ་ལུ་བཟོ་སྐྲུན་དང་མི་མང་བདག་སྐྱོང་ཚུ་བརྩིས་ཏེ་ལས་སྡེ་གཙོ་བོ་ཚུ་གིས་ལྷན་ཐབས་འབད་ནུག། དེ་དང་གཅིག་ཁར་ན་ཧིང་སྤྱི་ཟླ་10པ་ལས་12པ་ཚུན་འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་འོང་འབབ་ལས་ལྷག་སྟེ་ནང་འདྲེན་ཚུ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་17དེ་ཅིག་བཏང་ཡོདཔ་ལས་ཚོང་འབྲེལ་གྱི་རྩིས་ཆད་ཐོན་ཏེ་འདུག། ཏེ་ཚོང་འབྲེལ་གྱི་རྩིས་ཆད་ལུ་བལྟ་བ་ཅིན་འབྲུག་རྒྱལ་ཁབ་ཀྱིས་ཕྱིའི་ཅ་ཆས་དང་ཞབས་ཏོག་ཚུ་ལུ་བརྟེན་དོ་ཡོད་པའི་བརྡ་མཚོན་སྟོན་དོ་ཡོདཔ་ལས་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་ཉུང་སུ་མ་བཟོ་བ་ཅིན་དཔལ་འབྱོར་ལུ་ཐོ་ཕོག་ནི་ཨིན་མས། མ་གཞི་ཚོང་འབྲེལ་གྱི་རྩིས་ཆད་ཡོད་རུང་ཡང་དུས་ཅི་སྤྱི་ཟླ་གཉིས་པའི་ནང་འབྲུག་གི་ཕྱི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་460ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཕྱིའི་བུ་ལོན་འཛིན་སྐྱོང་དང་འཛམ་གླིང་ནང་དཔལ་འབྱོར་གྱི་སྟབས་མ་བདེཝ་ཚུ་ཐོན་པའི་དུས་ཚོད་ཁར་འཛིན་སྐྱོང་འཐབ་ཚུགས་པའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཡུ་རོབ་རྒྱལ་ཚོགས་ཀྱིས་ནངས་པ་གནངས་ཚེ་འབྲུག་གི་དོན་ལུ་བེལ་ཇི་ཡམ་གྱི་རྒྱལ་ས་བྲ་སེལསི་ལུ་སྦེ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་གི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ནུག། དེ་ཡང་ཡུ་རོབ་རྒྱལ་ཚོགས་ཀྱིས་འབྲུག་ལུ་སླར་འབྱུང་ནུས་ཤུགས་དང་ལམ་སྲོལ་ཚུ་མ་རྩ་གཞི་བཙུགས་འབད་ནི་གི་འོས་འབབ་ཡོད་མི་ལས་དོན་གཙོ་བོ་ཅིག་ཨིནམ་སྦེ་ངོས་འཛིན་འབད་བའི་ཤུལ་ལུ་ཨིན་མས། ཏེ་ཡུ་རོབ་རྒྱལ་ཚོགས་ཀྱི་འཐུས་མི་སྡེ་ཚན་དེ་གིས་སླབ་མིའི་ནང་གྲོས་འཛོམས་དེ་ནང་ཡུ་རོབ་ཀྱི་མ་རྩ་བཙུགས་མི་ཚུ་རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་དང་ཕྱད་བཅུག་ཞིནམ་ལས་འབྲུག་གི་སྒེར་སྡེ་སྒྲིང་སྒྲི་བཟོ་ནི་གི་རྩིས་རྐྱབ་དོ་ཟེར་ཨིན་མས། འཐུས་མི་སྡེ་ཚན་དེ་གིས་འབྲུག་གི་དོན་ལུ་ཚོང་འབྲེལ་གྲོས་འཛོམས་ཅིག་ཚོགས་ནི་ཨིན་པའི་སྐོར་ལས་ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསལ་བསྒྲགས་འབད་ཡི། ཏེ་སྡེ་ཚན་དེ་ཡང་རྒྱལ་ཁབ་ནང་ཡུ་རོབ་རྒྱལ་ཚོགས་དང་འབྲུག་གི་བར་ན་ལོ་ལྟར་གྲོས་བསྟུན་ཞལ་འཛོམས་ཐེངས་13པའི་དོན་ལུ་འོང་ཡོདཔ་ཨིན་མས། སྡེ་ཚན་དེ་གིས་ཧེ་མ་ལས་འགོ་འདྲེན་འཐབ་མི་ལས་འགུལ་ཚུ་ཡི་གྲུབ་འབྲས་བསྐྱར་ཞིབ་འབད་ཡོདཔ་མ་ཚད་མཉམ་འབྲེལ་གྱི་ལས་དོན་གསརཔ་ཚུ་ནང་ཤུལ་ལས་འགོ་འདྲེན་འཐབ་ནི་ཨིན་མི་གོང་འཕེལ་གྱི་ལས་འགུལ་ཚུ་གི་སྐོར་ལས་བསྟུན་གྲོས་འབད་ནུག། འཆར་གཞི་ཚུ་གི་གྲས་ལས་གཅིག་ཚོང་འབྲེལ་གྱི་གྲོས་འཛོམས་དེ་ཨིན་མས། ཏེ་ཡུ་རོབ་རྒྱལ་ཚོགས་དང་འབྲུག་གི་བར་ན་དོན་གཅོད་ཀྱི་མཐུན་ལམ་གཞི་བཙུགས་འབད་དེ་དུས་ཅི་གི་ལོ་40འཁོརཝ་ཨིན་མས། ཡུ་རོབ་རྒྱལ་ཚོགས་ཀྱི་ཨེ་ཤི་ཡ་པེ་སི་ཕིག་གི་འཛིན་སྐྱོང་མདོ་ཆེན་འོགམ་པའོ་ལ་པེམ་པ་ལོ་ནི་གིས་སླབ་མིའི་ནང་གནས་སྐབས་འདི་གུ་འབྲུག་པའི་དབང་འཛིན་ཚུ་དང་ཕྱག་ཁ་སླབ་པའི་སྒང་ར་ཡོད་ཟེར་བཤད་ཅི། During this week, we discuss with the authorities. ད་རིས་ཀྱི་བདུན་ཕྲག་ནང་དབང་འཛིན་ཚུ་དང་ཕྱག་འབྲུག་ལུ་ཡུ་རོབ་ཀྱི་མ་རྩ་བཙུགས་མིའི་གྱངས་ཁ་ཡར་སེང་འབད་ནིའི་འོས་འབབ་ཚུ་གི་སྐོར་ལས་བསྟུན་གྲོས་འབད་ཡི། ང་བཅས་ཀྱི་ཁ་ཐུག་ལས་བྲ་སེལསི་ལུ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་སྦེ་ཨིན། དེ་བཟུམ་མའི་གྲོས་འཛོམས་ཚུ་ཡུ་རོབ་ཀྱི་རྒྱལ་ས་ལྟེ་བ་དག་པ་ཅིག་ནང་འགོ་འདྲེན་འཐབ་ཚུགསཔ་སྦེ་འབད་ནི་གི་རྩིས་ཨིན། དེ་གི་ཁ་གསལ་ཚུ་དབང་འཛིན་ཚུ་དང་ཕྱག་བསྟུན་གྲོས་འབད་དོ། We are still discussing the details with the authority. མོ་གིས་འབད་བ་ཅིན་འབྲུག་ལུ་སྒེར་སྡེ་སྒྲིང་སྒྲི་བཟོ་ནིའི་དོན་ལུ་མ་རྩ་བཙུགས་མི་ཚུ་དག་སྣང་བསྐྱེད་ཚུགསཔ་སྦེ་བཟོ་ཚུགས་པའི་རེ་བ་འདུག། ཏེ་གྲོས་འཛོམས་འདི་ནང་འབྲུག་གི་ཁ་ཐུག་ལས་རྒྱལ་ཁབ་ཀྱི་མ་རྩ་གཞི་བཙུགས་ཀྱི་སྲིད་བྱུས་ཚུ་དང་གོ་སྐབས་ཚུ་གསལ་ཞུ་འབད་ནི་ཨིན་མས། We will invite a number of company. We are still in the process of finalize the list. And then ང་བཅས་ཀྱིས་ཚོང་སྡེ་ལེ་ཤ་ཅིག་ར་འབོ་ནི་སྦེ་ཨིན། ད་ལྟོ་ཐོ་འདི་ཐག་བཅད་བཟོ་བའི་སྒང་ཨིན། གྲོས་འཛོམས་འདི་གི་ཤུལ་ལས་འབྲུག་ལུ་གཙོ་རིམ་སྦེ་ཡོད་མི་ལས་དོན་ཚུ་ནང་མ་རྩ་བཙུགས་མི་ཚུ་ལུ་གོ་སྐབས་གསརཔ་ཐོབ་པའི་རེ་བ་ཡོད། Opportunity for investor and good investors. ཡུ་རོབ་རྒྱལ་ཚོགས་ཀྱི་འཐུས་མི་སྡེ་ཚན་འདི་གིས་སླབ་མིའི་ནང་གྲོས་འཛོམས་འདི་འབྲུག་གི་གོང་འཕེལ་གྱི་དམིགས་ཡུལ་ཚུ་དང་མཐུན་པའི་ཡུན་རིང་གི་མཉམ་འབྲེལ་འགོ་བཙུགས་ནི་དང་གོ་སྐབས་གསརཔ་བཟོ་ནི་གི་དོན་ལུ་མདུན་ལམ་ཅིག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་དུས་ཅི་སྤྱི་ཟླ་བདུན་པའི་ནང་ལས་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་འདི་བརྒྱ་ཆ་50གིས་མར་ཕབ་འབད་ནི་ཨིན་མས། ཏེ་འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་ད་རེས་སྤྱོད་འཐུས་མར་ཕབ་འདི་ཡང་འགྲུལ་འཕྲིན་ནང་དངུལ་ཀྲམ་99དང་499གི་བར་ན་བཙུགས་མི་ཚུ་གི་དོན་ལུ་མ་གཏོགས་ཁྱིམ་ནང་གི་ཡོངས་འབྲེལ་ཞབས་ཏོག་ཚུ་ལུ་མི་འབད་ཟེར་ཨིན་མས། འབྲུག་བརྒྱུད་འཕྲིན་གྱི་འགོ་དཔོན་ཚུ་གིས་སླབ་མིའི་ནང་གནད་དོན་འདི་སྐྱེད་ཚོང་དང་གཅིག་ཁར་གྲོས་བསྟུན་འབད་དགོ་ནི་ཨིནམ་ལས་གོང་ཚད་མར་ཕབ་འབད་ནི་ཨིན་ན་དང་ཡང་ཅིན་སྤྱོད་འཐུས་ཀྱི་ཚད་གཞི་འདི་ཡར་སེང་འབད་ནི་ཨིན་ན་གི་ཐད་ཁར་གསལ་རི་རི་ཅིག་མེད་ཟེར་ཨིན་མས། ཏེ་ལམ་ལུགས་འདི་ལེགས་ཤོམ་སྦེ་བསྟར་སྤྱོད་འབད་ནི་གི་དོན་ལས་གྲ་སྒྲིག་ཚུ་འབད་བའི་བསྒང་ར་འདུག། ཨིན་རུང་བཀྲ་ཤིས་བརྒྱུད་འཕྲིན་གྱིས་བཀོད་མིའི་ནང་གནད་དོན་འདི་གི་ཐད་ཁར་ཁོང་ལུ་གཞུང་ལས་བཀོད་རྒྱ་ག་ནི་ཡང་མ་ལྷོད་ཟེར་ཨིན་མས། གོང་ཚད་མར་ཕབ་འབད་མི་འདི་གིས་འབྲུག་བརྒྱུད་འཕྲིན་གྱི་རྒྱུན་ལམ་གྱི་སྤུས་ཚད་ལུ་གནོད་པ་མེད་པར་ཞབས་ཏོག་ཡར་དྲག་གཏང་དགོ་པའི་བཀོད་དེ་ཡོདཔ་ཨིན་མས། ཏེ་ལམ་ལུགས་འདི་གིས་དམིགས་བསལ་གྱིས་ར་སློབ་ཕྲུག་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འགོ་དང་པ་གོང་ཚད་མར་ཕབ་འབད་མི་འདི་གིས་ལས་སྡེ་གི་འོང་འབབ་མར་ཕབ་འགྱོ་ནི་ཨིན་རུང་ཞབས་ཏོག་ལག་ལེན་འཐབ་མི་ཡར་སེང་དང་རྒྱུན་ལམ་གྱི་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ནི་ཨིན་མས། བརྒྱུད་འཕྲིན་གྱི་ཞབས་ཏོག་བྱིན་མི་ཚུ་ལུ་ཧེང་སྐལ་ར་རྒྱབ་སྐྱོར་འབད་ནིའི་དོན་ལུ་གཞུང་གིས་ཡོངས་འབྲེལ་གྱི་སྤུས་ཚད་ཡར་དྲག་གཏང་ནི་དང་རྒྱལ་སྤྱིའི་ཡོངས་འབྲེལ་དང་འབྲེལ་བའི་ཟད་འགྲོ་མར་ཕབ་འབད་ནི་གི་དོན་ལུ་ཁྱིམ་ནང་ཚུན་ཕའི་བར་གྱི་རྒྱུན་ལམ་ཡར་དྲག་གཏང་ནི་དང་གཞན་མི་ལྷན་ཐབས་ཀྱི་སྲིད་བྱུས་ཚུ་གི་ཐབས་ལམ་བལྟ་དོ་ཡོདཔ་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡང་རྒྱུན་སྐྱོང་གི་གནས་ཚད་སྒྲུབ་ནི་དང་སྤྱོད་འཐུས་མར་ཕབ་འབད་ནི་འདི་འོས་འབབ་དང་ཡུན་བརྟན་ཡོདཔ་བཟོ་ནི་གི་དོན་ལས་གྲོས་འཆར་བཀོད་མི་ཚུ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་བཙག་འཐུའི་བསྐྱིལ་བསྒྲགས་སྐབས་གཞུང་གིས་ཡོངས་འབྲེལ་གྱི་སྤྱོད་འཐུས་འདི་བརྒྱ་ཆ་50གིས་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་ཚད་གཞི་དང་གཅིག་ཁར་འདྲན་འདྲ་བཟོ་ནི་སྦེ་ཁས་བླངས་འབད་ཡོདཔ་ཨིན། དེ་འབདཝ་ལས་བློན་ཆེན་གྱིས་ན་ཧིང་སྤྱི་ཟླ་བདུན་པའི་སྤྱི་ཚེས་13ལུ་འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་བརྒྱུད་འཕྲིན་དང་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་ལུ་སྤྱོད་འཐུས་མར་ཕབ་འདི་སྤྱི་ལོ་2024སྤྱི་ཟླ་བརྒྱད་པའི་ནང་ལས་བསྟར་སྤྱོད་འབད་ནི་ཨིནམ་ལས་ཐབས་ཇུས་འཆར་གཞི་ཅིག་བཟོ་དགོ་པའི་བཀོད་ཁྱབ་བཀོད་རྒྱ་ཅིག་གནང་ཡོདཔ་ཨིན། གཞུང་གིས་ཌེ་ཊ་གི་འཐུས་བརྒྱ་ཆ་50མར་ཕབ་འབད་ནི་ཐབས་ཤེས་བཏོན་མི་དེ་གིས་ཌི་ཇི་ཊལ་འཕྲུལ་རིག་གི་དྲང་སྲོལ་བཙུགས་ནི་དང་རྒྱལ་ཡོངས་ཌི་ཇི་ཊལ་འཕྲུལ་རིག་གི་གཞི་རྒྱུ་མགྱོགས་སུ་སྦེ་བཟོ་ནི་ལུ་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གཞུང་ལུ་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ག་རའི་དོན་ལུ་ཁ་ཚིག་གན་ཡིག་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་ལག་ལེན་འཐབ་དགོ་པའི་གྲོས་འདེབས་ཕུལཝ་ཨིན་མས། དེ་ཡང་ཞབས་ཏོག་ལེན་མི་ཚུ་དང་དེ་གི་ནང་ལས་ཡང་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ནང་སློབ་ཕྲུག་ཡོད་མི་ཕམ་ཚུ་གི་དབང་ཆ་འདི་ཉེན་སྲུང་འབད་ནི་གི་དོན་ལུ་ཨིན་མས། ཏེ་དབང་འཛིན་དང་འཁྲིལཝ་ད་སྤེལ་ཁང་ཚུ་གི་བར་ན་འཐུས་ལོག་སྤྲོད་ནི་དང་ཆ་མེད་བཏང་ནི་གི་སྲིད་བྱུས་ཚུ་གི་ཐད་ཁར་ཁ་ཚིག་ཚུ་ཤོ་མཚུངས་མེདཔ་མ་ཚད་སྒེར་གྱི་ཤེས་ཡོན་སྤེལ་ཁང་ཚུ་ནང་ཞབས་ཏོག་ལེན་མི་ཚུ་ལུ་དབང་ཆ་ཉེན་སྲུང་འབད་ནི་གི་དོན་ཚན་ཡང་ལངམ་སྦེ་མིན་འདུག་ཟེར་ཨིན་མས། ཐིམ་ཕུག་ལུ་སྒེར་གྱི་ཤེས་ཡོན་སྤེལ་ཁང་62ཡོད་མི་གི་གྲས་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་དབྱེ་ཞིབ་ཀྱི་དོན་ལུ་སྤེལ་ཁང་10གདམ་ཁ་རྐྱབ་ནུག། ཏེ་དབྱེ་ཞིབ་ཀྱི་སྙན་ཞུ་དེ་ནང་སྒེར་གྱི་ཤེས་ཡོན་སྤེལ་ཁང་བརྒྱ་ཆ་70ལུ་འཐུས་ལོག་སྤྲོད་ནིའི་སྲིད་བྱུས་དང་ཕྱིར་བཏོན་འབད་ནི་གི་གནས་ཚུལ་དེ་ལས་འཐུས་བཏབ་ནིའི་རིམ་ལུགས་ཚུ་གསལ་ཏོག་ཏོ་སྦེ་འདུག་ཟེར་ཨིན་མས། དེ་ལས་སྤེལ་ཁང་གཞན་མི་ཚུ་ལུ་དེ་ཚུ་ཁ་གསལ་སྦེ་མིན་འདུག་ཟེར་བཀོད་ནུག། དེ་གུ་བརྒྱ་ཆ་60ཙམ་ཅིག་སློབ་སྦྱོང་གི་འཐུས་ཚུ་ཧྲིལ་བུམ་སྦེ་གསལ་སྟོན་འབད་དོ་ཡོདཔ་ད་བརྒྱ་ཆ་40གིས་སྒྲིག་གོ་དང་སློབ་དེབ་དེ་ལས་ཡན་ལག་ཆོས་ཚན་དང་ལས་རིམ་གཞན་ཚུའི་འགྲོ་སོང་ཐེབས་གནང་ནི་གི་བརྡ་དོན་ཚུ་མ་བཏོན་པར་བཞག་ཞིནམ་ལས་བཟའ་ཚང་ཚུ་གུ་དངུལ་འབྲེལ་གྱི་བྱིན་ཕོགཔ་མས་ཟེར་ཨིན་མས། ད་རུང་ཞིབ་འཇུག་དེ་ནང་འཐུས་བཏབ་ནིའི་ཐད་ལུ་ཡང་ལམ་ལུགས་སོ་སོ་སྦེ་འོངམ་མས་ཟེར་ཨིན་མས། དེ་ཡང་སྤེལ་ཁང་ལ་ལུ་ཅིག་གིས་རིན་སྤྲོད་ཀྱི་ལམ་ལུགས་ལག་ལེན་འཐབ་དོ་ཡོད་རུང་གཞན་མི་ཚུ་གིས་སྟབས་གཅིག་ཁར་སྤྲོད་དགོཔ་སྦེ་བཟོཝ་མ་ཚད་ཕྱིས་སོང་པ་ཅིན་དེ་གི་ཉེས་བྱ་ཚུ་ཡང་དམ་དམ་སྦེ་བཀལཝ་ལས་གནད་དོན་ལ་ལུ་ཅིག་ནང་སློབ་ཕྲུག་ཚུ་གུ་དངུལ་འབྲེལ་གྱི་བྱིན་ཐེབས་ཕོག་སྟེ་འདུག་ཟེར་ཨིན་མས། ཏེ་སྤེལ་ཁང་བརྒྱ་ཆ་30ཙམ་ཅིག་གིས་སློབ་ཕྲུག་ཚུ་ཞག་སྡོད་བྱིན་ཡོད་མི་གི་ནང་འཁོད་ཉེས་བྱ་གནམ་མེད་ས་མེད་མ་ཕོགཔ་སྦེ་ཕྱིར་བཏོན་འབད་བཅུག་དོ་ཡོདཔ་ད་བརྒྱ་ཆ་80གིས་ཕྱིར་བཏོན་འབད་མི་བཅུག་དོ་ཡོདཔ་མ་ཚད་འབད་རུང་ར་གནས་ཚུལ་དམ་དྲག་ཚུ་ལག་ལེན་འཐབ་དོ་ཡོདཔ་སྦེ་མཐོང་ནུག། ད་རུང་སྤེལ་ཁང་མང་ཤོས་ཅིག་གིས་སློབ་ཕྲུག་དང་ཕམ་ཚུ་ལུ་ལམ་ལུགས་བསྒྱུར་བཅོས་འབད་བའི་སྐོར་ལས་བརྡ་མི་སླབ་པས་ཟེར་ཨིན་མས། དེ་ཡང་སྤེལ་ཁང་བརྒྱ་ཆ་40ཙམ་ཅིག་གིས་དེ་བཟུམ་མའི་བརྡ་ཚུ་སླབ་དོ་ཡོདཔ་སྦེ་ཨིན་མས། དེ་ལས་ཐོ་བཀོད་ཀྱི་འཐུས་ཡང་ཁྱད་པར་སྦོམ་སྦེ་འདུག་ཟེར་ཨིནམ་ད་དེ་ཡང་སྤེལ་ཁང་ལ་ལུ་གིས་ལོག་སྟེ་མ་ཐོབ་པའི་ཐོ་བཀོད་ཀྱི་འཐུས་དངུལ་ཀྲམ་10000དེ་རེ་ལེན་དོ་ཡོདཔ་ད་ལ་ལུ་གིས་དངུལ་ཀྲམ་2000སྦེ་བཞག་སྟེ་འདུག་ཟེར་ཨིན་མས། དེ་གུ་ཤེས་ཡོན་སྤེལ་ཁང་ཕུད་རྡོག་གཅིག་ནང་ཡང་སློབ་ཕྲུག་དང་ཕམ་ཚུ་གི་བརྡ་དོན་ཚུ་ཉེན་སྲུང་འབད་ནིའི་སྲིད་བྱུས་ཚུ་མེདཔ་ཨིན་མས། དབང་འཛིན་གྱིས་བཀོད་མིའི་ནང་ཁྱད་པར་དེ་ཚུ་བསུབ་སྟེ་འབད་བ་ཅིན་སྒེར་གྱི་ཤེས་ཡོན་སྤེལ་ཁང་ཚུ་གིས་ཤེས་ཡོན་སྦྱང་མི་ཚུ་ལུ་འདྲ་མཉམ་དང་དྭངས་གསལ་དེ་ལས་འགན་འཁྲི་ཡོད་པའི་གནས་སྟངས་དང་ཞབས་ཏོག་ཚུ་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཡང་སྤྱིར་བཏང་གི་སློབ་ཕྲུག་ཚུ་བཟུམ་སྦེ་རྩེད་རིགས་ནང་གྲལ་ཁར་གཏོགས་བཅུག་ནི་ཨིན་མས། དེ་གི་དོན་ལུ་རྩེད་རིགས་ཀྱི་སློབ་སྟོན་པ་ཚུ་གིས་སློབ་ཕྲུག་ག་ར་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་དོན་ལུ་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། ལས་རིམ་འདི་ཡང་དབང་པོ་ལུ་ཐོ་ཕོག་མི་དང་སྤྱིར་བཏང་གི་སློབ་ཕྲུག་ཚུ་རྩེད་རིགས་ཀྱི་ཐོག་ལས་མཐུན་ལམ་བཟོ་སྟེ་རྩེདམོ་རྩེ་ནི་དང་ཤེས་ཡོན་ལྷབ་ནི་ཚུ་གཅིག་ཁར་སྦེ་འབད་ནི་གི་སེམས་ཤུགས་བྱིན་ཐབས་ལུ་ཨིན་མས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ལས་རིམ་འདི་གིས་སློབ་ཕྲུག་ག་ར་ཁོང་རའི་སློབ་གྲྭ་ནང་བརྩི་མཐོང་དང་ཚོར་སྣང་ཡོདཔ་སྦེ་མནོ་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། འདི་དང་གཅིག་ཁར་རྩེད་རིགས་ཀྱི་སློབ་སྟོན་པ་ཚུ་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སློབ་གྲྭའི་རྩེད་རིགས་ཀྱི་ལས་རིམ་ནང་གྲལ་ཁར་གཏོགས་བཅུག་ནི་གི་ཐབས་ཤེས་དང་འདི་དང་གཅིག་ཁར་རྩེད་རིགས་ཀྱི་སློབ་སྟོན་པ་ཚུ་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སློབ་གྲྭའི་རྩེད་རིགས་ཀྱི་ལས་རིམ་ནང་གྲལ་ཁར་གཏོགས་བཅུག་ནི་གི་ཐབས་ཤེས་དང་ཡུན་བརྟན་སློབ་གྲྭའི་གཅིག་སྒྲིལ་ལས་རིམ་ཚུ་ལག་ལེན་འཐབ་ཐངས་དང་འཆར་གཞི་བརྩམ་ཐངས་ཚུ་གི་སྐོར་ལས་ལྷབ་ཡོདཔ་ཨིན་མས། They are able to run whole school engagement. སློབ་གྲྭ་ཆ་མཉམ་གྱིས་སློབ་གྲྭའི་ན་གཞོན་གྱི་འགོ་ཁྲིདཔ་དང་གཅིག་མཐུན་གྱི་རྩེད་རིགས་ལས་རིམ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་ལས་ང་བཅས་དམིགས་བསལ་ཨོ་ལིམ་པིག་ཁ་ཐུག་ལས་བར་ན་འཛུལ་དགོཔ་དེ་ཅིག་ར་མེདཔ་ཨིན། From Special Olympics. ཏེ་ལས་རིམ་འདི་ལུ་ཕམ་ཚུ་གིས་ཡང་དགའ་ཚོར་ཡོདཔ་སྦེ་བཤད་ཅི། ནཱ་བཅའ་མར་གཏོགས་སྦེ་འབདཝ་ད་འདི་ཏེ་ད་སེམས་ཤུགས་ཅིག་འོང་ཡི་ཟེར་ཞུ་ནི། ག་ཅི་ད་ཅི་ང་བཅས་ཀྱི་ཨ་ལུ་འདི་ཚུ་ཡང་ད་ཨ་ནི་བཟུམ་ཨིན་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་གིས་ཨ་ཙི་ཙི་ད་རོགས་དང་འདྲན་འདྲ་འབད་མ་ཚུགས་རུང་ད་དེ་ལས་ཁོང་གིས་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ནི་ཨིན་མས་ཟེར་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་འབྲུག་གི་དམིགས་བསལ་ཨོ་ལིམ་པིག་དང་འཁྲིལཝ་ད་སློབ་གྲྭ་ལ་ལུ་ཅིག་ནང་རྩལ་རྐྱབ་ས་དང་རྩེད་རིགས་དང་འབྲེལ་བའི་ཞབས་ཁྲ་རྐྱབ་ཐངས་ཀྱི་ལས་རིམ་གསརཔ་གཉིས་འགོ་བཙུགས་ནི་གི་འཆར་གཞི་ཡོདཔ་ལས་འདི་གིས་སློབ་ཕྲུག་ཚུ་ལུ་རྩེད་རིགས་དང་འབྲེལ་བའི་གོ་སྐབས་ཧེང་སྐལ་ར་ཐོབ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ལས་རིམ་འདི་དེ་ཅིག་སྦེ་ཞུ་ཚརཝ་ཨིན། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོན་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ ར་རོ་ཚུ་མེ་བཏང་པའི་སྐབས་འབྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་པའི་སྐབས་ཉེན་སྲུང་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། Kuzuzangpo and welcome to the English news of the BBS. I am Ishi Gyaltsuen. In the headlines, Their Majesties the Druk Gyalpo and Gyaltsuen and Their Majesties the King and Queen of Thailand offer prayers at Kuensa Phodrang. Thousands gather at Kuensa Phodrang to receive blessings as His Holiness the Je Khenpo administers Tseta Zungde empowerment. And a team of four archers to represent Bhutan at 2025 Asia Cup Stage 2 in Singapore. Now the details. Their Majesties the Druk Gyalpo and Gyaltsuen joined Their Majesties the King and Queen of Thailand this morning to offer prayers at Kuensa Phodrang. Prayers were offered by 74 monks from Thailand and 74 monks from Bhutan. 1,000 butter lamps were lit and prayers were offered for the long life and well-being of Their Majesties the King and Queen of Thailand. A relic of Lord Buddha, presented by His Majesty the King of Thailand to His Majesty the Druk Gyalpo and the people of Bhutan, along with four other relics from Bhutan, had been placed on public display at Kuensa Phodrang. His Holiness the Je Khenpo conferred the Tsepami and Tandi Wang as thousands of people visited the site to view the relics and offer prayers. Later, Their Majesties the King and Queen of Thailand held an audience with His Majesty the Fourth Druk Gyalpo. They also visited the royal project at Dechencholing and viewed an exhibition on collaboration between the royal projects of Bhutan and Thailand. The exhibition featured the outcomes of several key collaborative projects, including the National Accelerated Dog Population Management and Rabies Control Program, the Golden Mahseer Conservation Program, and the Sturgeon Farming Project in Bhutan. The exhibition also included the One Gewog, One Product or OGOP stall. The OGOP initiative is modeled after Thailand's One Tambon, One Product program and is supported by the Thailand International Cooperation Agency. In the evening, Prime Minister Tshering Tobgay called on Their Majesties the King and Queen of Thailand. Phup Kim for BBS News. Thousands of devotees flocked to Kensur Phodrang from as early as 3 a.m. today, eager to catch a glimpse of Their Majesties the King and Queen of Thailand and Their Majesties the Druk Gyalpo and Gyaltsuen, and to receive blessings from the sacred relics and empowerments bestowed by His Holiness the Je Khenpo. The chanting of mantras, excitement, and a sense of contentment filled the air at Kuensel Phodrang. To honor the royal visit of Their Majesties the King and Queen of Thailand, His Holiness the Je Khenpo administered Tseta Zungdrel, Tsepame, and Tandin empowerments upon the devotees at around 8 this morning. His Majesty King Maha Vajiralongkorn presented 16 Buddha relics to His Majesty the Druk Gyalpo for permanent enshrinement in Bhutan. The relics, which include eight in the form of mustard seeds and eight in the form of rice grains, were displayed for the public today. The crowd warmly welcomed Their Majesties the King and Queen of Thailand by waving the flags of the two nations. The relics were blessed and entrusted by His Holiness the Supreme Patriarch of Thailand. A portion of these sacred relics is enshrined at Wat Rajabopit, the royal temple established by King Rama V of the Chakri dynasty in Thailand. In addition, the central monastic body displayed four sacred relics for public viewing. The sacred relics today which we receive is so extraordinary, I would say, auspicious, because it has been offered or it has been bestowed upon the Bhutan, and it was offered to His Majesty the King personally by His Majesty the King of Thailand. These relics will inspire mindfulness and symbolize the deep and lasting friendship between Bhutan and Thailand, as well as the strong ties between the monastic communities of the two nations, which will endure for generations. I'm really proud to be here to get a glimpse of Their Majesty of Thailand and Our Majesty. I would like to welcome Their Majesties of Thailand to Bhutan on behalf of all the students in our country. I feel very happy today that our guests have come here. His Majesty the King is here and we received blessings from His Holiness the Je Khenpo. We feel blessed and happy that the King of Thailand has visited our country. Today, in the presence of His Majesty the King, we received blessings from His Holiness the Je Khenpo. I would like to thank the King of Thailand for visiting our country. ཐའི་ལེནཌ་གི་ཏེ་མི་དབང་རྒྱལཔོ་དང་ཨ་ཞེ་འདི། Bhutan and Thailand have had a strong bond of friendship for a long time. Furthermore, the visit of Their Majesties the King and Queen of Thailand symbolizes further growth in the relationship. འགྱོ་ནི་གི་སྦེ་བརྡ་མཚོན་སྟོནམ་བཟུམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། The relics will be on public display until Monday from 8 a.m. to 4 p.m. City bus services will not be available, as was the case today, but private vehicles will be allowed till the venue. Kinzang Lhaden, BBS News. A community lhaga for the residents of Rizarbu, Tsangpo Chiwog of Trashigang's Lumang Gewog is falling apart. The two-story structure was damaged by an earthquake in 2008 and is in need of renovation. This is the only public lhaga for the residents of Rizarbu Tsangpo Chiwog in Wamrong. The walls have developed cracks. Some wooden planks have rotted and parts of the structure have even begun to tilt. The earthquake in 2008 has damaged the structure and subsequent tremors have further worsened the damage. When people come here to visit, they enter with fear and hesitation. As a caretaker, even I feel uneasy to enter the lhaga to offer water and prayers every morning. I can't enter the lhaga alone during strong winds or heavy rainfall. I get scared for my safety. We perform two rituals in this lhaga, on the 10th and 25th day of every month. As our lhaga has developed cracks on various sides, we are worried it might collapse with people inside during rainy days. We are very much worried because we don't have other public lhaga here. This is the only lhaga that our public own to conduct any community ritual. During rituals, we have to restrict people from entering and allow only few people inside the lhaga. The local leaders also raised the issue during the recent Dzongkhag Tshogdu. As per the directives from the district administration, we have submitted a damage report and even a rough cost estimation for the renovation. During the last Dzongkhag Tshogdu, we got a green signal and we were asked to submit documents. But we cannot say whether the renovation proposal is approved or not. Sangmari Lhaga was also constructed in 1974 by some private individuals and reconstructed in the early 2000s. Around 180 households in Rizarbu Tsangpo Chiwog use the lhaga to perform monthly ritual and annual tshechu. For Sonam Dargye in Trashigang, Karma Samten Wangda, BBS News. Four compound archers will represent the country at the 2025 Asia Cup Stage 2 to be held in Singapore this June. They were selected following a two-day selection event held in the capital. The selection event ended yesterday. The participants competed in the qualification and knockout rounds, with the final scores combining results from both stages. Two female and nine male archers competed in the qualification round. However, two male archers have withdrawn from knockout rounds due to equipment issues. 38-year-old Tandi Dorji from Paro secured the top position with a perfect score. A seasoned international competitor, Tandi previously won silver medals in both team and individual categories at the South Asian Games in Nepal. ཧེ་མ་ཡང་བཅའ་མར་གཏོགས་ཅི་ལགས། ཏེ་ད་རེས་ཀྱི་ནང་འབད་བ་ཅིན་ཏེ། I have participated in tournaments in the past. This time, with a professional coach from India, we expect to perform even better. མ་དྲག་སྦེ་འབད་ཚུགས་ཟེར་མནོ་སྟེ་ཡོད། Joining him is 37-year-old Khendrup from Samdrup Jongkhar. Khendrup also brings international experience, having won silver in the team category at previous international events. ད་རེས་བཙག་འཐུ་གྲུབ་སྦེ་ཏེ་ད། When I got selected, it brought not just happiness but also pressure and worry, knowing we must compete against international players. We will train hard and aim to bring home medals. རྩེད་འགྲན་འབད་ནི་གི་དོན་ཁ་ཨིན་མས་ལགས། 37-year-old Kezang Norbu from Mongar will be making his international debut. He began playing with the compound bow in 2022 and has already won gold at a national open archery competition last year. ད་ཕྱི་རྒྱལ་གྱི་མདའ་གཞུ་གི་ཐོག་ལས་འགོ་བཙུགས་ཏེ། I have been playing archery with a compound bow for about 3 years. I'm grateful for this opportunity and I'm committed to serving the nation with full dedication. སྐྱེ་དགོཔ་བྱུང་ཡི་ཟེར་ཞུ་ནི་ལགས། 34-year-old Tsewang Dorji from Haa joins the team. He has won a silver and a bronze medal at the 2016 South Asian Games. ད་བཅའ་མར་གཏོགས་པའི་སོང་ཁ་ལུ་ཏེ། Being selected among the top four gives me great motivation. With 2 months of training ahead, I am determined to perform better at the Asian Cup. རྒྱབ་ལས་ཨིན་པས་ལགས། ཨ་ནཱ་ལུ་ཏེ་གནམ་མེད་ས་མེད་རྩ་འགེངས་ཏེ་ད་ཧེ་མ་བ་དྲག་སྦེ་འབད་ཚུགས་པའི་གི་རེ་བ་གནམ་མེད་ས་མེད་ཡོད་ལགས། These four archers will attend a specialized training program in India. Two female and one male archer who took part in the competition will accompany them. An opportunity awaits at the training program for the female archers. If they perform well, one female archer could earn a spot on the final team for the Asia Cup. We will conduct intensive morning and evening training sessions. Those who perform well will earn the opportunity to compete at the Asia Cup stage too. ནཱ་ཡང་འདི་ཨ་ནི་སྦེ་ར་འབད་དོ་ལགས། ཁོང་གིས་ད་ང་བཅས་ཕྱི་རྒྱལ་ཁབ་ཨ་ནི་ཊེ་ནིང་ཅིག་འཁྱིད་དེ་འབད་ལགས། We will be training in India. If we perform well during the training, one of us will get the chance to represent Bhutan at the Asian Cup. We will do our best. འབད་ནི་ཟེར་ཞུ་ནི་ལགས། A strong performance at the Asia Cup could open doors for the national team, with potential for selection for major events such as the Asian Games and World Champions. For Karma Wangdi, this is Sangay Chezom for BBS News. An all-women team from Bhutan made a winning international debut at a compound archery match in Sikkim, India earlier this week. The exhibition match, part of the 23rd Chief Minister's Open Compound Archery Gold Cup, saw the Bhutanese team defeat a predominantly male team from Sikkim with a 23-18 score. The eight archers, who have already made a name for themselves in Bhutan by regularly competing against men, won a cash prize of 50,000 ngultrum from their win. The event promoted cultural exchange with warm hospitality extended to the Bhutanese team by their hosts. It is a historic moment as it is the first time a women's archery team from Bhutan has competed outside the country. The archers said the experience was not only valuable for them as a team, but also served as a platform to empower women. ང་བཅས་གནམ་མེད་ས་མེད་དཔའ་ཉམས་སྐྱེས་ཏེ་འོང་ཡི་ཟེར་ཞུ་ནི་ལགས། དེ་མ་ཚད་མ་འོངས་པ་ལུ། We are proud of what we've achieved. There's nothing women can't do if we put our minds to it. We feel like we've helped pave the way for other women who might be interested in taking up archery. When opportunities like this come along, we have to seize them. ཏེ་མ་ཁྱིམ་ཚང་རྒྱལ་ཁབ་ལས་ཨ་ནི་སྦེ་གནངམ་ད་ལུ་ཏེ་ང་བཅས་ཀྱིས་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། More than 6 weeks after being rescued from a gorge, the elephant calf found by forestry officials of Chomotsangkha Wildlife Sanctuary in Samdrup Jongkhar is steadily regaining strength. The officials have named the calf Karma Rigel and have been caring for him. While grateful for Lactogen donations so far, they say more support is needed. The calf cannot yet eat solid food or drink cow milk. Officials say despite the effort, they could not locate the mother or the herd. A reminder of the headlines. Their Majesties the Druk Gyalpo and Gyaltsuen and Their Majesties the King and Queen of Thailand offer prayers at Kuensel Phodrang. Thousands gather at Kuensel Phodrang to receive blessings as His Holiness the Je Khenpo administers Tseta Zunde empowerment. And a team of four archers to represent Bhutan at 2025 Asia Cup Stage 2 in Singapore. In the weather forecast from the NCHM, mostly cloudy weather with light rain towards evening and night hours is expected over the country tomorrow. Strong wind gusts are very likely over isolated places of southern, western and northern parts of the country during this period. The weather on Monday and Tuesday will likely remain cloudy with light rain expected across the country, while isolated places in the south can expect moderate rainfall. Thunderstorms are likely over isolated places of the country during the next 3 days. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. The board, management, and the employees of Bhutan Development Bank Limited warmly welcome Their Majesties King Maha Vajiralongkorn and Queen Suthida on the historic state visit to Bhutan. This occasion celebrates the strong friendship between Bhutan and Thailand based on shared values of peace, respect, and cultural harmony. The BDBL reaffirms its commitment to supporting regional cooperation and sustainable development and extends its best wishes for the memorable visit. May this visit bring even greater harmony and prosperity to both nations. With heartfelt joy and deep respect, the Board of Directors, management, and employees of National Pension and Provident Fund extends a warm and gracious welcome to Their Majesties King Maha Vajiralongkorn and Queen Suthida on their historic state visit to the Kingdom of Bhutan. This special occasion is a beautiful testament to the enduring friendship and deep-rooted ties between Bhutan and Thailand, nurtured by our shared values of peace, mutual respect, and cultural harmony. The NPPF proudly sends its sincere best wishes for a truly memorable and meaningful visit. May this visit further strengthen the bonds between our two nations and usher in a new era of prosperity, goodwill, and lasting unity. With genuine joy and the highest regard, the board, management, and staff of the Bhutan Broadcasting Service warmly welcome Their Majesties King Maha Vajiralongkorn and Queen Suthida on the occasion of the historic state visit to the Kingdom of Bhutan. This remarkable event stands as a shining symbol of the long-standing friendship and deep-rooted connections between Bhutan and Thailand, built on our shared principles of peace, mutual respect, and cultural affinity. The BBS wholeheartedly would like to extend our warmest wishes for a visit filled with meaning and unforgettable moments. May this visit further deepen the ties between our nations and herald a new chapter of shared prosperity, goodwill, and enduring unity. The Druk Holding and Investments Limited announces the vacancies for one Chief Operations Officer, Portfolio Management, one Chief Financial Officer, Financial Management, one Chief Investment Officer, Investment Management, and one Director, Corporate Services Department. The terms of reference of the position can be downloaded from www.dhi.bt. Interested candidates fulfilling the prescribed eligibility criteria may submit application along with the mandatory documents listed in the TOR via the DHI e-recruitment portal within 12th of May 2025. For further information, kindly contact Kinga Lotay, Associate Director, Corporate Services Division, DHI, at 17675699 or email at kingalotay@dhi.bt. The Ministry of Agriculture and Livestock informs the general public of a confirmed outbreak of African swine fever, ASF, in Rangetung village under Samphel Gewog, Chhukha Dzongkhag. The outbreak, affecting one farm with 11 pigs, was confirmed through the RT-PCR test on the 25th of April 2025. The public is urged to report any suspicious pig deaths, whether domestic or wild, immediately to the nearest livestock extension center or via the toll-free number 1244, Department of Livestock. The ministry once again requests the general public and hoteliers to refrain from illegal importation of pork and pork products and to report any suspected illegal imports immediately through the toll-free number 1555, Bhutan Food and Drug Authority. Anyone found violating this notification will be dealt with firmly in accordance with the relevant laws of the country. The Department of Workforce Planning and Skills Development, Ministry of Education and Skills Development will be organizing the second National Skills Competition from 9th to 11th of May 2025 at the Clock Tower, Thimphu. All eligible skilled persons in the seven trades can register at www.education.gov.bt or call 17626694. The Bhutan Isuzu Motors informs its esteemed customer that they are taking part in construction fair organized by Construction Association of Bhutan starting from 25 to 28 April 2025. During this time, currently they are giving special offer on Isuzu flat deck and S-cab. For flat deck, already giving in special discounted price, they are giving free accessories of rain guard and free Thimphu delivery charge. For S-cab, they are offering 1 year comprehensive insurance and giving free accessories of either soft lid canvas cover or fog light. Kindly visit Changning Mithang parking area. Offer is valid from 25 to 28 April only. Hurry up and grab the opportunity before it's too late. For bookings, contact 17884057 or 77764602 for Thimphu and for Phuentsholing at 17980569 or email us at bhutanisuzu@gmail.com. A very warm welcome to yet another edition of Bhutan This Week, our weekly news magazine program with me, Karma Samten Wangda. Our top stories this week: His Majesty the King visits Gelephu and Assam on royal tour. Country's debt burden eases as GDP ratio drops. And 10 schools to launch inclusive sports as Bhutan's first unified champion schools. His Majesty the King visited Gelephu recently to meet with the people and reaffirm the shared vision for the region's future. In light of the upcoming Gelephu International Airport, His Majesty reassured the community that while change is inevitable, the interests of the people will always come first. His Majesty emphasized that no one will be left behind and that all decisions will be guided by fairness, with continued support and kidu to ensure the well-being of every family. While in Gelephu, His Majesty granted an audience to officials of Sarpang and Zhemgang districts. His Majesty also visited the under-construction International Multimodal Logistics Park in Jogighopa, Assam. Accompanied by Assam Minister Jayanta Malla Baruah, His Majesty toured the site and the nearby inland water transport. This evening, His Majesty visited the pedestrian terminal being built in Gelephu. This is Kipchu for BBS News. The Bhutan Medical Relief Team was warmly welcomed home after completing a vital humanitarian mission in earthquake-affected Myanmar. Deployed under the command of His Majesty the King, the team delivered emergency medical care and humanitarian support in one of the worst-hit regions of the country. The deployment came in response to the powerful earthquake that struck Myanmar on March 28. Operating from a fully equipped field hospital in Pyinmana Township, the team provided critical services from 1st April to 17th, working closely with the government of Myanmar to support relief efforts. The hospital, set up at Phuong Luang Stadium, featured outpatient clinics, X-ray and ultrasound facilities, laboratory services, a pharmacy, a 66-bed ward, and a level 2 operating theatre, enabling both emergency and extended care. The Bhutanese team included 11 doctors, 12 nurses, 19 allied health professionals, 27 Desuups and Gyalsuups, and 18 personnel from the Royal Bhutan Army and other agencies. This was also the first international deployment for Gyalsuups, with seven members from the Gyalsung 2024 batch. Dr. Tashi Tenzin, a neurosurgeon and the team's medical leader, shared that prior experience made a significant difference. མཱན་མཱར་ལུ་འགྱོ་མི་གི་སྡེ་ཚན་དང་པ་ལོག་ལྷོད་དེ་སྦེ་ ང་བཅས་ར་གི་སེམས་ཁ་ལུ། We are happy to be back with a deep sense of fulfillment, having carried out His Majesty the King's command. Our mission went smoothly because we had members who had experience from previous relief efforts in Nepal. ཧེ་མ་གི་ཉམས་མྱོང་འདི་གིས་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི། As word of the team's presence spread, patients from across the region traveled to the camp. While initial cases were mostly trauma related, the team soon began treating chronic conditions and people who had lost access to medication after their homes were destroyed. Dr. Jambay Choden, part of the medical team, spoke of the human connection forged during the mission. We had a very close bond with patients, even the public, and even the healthcare team as well. So not just a patient-doctor relationship, but we built a family, a friendship in between us. I think that was a very memorable time there in Myanmar. The team worked in three shifts a day to keep services running around the clock while avoiding staff exhaustion. Behind the scenes, Desuups and Gyalsuups ensured smooth camp operations, from sanitation to security to patient movement and logistics. For many Gyalsuups, this was their first time serving abroad. Damcho Lhendup, one of the youngest on the team, said the guidance from more experienced members made all the difference. ཐབས་དང་གནས་སྐབས་དེ་ལས་ཡོན་ཏན་འདི་ཚུ་ཏེ་ཉམས་མྱོང་ཉུང་སུ་ཅིག་ལས་བརྒལ་མེད་ནི་འདི་གིས་ཏེ་ང་བཅས་རའི་འགོ་དཔོན། Though I'm young and inexperienced, we had mentors from health sectors, the army, and other professionals who guided us throughout. We carried out our duties with full commitment to His Majesty's vision. མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་ལྟར་ཨིན་ཟེར་སེམས་ཁར་བཞག་སྟེ་གི་སྦེ་ཏེ་ང་བཅས་ཀྱིས་ཕྱག་ཕྱིད་དེ་སྦེ་ཞུ་ཡི་ཟེར་ཞུ་ནི། To ensure minimal burden on the host country, the Bhutanese team brought its own tents, medical supplies, and food rations. Only fresh produce was sourced locally. Myanmar authorities provided water, electricity, and basic sanitation support. With clear directive, vision, and guidance from His Majesty the King, support from the royal government, and the teamwork and dedication of each and every team member, we were able to accomplish the mission that was assigned. Over the course of 2 weeks, we treated over 3,600 patients in the Bhutan Field Hospital that was operated along with the Myanmar Ministry of Health, and we also conducted 75 surgeries. Local response was overwhelmingly warm. Residents expressed gratitude through small but heartfelt gestures, refusing payment at barber shops, offering discounts at hardware stores, and even sending food to the camp. While the team politely declined these offerings, the appreciation left a lasting impact. In addition to medical care, the Bhutan team installed three Sky Hydrant Max water filtration systems in communities where infrastructure was destroyed. Each unit produces 10,000 litres of clean water daily. The systems were handed over at three monastic institutions, where the team also provided emergency relief materials and on-site medical consultations. The Bhutan camp was visited by several international medical teams and local authorities who praised the team's preparedness and professionalism. A senior Myanmar official asked his team to study the Bhutanese model for future reference. The experience also strengthened Bhutan's own disaster response capabilities. By participating in international relief, the team gained insights and skills that will be valuable during future emergencies at home. As the final group returned today, the team concluded its mission with a deep sense of purpose, grateful for the chance to serve and proud to represent Bhutan on a global humanitarian stage. Kinzang Lhaden, BBS News. Bhutan National Digital Identity, NDI, has announced a new paid training program called the NDI Accelerator Program. The 1-month course is aimed at closing the country's digital skills gap by training young Bhutanese in blockchain-based digital identity technology. The program will begin on 8th of next month. It is open to fresh graduates and professionals with a background in ICT or related fields. 20 shortlisted candidates will receive a stipend of 12,000 ngultrum during the training. Trainees will learn about NDI's key products, including Ngota and verifiable credentials, and how to use them. This project will require participants to build a small working product using the NDI wallet software. Bhutan NDI says the program is designed to reduce reliance on foreign IT experts and train a skilled local workforce in digital identity and blockchain. It is also for providing hands-on, job-ready experience and improving retention of IT professionals while strengthening the country's digital future. Bhutan made global headlines in 2023 by becoming the first country to roll out a national self-sovereign identity system. The NDI Accelerator program aims to support that milestone by building local expertise and preparing more Bhutanese to take part in the country's digital transformation. Selected trainees may also be considered for jobs at Bhutan NDI after completing the program. Candidates can apply for the program through a link available on Bhutan NDI website and relevant social media accounts. Tshering Zam, BBS News. The country's foreign currency reserve stands at $860 million as of February this year, holding steady despite global uncertainties. The central bank attributes this to strong inflows from hydropower exports, loans and grants, and inward remittances from Bhutanese living abroad. The central bank stated that the current reserve level meets the constitutional requirement of covering at least one year's worth of essential imports. According to the central bank's monthly statistical bulletin for April 2025, the country's foreign currency reserve exceeded $850 million in the first two months this year. This is a significant increase of more than $230 million from the same period last year. In this first two months, the country generated more than 200 million ngultrum from hydropower, compared to just over 130 million ngultrum during the same period last year. Dagachhu Hydropower Project generated the highest revenue in the first two months this year, with almost 95 million ngultrum. The central bank also reported an increase in remittances from Bhutanese living abroad. The country received $36 million in remittances in the first two months this year, compared to less than $30 million in the same period last year. The highest remittances were received from Bhutanese living in Australia, with more than $23 million in the first two months this year. Last year, the country received more than $164 million in remittances from Bhutanese living abroad. Despite higher inflows, the central bank stated it remains committed to managing external reserves, as it is important for Bhutan's economic stability, especially during uncertain times. However, should economic risks arise, the central bank says it is prepared to take prompt measures such as mobilizing funds from external sources and improving foreign exchange management. Deki Lhazom for BBS News. Bhutan's debt to GDP ratio stayed at 93% in the first two quarters of the 2024-2025 financial year, down from about 100% in the previous financial year. This means the size of Bhutan's economy compared to its debt has slightly improved. By February, external debt was around 279 billion ngultrum. While still high, the drop suggests better economic and fiscal management. For the first time since at least the 2013-2014 financial year, the oldest available data on the Royal Monetary Authority or RMA's website, Bhutan's debt burden has fallen below the size of its economy. This was reflected in RMA's latest monthly statistical bulletin. In simple terms, a debt to GDP ratio over 100% is like someone owing more money than they earn in a year. It raises the risk of financial stress, such as struggling to repay loans or having to borrow even more. A major reason for Bhutan's high external debt is its investment in hydropower, supported by loans from India. In fact, around 68% of Bhutan's external debt is in Indian rupees. These projects, while expensive upfront, are long-term investments that generate revenue through electricity exports and domestic sales. This improved debt ratio comes with almost 5% economic growth in 2023. Key contributors to this growth include construction, trade, and public administration. The increase in GDP contributed to the improved ratio. Meanwhile, in the second quarter of this financial year, Bhutan spent almost 17 billion ngultrum more on imports and overseas payments than it earned from exports, resulting in a trade deficit. This gap highlights the country's continued reliance on foreign goods and services. which can strain the economy if not balanced by sufficient exports or inflows. However, despite the trade deficit, Bhutan's foreign currency reserve rose slightly to around 860 million US dollars in February this year, a positive sign for the country's ability to manage external debt and navigate global economic uncertainties. With camera person Phuntsho Wangdi, Karma Samten Wangda, BBS News. The European Union announced plans to host a business forum for Bhutan in Belgium's capital, Brussels, later this year. This comes after the EU identified renewable energy and cultural sectors as key areas of investment potential in Bhutan. The delegates said the forum will aim to connect European investors with local businesses and strengthen Bhutan's private sector. The European Union delegation made the announcement at a press conference today. The delegation is in the country as part of the 13th EU-Bhutan annual consultation. The team has been reviewing progress, discussing new areas of cooperation, and planning future development projects. And the business forum is one of the plans. This year marks the 40th anniversary of diplomatic relations between the two sides. Paola Pampaloni, the Deputy Managing Director for Asia Pacific at the European External Action Service in Brussels, said discussions are already underway with Bhutanese authorities to bring the idea to life. During this week, we discuss with the authorities the possibility to increase the number of European investors in Bhutan. And the idea was, the agreement was to try to organize a business forum towards the end of this year in Brussels, and maybe we are trying to have it also in a couple of European capitals. We are still discussing the details with the authority. She hopes to attract investors to strengthen the private sector in Bhutan. Bhutan will present the country's investment policies and opportunities to small and medium-sized European enterprises in Brussels. We will invite a number of companies. We are still in the process of finalize the list and then see at the end of the day to encourage, to give them a platform to know each other, to discuss, and hopefully after the forum there will be new opportunity for investor and good investors in the sector that are also a priority for the government of Bhutan and the interest of the people of Bhutan. The delegates from the EU said that the event will be another step towards long-term partnership and creating new opportunities that aligns with Bhutan's development goals. Karma Samten Wangda, BBS News. After much anticipation, mobile data charges will finally become cheaper by 50% starting July this year. According to the GovTech agency, the reduction will apply exclusively to Bhutan Telecom's mobile data packages, particularly the most commonly used prepaid plans priced between 99 and 499 ngultrum. However, this reduction will not extend to other services such as home broadband and leased lines at this stage. It is not yet clear whether the change will involve lowering the price or increasing the volume of data offered in each package. Bhutan Telecom officials said they have to discuss with the board on the matter. BBS contacted TashiCell, but they said they have not received any instructions from the government yet. Preparations are underway to ensure a smooth and timely implementation. Additionally, Bhutan Telecom has been asked to upgrade and optimize their network to ensure quality so that the reduction in price does not compromise the quality or speed of service. The initiative is expected to significantly benefit students, low-income families, and individuals who rely heavily on mobile data. While the price reduction may initially reduce operators' revenue, it is anticipated that these losses will be offset by increased data consumption, improved operational and network efficiency. To further support telecom operators, the government is also exploring complementary policies, including the promotion of fiber to the home technology to provide high-speed internet access and the reduction of international bandwidth costs. The Bhutan Infocomm and Media Authority, as the regulator, also played a crucial part in reviewing the proposed tariffs, ensuring that they meet regulatory standards and make the tariff reduction both feasible and sustainable. During the election period, The government pledged to reduce telecom charges, particularly data charges, by 50% or align them with rates in India. Following this pledge, on July 13 last year, the Prime Minister issued an executive order instructing the GovTech agency, BICMA, all telecom operators, and internet service providers to develop a strategy to implement the reduction by August 2024. The government's initiative to reduce data charges by 50% marks a significant step towards achieving digital inclusivity and accelerating national digital transformation. With camera person Chimi Rinzin, this is Sonam Yuden for BBS News. The Competition and Consumer Affairs Authority recommends that the government introduce standard terms and conditions for all private educational institutions. This is to safeguard consumer rights, especially families of students enrolled in private educational institutions. According to the authority, there is a prevalence of inconsistent and vague terms and conditions surrounding refund practices, cancellation policies, and the lack of adequate provisions to safeguard consumer rights in private educational institutions. The Competition and Consumer Affairs Authority, CCAA, selected 10 out of 62 private educational institutes in Thimphu for the evaluation. The report, titled Evaluating the Consumer Friendliness of Terms and Conditions of Private Educational Institutes, Identifying Interventions for Enhancing Consumer Protection, highlighted that while 70% of private educational institutes has clear refund policies, withdrawal conditions and payment schedules, the remaining institutions did not have clear details. Additionally, only 60% fully disclosed tuition fees, with 40% failing to include information about additional costs such as uniforms, textbooks, and extracurricular activities, leaving families to shoulder unexpected financial burdens. The study also found that payment flexibility varies. While some institutions offer installment options, others demand full upfront payment and enforce strict late penalties, which in some cases increase progressively, placing added financial pressure on students. Only 30% of the institutions allowed students to withdraw within a reasonable time frame without excessive penalties, while 80% denied this right or imposed harsh withdrawal conditions. It was also found that the majority do not notify students and parents in advance about changes to terms. The study found only 40% were providing such notifications. Registration fees also varied significantly, with some institutions charging non-refundable amounts as high as 10,000 ngultrum, while others kept it to a decent 2,000 ngultrum. Additionally, none of the institutions had student and parent data protection policies. The authority stated that by addressing these gaps, private educational institutions can foster a more equitable, transparent, and accountable environment for learners. For Namgay Wangdi, Deki Lhazom for BBS News. 10 schools across the country are set to become the first unified champion schools. These schools will introduce inclusive sports activities that engage students with intellectual disabilities. Sports instructors from the schools have undergone training on how to involve the whole school in inclusive practices. The program is designed to unite students with and without intellectual disabilities through sports, encouraging them to play, learn, and lead together. Organizers say the initiative aims to foster a sense of belonging and ensure that every student feels valued within their school community. We hope to create more inclusive environment in the schools where children with and without intellectual disabilities can play together. And we want to see more teams, a unified sports team coming up from the schools. The instructors learned the strategies to involve students with intellectual disabilities in school sports and how to implement and plan sustainable unified school programs. I plan to start by organizing small unified sport events and forming a student leadership group to promote inclusion. We will also run awareness campaign through art competition. They are able to run whole school engagement. They are able to run inclusive youth leadership, and they are able to run unified sports. So there's not much intervenence necessary from Special Olympics. Parents also welcomed the initiative. ནཱ་བཅའ་མར་གཏོགས་སྦེ་འབདཝ་ད་འདི་ ཏེ་ད་སེམས་ཤུགས་ཅིག་འོང་ཡི་ཟེར་ཞུ་ནི། ག་ཅི་ད་ཅི་ང་བཅས་ཀྱི་ཨ་ལུ་འདི་ཚུ་ཡང་ད་ཨ་ནི་བཟུམ་ཨིན་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་གིས་ཨ་ཙི་ཙི་ད་རོགས་དང་འགྲན་འདྲ་འབད་མ་ཚུགས་རུང་ད་དེ་ལས་ཁོང་གིས་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ནི་ཨིན་མས་ཟེར་མནོ་བསམ་བཏང་ཡི་ཟེར་ཞུ་ནི་ལགས། According to Special Olympics Bhutan, there are plans to start two new inclusive swimming and dancing sports clubs in some schools, giving students even more opportunities to connect through the power of sports. For Jamyang Lodey, this is Singye Dema for BBS News. That's all we have for this week. Join us again next time with yet another edition. Until then, this is Karma Samten Wangda saying goodbye. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Bhutan Telecom Limited announces vacancies for the post of one driver and two technicians on regular appointments and two elementary service personnel on contract. Interested applicants may submit their applications along with the relevant documents online via https://erecruit.bt.bt/ within 7th of May 2025 before 4 p.m. For details, please log on to www.bt.bt or contact the Human Resource and ADM section, Corporate Support Services Division at 02343434 or extension number 4033 during office hours. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for the construction of 35-meter tower foundation and fencing at Bichkon under Tsirang Dzongkhag. E-tenders must be submitted online on 9th of May 2025 before noon, and it will be opened on the same day at 2:30 p.m. in the Central Regional Office in Gelephu. For details, please visit www.tender.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. His Majesty King Maha Vajiralongkorn Phra Vajiraklao Chaoyuhua was born on Monday, the 28th of July 1952, at Amphorn Villa, Dusit Palace, and given the royal title of His Royal Highness Prince Vajiralongkorn. He is the only son of His Majesty King Bhumibol Adulyadej the Great and Her Majesty Queen Sirikit, the Queen Mother. His month and cradle blessing ceremony was held on the 14th and 15th of September 1952 at Amphorn Villa. His elder sister is Princess Ubonrat. His younger sisters are Her Royal Highness Princess Maha Chakri Sirindhorn and Her Royal Highness Princess Chulabhorn Krom Phra Si Sawangkawat. During his youth, His Majesty began his education at Chitlada School, established at the behest of His Majesty King Bhumibol Adulyadej the Great at the Udon Park Hall area of Dusit Palace, before later moving to Chitlada Villa within the same grounds. In 1966, His Majesty continued his studies in the United Kingdom at Kingsmead School in Seaford, Sussex, and then at Millfield School in Street, Somerset, completing his secondary education in 1970. With a profound interest in military affairs since his early years, His Majesty enrolled at King's School, Parramatta, Sydney, New South Wales, Australia, for preparatory military education in August 1970. He later attended and graduated from the Royal Military College, Duntroon in Canberra from 1972 to 1976. He was also conferred a Bachelor of Arts in Military Studies from the University of New South Wales. Her Majesty Queen Sirikit, the Queen Mother, attended the ceremony. At the age of 20, His Majesty King Bhumibol Adulyadej the Great graciously issued a royal command appointing His Royal Highness Prince Vajiralongkorn as Crown Prince of Thailand on the 28th of December 1972, becoming the third Crown Prince in Thai history to hold the title in preparation to ascend the throne. On the 6th of November 1978, His Majesty entered monkhood at the ordination hall of the Temple of the Emerald Buddha with the Supreme Patriarch as his ordination preceptor. His Majesty resided at Panya Residence, Bowon Niwet Wihan Temple, studying the Dhamma for 15 days before completing his monastic service. His Majesty also studied at the Command and General Staff College, Class 56, in 1977, and later at Sukhothai Thammathirat Open University, where he earned a Bachelor of Laws with second class honours. He also pursued studies at the National Defence College. With exceptional talent and passion for aviation, His Majesty undertook various military aviation courses, including helicopter flight, and underwent flight training programs with the United States Army at Fort Bragg, North Carolina. He completed Jet Pilot Training Foundations on the T-33 at Wing 1, Squadron 101, followed by foundational and advanced fighter training on the F-5EF at Williams Air Force Base in Arizona. His Majesty also completed the advanced fighter course and flew the F-5E in live weapons competitions at the Chaibadan Air Weapons Range in Lopburi Province. Additionally, His Majesty trained in commercial aviation and received a pilot's license as captain of a Boeing 737. His deep interest and persistent dedication to aviation have earned him the title the Pilot King, as he has demonstrated expertise in both theoretical and practical aspects of aviation. His Majesty followed in the footsteps of his father, King Bhumibol Adulyadej the Great, undertaking royal duties on his behalf in state ceremonies, religious functions, sporting events, military affairs, and foreign relations, as well as on issues impacting the public at large, such as irrigation matters, medical and public health, education, social welfare, and in the field of agriculture. These efforts were meant to alleviate the burden on his royal parents, and he carried them out with perseverance and wholehearted devotion, without regard for personal exhaustion, as the key objective of these duties was the steady advancement and stability of the nation and the well-being of the Thai people. Following the passing of His Majesty King Bhumibol Adulyadej the Great on the 13th of October 2016, the President of the National Legislative Assembly submitted an invitation to His Royal Highness Crown Prince Maha Vajiralongkorn to ascend the throne as King Rama X of the Chakri dynasty. His accession was officially announced on the 1st of December 2016. The royal coronation ceremony, in accordance with ancient royal traditions, was held on the 4th of May 2019, during which His Majesty proclaimed the oath of accession. "We shall treasure, preserve, and build on our heritage, and shall reign in righteousness for the great enduring good of the people." Kuzuzangpo and welcome to the English news of the BBS. I am Ishi Gyaltsen. In the headlines, Their Majesties the Druk Gyalpo and Gyaltsuen and Their Majesties the King and Queen of Thailand offer prayers at Kuensa Phodrang. Thousands gather at Kuensa Phodrang to receive blessings as His Holiness the Je Khenpo administers Tseta Zungde empowerment. And a team of four archers to represent Bhutan at 2025 Asia Cup Stage 2 in Singapore. Now the details. Their Majesties the Druk Gyalpo and Gyaltsuen joined Their Majesties the King and Queen of Thailand this morning to offer prayers at Kuensa Phodrang. Prayers were offered by 74 monks from Thailand and 74 monks from Bhutan. 1,000 butter lamps were lit and prayers were offered for the long life and well-being of Their Majesties the King and Queen of Thailand. A relic of Lord Buddha, presented by His Majesty the King of Thailand to His Majesty the Druk Gyalpo and the people of Bhutan, along with four other relics from Bhutan, had been placed on public display at Kuensa Phodrang. ཕྱིར་མི་དགེ་ཚེ་འདི་ལ་སོགས་པ་འབྱུང་བ་འཆི་བའི་གང་ལ་བརྟེན་ནས་ཚེ་ཚེ་སྔར་ནུས་པ་ཐམས་ཅད་འདུས་པའི་ཕུང་པོར་ལྡན་ཏེ་ཡོད་ནི་དེའི་རྒྱུ་རུ་ཤེས་བྱའི་འཁོར་གྱི་དགེ་སྦྱོར་པ་ཁས་བླངས་ལམ་གྱི་དང་པོ་ནི། His Holiness the Je Khenpo conferred the Tsepame and Tandi Wang as thousands of people visited the site to view the relics and offer prayers. Later, Their Majesties the King and Queen of Thailand held an audience with His Majesty the Fourth Druk Gyalpo. They also visited the royal project at Dechencholing and viewed an exhibition on collaboration between the royal projects of Bhutan and Thailand. The exhibition featured the outcomes of several key collaborative projects, including the National Accelerated Dog Population Management and Rabies Control Program, the Golden Mahseer Conservation Program, and the Sturgeon Farming Project in Bhutan. The exhibition also included the One Gewog, One Product or OGOP stall. The OGOP initiative is modeled after Thailand's One Tambon, One Product program and is supported by the Thailand International Cooperation Agency. In the evening, Prime Minister Tshering Tobgay called on Their Majesties the King and Queen of Thailand. Phup Kim for BBS News. Thousands of devotees flocked to Kensur Podrang from as early as 3 a.m. today, eager to catch a glimpse of Their Majesties the King and Queen of Thailand and Their Majesties the Druk Gyalpo and Gyaltsuen, and to receive blessings from the sacred relics and empowerments bestowed by His Holiness the Je Khenpo. The chanting of mantras, excitement, and a sense of contentment filled the air at Kuensel Phodrang. To honor the royal visit of Their Majesties the King and Queen of Thailand, His Holiness the Je Khenpo administered Tseta Zungdel, Tsepame, and Tandin empowerments upon the devotees at around 8 this morning. His Majesty King Maha Vajiralongkorn presented 16 Buddha relics to His Majesty the Druk Gyalpo for permanent enshrinement in Bhutan. The relics, which include eight in the form of mustard seeds and eight in the form of rice grains, were displayed for the public today. The crowd warmly welcomed Their Majesties the King and Queen of Thailand by waving the flags of the two nations. The relics were blessed and entrusted by His Holiness the Supreme Patriarch of Thailand. A portion of these sacred relics is enshrined at Wat Rajabopit, the royal temple established by King Rama V of the Chakri dynasty in Thailand. In addition, the central monastic body displayed four sacred relics for public viewing. The sacred relics today which we receive is so extraordinary, I would say, auspicious, because it has been offered or it has been bestowed upon the Bhutan, and it was offered to His Majesty the King personally by His Majesty the King of Thailand. These relics will inspire mindfulness and symbolize the deep and lasting friendship between Bhutan and Thailand, as well as the strong ties between the monastic communities of the two nations, which will endure for generations. I'm really proud to be here to get a glimpse of Their Majesty of Thailand and Our Majesty. I would like to welcome Their Majesties of Thailand to Bhutan on behalf of all the students in our country. I feel very happy today that our guests have come here. His Majesty the King is here and we received blessings from His Holiness the Je Khenpo. We feel blessed and happy that the King of Thailand has visited our country. Today, in the presence of His Majesty the King, we received blessings from His Holiness the Je Khenpo. I would like to thank the King of Thailand for visiting our country. ཐའི་ལེནཌ་གི་ཏེ་མི་དབང་རྒྱལཔོ་དང་ཨ་ཞེ་འདི། Bhutan and Thailand have had a strong bond of friendship for a long time. Furthermore, the visit of Their Majesties the King and Queen of Thailand symbolizes further growth in the relationship. འགྱོ་ནི་གི་སྦེ་བརྡ་མཚོན་སྟོནམ་བཟུམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། The relics will be on public display until Monday from 8 a.m. to 4 p.m. City bus services will not be available, as was the case today, but private vehicles will be allowed till the venue. Kinzang Lhaden, BBS News. A community lhaga for the residents of Rizarbu, Tsangpo Chiwog of Trashigang's Lumang Gewog is falling apart. The two-story structure was damaged by an earthquake in 2008 and is in need of renovation. This is the only public lhaga for the residents of Rizarbu Tsangpo Chiwog in Wamrong. The walls have developed cracks. Some wooden planks have rotted and parts of the structure have even begun to tilt. The earthquake in 2008 has damaged the structure and subsequent tremors have further worsened the damage. When people come here to visit, they enter with fear and hesitation. As a caretaker, even I feel uneasy to enter the lhaga to offer water and prayers every morning. I can't enter the lhaga alone during strong winds or heavy rainfall. I get scared for my safety. We perform two rituals in this lhaga, on the 10th and 25th day of every month. As our lhaga has developed cracks on various sides, we are worried it might collapse with people inside during rainy days. We are very much worried because we don't have other public lhaga here. This is the only lhaga that our public own to conduct any community ritual. During rituals, we have to restrict people from entering and allow only few people inside the lhaga. The local leaders also raised the issue during the recent Dzongkhag Tshogdu. As per the directives from the district administration, we have submitted a damage report and even a rough cost estimation for the renovation. During the last Dzongkhag Tshogdu, we got a green signal and we were asked to submit documents. But we cannot say whether the renovation proposal is approved or not. Sangmari Lhaga was also constructed in 1974 by some private individuals and reconstructed in the early 2000s. Around 180 households in Rizarbu Tsangpo Chiwog use the lhaga to perform monthly ritual and annual tshechu. For Sonam Dargye in Trashigang, Karma Samten Wangda, BBS News. Four compound archers will represent the country at the 2025 Asia Cup Stage 2 to be held in Singapore this June. They were selected following a two-day selection event held in the capital. The selection event ended yesterday. The participants competed in the qualification and knockout rounds, with the final scores combining results from both stages. Two female and nine male archers competed in the qualification round. However, two male archers have withdrawn from knockout rounds due to equipment issues. 38-year-old Tandi Dorji from Paro secured the top position with a perfect score. A seasoned international competitor, Tandi previously won silver medals in both team and individual categories at the South Asian Games in Nepal. I have participated in tournaments in the past. This time, with a professional coach from India, we expect to perform even better. Joining him is 37-year-old Khendrup from Samdrup Jongkhar. Khendrup also brings international experience, having won silver in the team category at previous international events. When I got selected, it brought not just happiness but also pressure and worry, knowing we must compete against international players. We will train hard and aim to bring home medals. 37-year-old Kezang Norbu from Mongar will be making his international debut. He began playing with the compound bow in 2022 and has already won gold at a national open archery competition last year. I have been playing archery with a compound bow for about 3 years. I'm grateful for this opportunity and I'm committed to serving the nation with full dedication. 34-year-old Tsewang Dorji from Haa joins the team. He has won a silver and a bronze medal at the 2016 South Asian Games. Being selected among the top four gives me great motivation. With 2 months of training ahead, I am determined to perform better at the Asian Cup. These four archers will attend a specialized training program in India. Two female and one male archer who took part in the competition will accompany them. An opportunity awaits at the training program for the female archers. If they perform well, one female archer could earn a spot on the final team for the Asia Cup. We will conduct intensive morning and evening training sessions. Those who perform well will earn the opportunity to compete at the Asia Cup stage too. ཁོང་གིས་ད་ང་བཅས་ཕྱི་རྒྱལ་ཁབ་ཨ་ནི་ཊེ་ནིང་ཅིག་འཁྱིད་དེ་འབད་ལགས། We will be training in India. If we perform well during the training, one of us will get the chance to represent Bhutan at the Asian Cup. We will do our best. A strong performance at the Asia Cup could open doors for the national team, with potential for selection for major events such as the Asian Games and World Champions. For Karma Wangdi, this is Sangay Chezom for BBS News. An all-women team from Bhutan made a winning international debut at a compound archery match in Sikkim, India earlier this week. The exhibition match, part of the 23rd Chief Minister's Open Compound Archery Gold Cup, saw the Bhutanese team defeat a predominantly male team from Sikkim with a 23-18 score. The eight archers, who have already made a name for themselves in Bhutan by regularly competing against men, won a cash prize of 50,000 ngultrum from their win. The event promoted cultural exchange with warm hospitality extended to the Bhutanese team by their hosts. It is a historic moment as it is the first time a women's archery team from Bhutan has competed outside the country. The archers said the experience was not only valuable for them as a team, but also served as a platform to empower women. ང་བཅས་གནམ་མེད་ས་མེད་དཔའ་ཉམས་སྐྱེས་ཏེ་འོང་ཡི་ཟེར་ཞུ་ནི་ལགས། དེ་མ་ཚད་མ་འོངས་པ་ལུ། We are proud of what we've achieved. There's nothing women can't do if we put our minds to it. We feel like we've helped pave the way for other women who might be interested in taking up archery. When opportunities like this come along, we have to seize them. ཏེ་མ་ཁྱིམ་ཚང་རྒྱལ་ཁབ་ལས་ཨ་ནི་སྦེ་གནངམ་ད་ལུ་ཏེ་ང་བཅས་ཀྱིས་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། More than 6 weeks after being rescued from a gorge, the elephant calf found by forestry officials of Chomotsankha Wildlife Sanctuary in Samdrup Jongkhar is steadily regaining strength. The officials have named the calf Karma Rigel and have been caring for him. While grateful for Lactogen donations so far, they say more support is needed. The calf cannot yet eat solid food or drink cow milk. Officials say despite the effort, they could not locate the mother or the herd. A reminder of the headlines. Their Majesties the Druk Gyalpo and Gyaltsuen and Their Majesties the King and Queen of Thailand offer prayers at Kuensa Phodrang. Thousands gather at Kuensa Phodrang to receive blessings as His Holiness the Je Khenpo administers Tseta Zunde empowerment. And a team of four archers to represent Bhutan at 2025 Asia Cup Stage 2 in Singapore. In the weather forecast from the NCHM, mostly cloudy weather with light rain towards evening and night hours is expected over the country tomorrow. Strong wind gusts are very likely over isolated places of southern, western and northern parts of the country during this period. The weather on Monday and Tuesday will likely remain cloudy with light rain expected across the country, while isolated places in the south can expect moderate rainfall. Thunderstorms are likely over isolated places of the country during the next 3 days. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322-600 during office hours. The Bhutan Telecom Limited announces vacancies for the post of one driver and two technicians on regular appointments and two elementary service personnel on contract. Interested applicants may submit their applications along with the relevant documents online via https://erecruit.bt.bt/ within 7th of May 2025 before 4 PM. For details, please log on to www.bt.bt or contact the Human Resource and ADM section, Corporate Support Services Division at 02343434 or extension number 4033 during office hours. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 AM and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for the construction of 35-meter tower foundation and fencing at Bichkon under Tsirang Dzongkhag. E-tenders must be submitted online on 9th of May 2025 before noon, and it will be opened on the same day at 2:30 PM in the Central Regional Office in Gelephu. For details, please visit www.tender.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. Kuzuzangpo, and welcome to another edition of our program. Tonight we take a closer look at the flourishing friendship between Bhutan and Thailand, two nations connected not just by cultural harmony and shared values, but also by a long-standing partnership in agriculture. Over the years, the two countries have worked together to promote sustainable farming, share practical knowledge, and improve rural livelihoods. From organic farming practices and food processing to aquaculture and capacity building, this partnership has made a real difference and continues to make a meaningful impact, not only through the visible results, but also through the friendships and trust that have grown over time. Welcome to this special panel discussion marking a truly historic and joyous occasion, the first state visit of His Majesty the King of Thailand to the Kingdom of Bhutan. I'm Chunu Zukselden. This milestone in our diplomatic journey is a celebration of the enduring friendship, cultural affinity, and meaningful collaboration between our two nations. Over the decades, Bhutan and Thailand have built a relationship rooted in mutual respect, shared values, and cooperation, especially in the vital sectors of agriculture. From the Royal Project Foundation's generous technical support in floriculture, which we will discover what it is in a bit, strawberry and orchid cultivation, to the transformative strides in fisheries and post-harvest technology, Thai expertise has played a key role in strengthening Bhutan's rural development and food security. To enrich this discussion, I am joined by Tashi Dorji, Director, Department of Agriculture, Marketing and Cooperatives, Singye Tshering, Program Director, NRDCRLF, Department of Livestock, and Project Manager Tshering of Dechencholing Royal Project, Ministry of Agriculture and Livestock. Hello and welcome, la. First of all, let me extend our gratitude for taking time out to join us to talk about the collaboration between the two countries, and specifically in the field of agriculture, la. Let's talk about the projects that have come out as a result of the two countries' cooperation, la. Thank you so much, and it's a privilege to be here and also share what we have achieved so far in terms of this collaboration with the Thai government. The cooperation goes back almost 36 years, the official bilateral relationship that we had with the Thai government. In particular to the Ministry of Agriculture and Livestock, we have benefited a lot immensely in terms of capacity building, then also the exchange visits that we have made in last few years, specifically. Even during the COVID, we had several virtual exchange of knowledge and expertise. So, with that, we have immensely benefited in terms of our production, our post-harvest technologies, and also the packagings, and also the marketing front of our agriculture produce. And beyond that, we have specifically signed MOUs with the Thai government in terms of the capacity building, our long-term studies, master's degree, and also have short-term courses that offered a lot and immensely benefited the ministry in particular. Thank you. Yes. In addition, and specifically, we also have made immense progress in when it comes to fishery, more, particularly the sturgeon, the breed fish, and with the Royal Project too. So we'll get to talking about it, la. If we could start from the Royal Project, la, what are the results of some of the collaborations that has happened between Thailand and Bhutan, la? Thank you so much. And first of all, I would like to, on behalf of my organization, we would like to thank the BBS team for giving us this opportunity. Like, when you look at the Royal Project as a wholesome umbrella, under the Royal Project, we have five projects looking after different categories. For example, I work in Dechencholing Royal Project, looking after floriculture. And second is in Chimipang Royal Project, which look after the fruits, vegetables, and also the strawberry. Oh, yes. Yeah. And on top of that, we have another three other projects which looking after these ornamental trees and nurseries. Yes, okay. I did promise to the viewers that we'll find out what floriculture is. If you could help us understand that, la. In terms of floriculture, like, floriculture is very in, now, infant stage at the moment in Bhutan, and probably, like, started with the production and capacity building of the human resources. Because, like, in previous, normally, like, floriculture, we had started with the Royal Flower Exhibition, first started in 2016, yes, date back. Yes. And later on, with the upcoming of this technical cooperation between the Royal Project Thailand and Royal Project Bhutan, now I think we have developed quite a long way from the floriculture point of view. Yes. So basically, floriculture is what? What is floriculture, though? It is nothing but the growing flowers and catering. Yes. It's something like you are growing the baby. And in fact, the floriculture, like, most of people, they love flowers. Yes, yes, and also, like, they wanted to, like, beautify the areas. So in past, what they do is, like, normally they have in the backdrop, normally they have a small pot with the flowers. So now with this, like, in fact, we can even, like, develop a commercial nursery so that we can earn the living from the floriculture industry in general. Lass, lass, okay la. Let's talk about the sturgeon la. What are some progress made there la? Thank you. Thank you for having us here. So, before I answer your questions, let me tell you about sturgeon. So, sturgeon is a fish, actually, one breed, one species, and it's known for caviar. Caviar is a delicacy made out of eggs being produced from sturgeon, and it's very popular and it's very expensive. A kg of caviar would fetch around 1 lakh 30 ngultrum to 1 lakh 50 ngultrum. So in that sense, I think it's a very high value fish. Yes. Yeah. And in terms of the activities under sturgeon farming, we are still in the research phase, actually, in the sense that we try to hatch them out, and we also tried them how to rear it, and in which we are successful, actually. And it's been now 8 years since it was introduced, yes, and the sturgeon that we have now are 8 to 9 years old. So we brought sturgeon in two batches in 2016, and now they are 8 and 9 years old. So in total, we have about 397 sturgeon, adult sturgeon, as of now. Yes. And of the total, 211 are female, so which will be used for caviar production. So male, of course, will not be used for caviar. It's female that will be used for caviar production la. Yes, I see. Okay. And this caviar and maybe perhaps even the fish itself is what are we exporting it out, by the way? Is this how we are? Yes la. Like I said, caviar is very expensive. So the main purpose of us doing sturgeon farming and caviar production is for export only. Yes, I see. Okay. Earlier you've mentioned that we've had some exchanges where, I mean, we have had human resource capacity building in Thailand. How has that helped the Bhutanese la? Yes, thank you. Well, the exchange programs that we have had in the past were all focused on post-harvest and agricultural production. So that has definitely helped us in terms of building our own capacity and also delivering our services to our community. For example, our agro enterprises are mostly focused on producing, you know, the processing and value adding our commodities. For example, making jams, pickles, and also other commodities like candies and all. So the capacity building that we have conducted in Thailand has helped us improve our commodities. So all the commodities that you see on the shelves in the market today are mostly, you know, the contributions are from this kind of capacity buildings that we had in the past. And while our focus is on the export, now Thailand is one promising market where we can export our commodities, like value-added commodities. Yes. As of now, we have exported over 80 million ngultrum worth of commodities to Thailand, mainly concentrated right now in terms of mushrooms and cordyceps, but there are over 20 more commodities that we are exporting. But with the royal visits, we are optimistic that these exports will increase. So in terms of, while we are focusing on these exports, we will again seek the support of the Thai government and their expertise in terms of refining our products and also in terms of packaging and then branding. And we also need to sell our products in terms of storytelling, the Bhutanese stories outside. So we would seek support from the Thai government in terms of that. I see. I mean, it's great to have such kind of exchange and such kind of partnership. However, there might be some challenges also, mo la. So if you could talk about the challenges la, in your respective fields. Challenges in terms of floriculture la. With the collaboration with Thai Royal Project, probably we gained immense, immense benefit, especially in terms of floriculture and landscaping. But apart from that, because, like, due to the location, with the rough terrain and, exactly, also the people with having a little knowledge on floriculture and landscaping. There are so many challenges, but we need to cater those challenges, and we are going on it, and probably I think in future with the collaboration, I think we might get through those challenges. For example, one is on the mechanization of the floriculture industry in general. Yes. Second is on the human resource capacity building, Yes. because at the moment we are very minimal in human resource capacity building. Yes. So probably that could be another challenges. Yeah. Yes, okay. So there are again more other challenges we are facing at the moment. I see, okay. As far as sturgeon farming is concerned, I think the challenges that we face is the fact that it's a new program, so we do not have many people who are actually, you know, trained in sturgeon farming. So, but with Royal Project and in collaboration with sturgeon farming projects in Thailand, we have been able to train some of our people. And with them trained, we are also able to train other staffs as well. And second is definitely the infrastructure. So, as far as rearing is concerned, we are able to do it, but later ultimately it will be for caviar production only. And there are infrastructure, specialized infrastructure, which needs experts from outside for us to be able to develop those infrastructure. Yes. Second challenge is in terms of infrastructure, ultimately, sturgeon will be used for caviar production. Yes. And so there are different phases actually that the sturgeon has to go through. So the final stage is the stage where we put them under low temperature, and that is called as wintering. So we need a special facility for the wintering purpose. For that, we do not have any experts who is able to actually design and then, you know, establish that facility. So in that sense, I would say, not having expert to design and for design infrastructure as one of the challenges. Let's talk about success stories from your respective areas of work. If you could share some successful stories that has come out of this collaboration. Thank you. Well, with regard to the success collaboration, like I've mentioned, one thing is definitely the capacity building of the ministry officials. The second thing is now, with the collaboration with the Thai government, we are venturing into something called the geographic indication. So it's a branding tool. It's a recognized tool where it recognizes a particular commodities or a product originating from a particular place. So we are working on that. Once this is achieved, then we will be able to sell our commodities as Bhutanese commodities. Yes. Not only Bhutanese, if it comes out from, for example, Merak Sakten, for example, the cheese, that fermented cheese that comes from Merak Sakten, if you're able to tag that as a geographical indication, then it will be a very popular commodity and a high value commodity. So that we are working on this in collaboration with the Thai government. Yes. And also supported by the FAO, Food and Agriculture Organization of the United Nations. So once this is completed and successful, then we will not have market issues in the global, international market. Oh, nice. So right now we are developing something called books of specifications, where exactly trying to develop what this product is, you know, from where it is and what kind of product it is. So this will, it's a recognized brand among the high-end consumers. Oh, that's okay. So this is one that we are working on. And also the second commodity that we're working on is one country, one product commodity. Yes. So we have identified quinoa as the Bhutanese commodity in the international market. So if we can work on the quinoa production and then bring it to the international market, then we feel that this is one premium product that we can get good price for our farmers. Yes. And in terms of Thai support in this particular field, they are providing us with the technical support in terms of nutrition profiling, certification, and also the brand promotion. Yes. Right now, we haven't really worked on the brand promotion, but we are working on the nutrition profiling and the post-harvest processes and techniques on the quinoa. Yes. How long does this take, especially the geographical, what did you say, what was the term? Geographical indication. Geographical indication, where you brand a product, but how long does that take, la? Well, it's quite a long process. We have to be very certain, and we have to identify the uniqueness of the product. For example, we are saying buckwheat. For example, if you're saying Bumthang buckwheat, then it can be certified as geographical indication tag only for that particular product, and we will not be able to sell other commodity, other buckwheat that's coming out from other regions as this geographical indication. Yes. So it's quite a lengthy process where we have to develop a book of specifications that I've mentioned before. So in that, it will have all the details of the product, starting from how it's cultivated, how it's harvested, how it's processed, what are the indigenous knowledge that's tagged to this particular commodity. So it will be a very unique product to that particular place. Wow, that's okay. Wow. So right now we are working on three commodities, and one is Merak Sakten, the fermented cheese. The other one is honey, Bumthang honey, and even that, it will be a very particular, specific to Bumthang honey. Yes. So the Bumthang honey, the Merak cheese, and quinoa, you said? Not the quinoa. Quinoa is one country, one product commodity. Okay. But other one would be ara, our liquor ara. And we're trying to export that? Yes. Do we have a specific region that's popular for making ara, la? That's ara, we have, right now it's at the feasibility stage. Yes. So why we are choosing ara right now is it's very unique to Bhutan. I mean, like, no other countries will produce ara. It's very unique to Bhutan, and then it'll be easier for us to, you know, sell our own story to the international community. Wow, okay, wow. What about success stories in the field of sturgeon farming? As far as sturgeon farming is concerned, the fact that we were able to get the eggs and able to hatch it and then now bring it to adult stage, so that in itself is a success story. And other than that, there are other activities like under fish product development. We were able to, in collaboration with Thai counterparts, train our staff in developing smoked fish, Oh, yes. smoked trout, which has a potential for export in the future. Yes, smoked fish, yes, trout. Yes. Wow, okay. What about in the floriculture, the project? In terms of floriculture and landscaping, we have three major components, the success story on three major components. Yes. One is on the development of gardens, where we have introduced and the expertise from Thailand, they introduced and developed 3 acres of land in my area. And in this area, probably we have the landscaping component whereby the people can look and see the concept of landscaping design in the country. So probably in future, like, the youth could take up those activities and make us a commercial landscaper for the future. The second area is on the plant, exchange of plant germplasm, whereby, like, the Thailand, they have supported in bringing in the strawberry germplasm, fruit plants for subtropical area, and also some other, the ornamental plants like peaches, ornamental peaches, and also the orchids, as we mentioned before. Yes, yes. And the third one is the technical support on the training and study visits, whereby we have an exchange program for the training for our staffs and the visit, study visit to their centers. Yes. So these are some of the three key areas that we could highlight on. Yes. It seems, I mean, of course, there's a lot of effort that's going into it so far, and the result seems to be successful. What are some future possibilities now we could look hereafter, la, what we could look here into in terms of this very successful collaboration between the two governments? What can we expect, la? Yes. On this one, again, it is an achievement as well. I don't know if you remember, just few days back on the 3rd of April, our Honorable Prime Minister, during the recent visit to the BIMSTEC summit, our MoICE minister has signed a free trade agreement with the Thai government. So that opens up a huge possibilities and opportunity for the Bhutanese exporters and traders. So with this free trade agreement, we will be able to export our commodities. Again, with this, it does have its own challenges in terms of agricultural produce. Agricultural produce, like any other commodities, are not easily exportable because of certain risks that it poses. For example, the pest risks analysis has to be done. So the Ministry of Agriculture and Livestock for Bhutan particularly, we got the quota-free export of around 20,000 metric tons of potato in particular. So if we can export potato without duty to Thailand, then it's a huge market for us. Right now, we export around 30,000 metric tons of potato, mainly to India and Bangladesh. But if that's one possibility to Thailand. Yes. But again, the challenges that we face is, now this particular challenge, that's the certification. It's not only for the Thai market, but it's for any other international market, right? The challenges is now our commodities, our produce has to meet these international standards. Standard, yeah. Every country has got its own different standards, and we have to meet those standards. The high standards, I think, being the EU standards, it's very difficult to meet their standards, and it's also very expensive to get it certified by our agri-entrepreneurs. So we are working on those certifications. Yes. Having said that, we are exporting in a very small, you know, volume to these countries. Like I've mentioned, in Thailand, we have already exported around 81 million worth of commodities. So that's one challenge. But again, the major breakthrough is the free trade agreement. True. With this, we will be able to focus on some of our top priority commodities for exports. And from the ministry side, Thailand is one major market for our agricultural commodities. Thailand, then Singapore and Middle East, because of their connectivity, because of the awareness as well as the good relationship that we had with the government and also with the people. People, yeah. Yes. That's okay, wow. Yes. All right. Leslie, so, like, in the future, sturgeon, it has a long gestation period. So we have just started in terms of on the commercial scale. By 2032, as per our 13th five-year plan and as per the MOU signed between the Ministry of Agriculture and Livestock and the Thai Royal Project. So by 2032, we expect our farm to be able to produce 2 metric tons of caviar. Wow. Okay. And so currently, how many are we producing? We have not done it yet, yes, but hopefully we will be able to do by mid this year. Less. And like, in terms of monetary value, 2 metric tons, it comes to around 250 million ngultrum la. Yes. So since the market that we are targeting is outside, so the benefit I see is immense, true, in terms of being able to generate foreign exchange through exports la. Yes, yes, okay. What about in floriculture and landscape? In terms of collaboration in future, probably looking ahead, like, one area of collaboration could be, like, the technology, generation technology. Yes. The Thai, in fact, the Thai Royal Project, they have a lot of expertise in floriculture in general and also in landscaping. So probably, like, in future, we might have the expertise coming in and giving the expert knowledge, imparting knowledge to our colleagues here in Bhutan. Yes. The second one is on the landscaping and urban beautification program, whereby, like, the Thai expert could help us in giving the expertise on the landscaping and urban beautification, yes, whereby Bhutan could, in future, could enjoy the beautiful scenery within the city area. And the third is on the research and development. Probably they have a lot of institutions and the organization whereby they take up the research activities in, especially in terms of floriculture and also the landscaping. So probably, like, our colleagues can go in and bring in the new knowledge and technology in future. So these are some of the area of collaboration we could focus on. So probably I think this will be a immense help for our future royal project collaboration. Wow, okay, thank you to all our esteemed panelists for sharing your valuable experiences and reflections. As we celebrate the first state visit of His Majesty the King of Thailand, we are reminded of the strength of our ties and the shared vision we hold for sustainable development. May this occasion inspire us to deepen our collaboration, especially in empowering our farmers, protecting our natural resources, and investing in education and skills that uplift both our nations. Thank you for joining us. See you next time. Bye. That was our special feature on Bhutan-Thailand agricultural cooperation. As we have seen, the friendship between Bhutan and Thailand extends far beyond official diplomatic relations. It is a partnership rooted in shared goals, mutual respect, and a common vision for sustainable agricultural development. There's so much more to discover about this cherished bond between our two kingdoms. So stay with us for more special programs ahead. And thank you for being with us. Thailand is a nation steeped in rich culture, timeless traditions, and a deep reverence for its monarchy. For generations, visionary kings have guided the country with wisdom and strength. At the heart of this enduring legacy stands His Majesty King Maha Vajiralongkorn Phra Vachira Klao Jao Yu Hua. Join us as we honor the life, leadership, and steadfast dedication of the Thai King, a symbol of unity and pride for the Thai people. Born on July 28, 1952, His Majesty King Maha Vajiralongkorn is the only son of the late King Bhumibol Adulyadej and Queen Sirikit. From an early age, he embraced the values of duty and service to the nation. Educated in Thailand, the United Kingdom, and Australia, he trained at prestigious military academies, shaping his strong military background and leadership in Thailand's armed forces. Following the passing of King Bhumibol in 2016, King Maha Vajiralongkorn ascended the throne, carrying forward the legacy of the Chakri dynasty. His official coronation in May 2019 was a historic and joyous occasion marked by grand ceremonies and an outpouring of love from the Thai people. His Majesty is a devoted monarch who leads with compassion and service, supporting communities, championing charitable causes, and upholding Thailand's spiritual heart as the patron of Buddhism. King Maha Vajiralongkorn is both a guardian of tradition and a forward-thinking leader. Through reforms and greater transparency, he is modernizing the monarchy while honoring the enduring values of the Thai people. With a deep sense of duty and devotion, His Majesty King Maha Vajiralongkorn carries forward the legacy of the monarchy. His reign is defined by strength, compassion, and a vision for a united and prosperous Thailand. The board, management, and the employees of Bhutan Development Bank Limited warmly welcome Their Majesties King Maha Vajiralongkorn and Queen Suthida on the historic state visit to Bhutan. This occasion celebrates the strong friendship between Bhutan and Thailand based on shared values of peace, respect, and cultural harmony. The BDBL reaffirms its commitment to supporting regional cooperation and sustainable development and extends its best wishes for the memorable visit. May this visit bring even greater harmony and prosperity to both nations. With heartfelt joy and deep respect, the Board of Directors, Management, and employees of National Pension and Provident Fund extends a warm and gracious welcome to Their Majesties King Maha Vajiralongkorn and Queen Suthida on their historic state visit to the Kingdom of Bhutan. This special occasion is a beautiful testament to the enduring friendship and deep-rooted ties between Bhutan and Thailand, nurtured by our shared values of peace, mutual respect, and cultural harmony. The NPPF proudly sends its sincere best wishes for a truly memorable and meaningful visit. May this visit further strengthen the bonds between our two nations and usher in a new era of prosperity, goodwill, and lasting unity. With genuine joy and the highest regard, the board, management, and staff of the Bhutan Broadcasting Service warmly welcome Their Majesties King Maha Vajiralongkorn and Queen Suthida on the occasion of the historic state visit to the Kingdom of Bhutan. This remarkable event stands as a shining symbol of the long-standing friendship and deep-rooted connections between Bhutan and Thailand, built on our shared principles of peace, mutual respect, and cultural affinity. The BBS wholeheartedly would like to extend our warmest wishes for a visit filled with meaning and unforgettable moments. May this visit further deepen the ties between our nations and herald a new chapter of shared prosperity, goodwill, and enduring unity. The Druk Holding and Investments Limited announces the vacancies for one Chief Operations Officer, Portfolio Management, one Chief Financial Officer, Financial Management, one Chief Investment Officer, Investment Management, and one Director, Corporate Services Department. The terms of reference of the position can be downloaded from www.dhi.bt. Interested candidates fulfilling the prescribed eligibility criteria may submit application along with the mandatory documents listed in the TOR via the DHI e-recruitment portal within 12th of May 2025. For further information, kindly contact Kinga Lotay, Associate Director, Corporate Services Division, DHI, at 17675699 or email at kingalotay@dhi.bt. The Ministry of Agriculture and Livestock informs the general public of a confirmed outbreak of African swine fever, ASF, in Rangetung village under Sampheling Gewog, Chhukha Dzongkhag. The outbreak, affecting one farm with 11 pigs, was confirmed through the RT-PCR test on the 25th of April 2025. The public is urged to report any suspicious pig deaths, whether domestic or wild, immediately to the nearest livestock extension center or via the toll-free number 1244, Department of Livestock. The ministry once again requests the general public and hoteliers to refrain from illegal importation of pork and pork products and to report any suspected illegal imports immediately through the toll-free number 1555, Bhutan Food and Drug Authority. Anyone found violating this notification will be dealt with firmly in accordance with the relevant laws of the country. The Department of Workforce Planning and Skills Development, Ministry of Education and Skills Development will be organizing the second National Skills Competition from 9th to 11th of May 2025 at the Clock Tower, Thimphu. All eligible skilled persons in the seven trades can register at www.education.gov.bt or call 17626694. The Bhutan Isuzu Motors informs its esteemed customer that they are taking part in construction fair organized by Construction Association of Bhutan starting from 25 to 28 April 2025. During this time, currently they are giving special offer on Isuzu flat deck and S cab. For flat deck, already giving in special discounted price, they are giving free accessories of rain guard and free Thimphu delivery charge. For S cab, they are offering 1 year comprehensive insurance and giving free accessories of either soft lid canvas cover or fog light, kindly visit Changlimithang parking area. Offer is valid from 25 to 28 April only. Hurry up and grab the opportunity before it's too late. For bookings, contact 17884057 or 77764602 for Thimphu, and for Phuentsholing at 17980569, or email us at bhutanisuzu@gmail.com. མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ས་གནས་ཁག་ལས་ཕར་FM མེ་ག་ཧརཊས་90.92 98 ཀྱི་ཐོག་ལས་རྒྱང་བསྒྲགས་ཀྱི་ལས་རིམ་གསན་བཞུགས་མི་ག་ར་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་གེ་ལགས། ཤུལ་མ་གི་བདུན་ཕྲག་ནང་ལུ་ཏེ་ལས་རིམ་ཚུ་ལོག་ཕུལ་ཏེ་གཅིག་ཁར་ག་ར་དང་གཟུགས་བཟང་སྦེ་མཇལ་ཚུགས་པའི་རེ་བ་ཡོད། ལས་རིམ་གསན་གནང་མི་ག་ར་ལུ་བཀའ་དྲིན་ཆེ་ལགས།